ཐུགས་རྗེ་ཆེན་པོའི་རྩོད་ལྡན་སྙིགས་མའི་གཞི། གཟུགས་བརྙན་སྨོན་ལམ་ཆེན་པོ་500་བཏབ། པད་དཀར་ལྟར་བསྔགས་མཚན་ལྡན་འཆི་མེད་ཐོབ། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ། ད་མདོ་མཛངས་བླུན་གྱི་ནང་ལས་ད་དགེ་ཚུལ་གྱི་ཚུལ་ཁྲིམས་བསྲུང་བའི་གི་ལེའུ་འདི་ཞུ་ནི་ཨིན། ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་ང་བཅས་ཆ་ཁྱབ་ལུ་དེ་སྦེ་གསུངས་གནང་ནུག། ད་ཚུལ་ཁྲིམས་བསྲུངམ་འདྲ་བ་ཅིན་རང་གི་ལུས་དང་སྲོག་ལུ་ཐུག་སྟེ་འབད་ས་ཅིག་རུང་ཏེ་དུས་ནམ་ཡང་ཚུལ་ཁྲིམས་འདི་ཉམས་བཅུག་ནི་མི་འོང་ཟེར། ག་ཅི་སྦེ་རང་གི་ལུས་དང་སྲོག་འདི་ཚུལ་ཁྲིམས་འདི་གཅེས་སྦེ་བརྩི་སྟེ་སྦེ་ཏེ་ད་ཚུལ་ཁྲིམས་འདི་མ་ཉམས་པར་བསྲུང་དགོཔ་སྨོ་ཟེར་བ་ཅིན་ཏེ་ཚུལ་ཁྲིམས་འདི་ང་བཅས་ར་སངས་རྒྱས་ཀྱི་གོ་འཕང་ཐོབ་པའི་གི་རྩ་བ། མྱ་ངན་ལས་འདས་པའི་གི་གོ་འཕང་འགྱོ་ནི་གི་ལམ་ཨིན་ཟེར། དེ་འབད་ནི་འདི་གིས་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་བསྲུང་ཚུགས་པ་ཅིན་དེ་ལུ་བསོད་ནམས་དང་ཕན་ཡོན་གྱངས་ཁ་མེད་ཟེར། ད་འདི་དཔེ་བཞག་པ་ཅིན་དཔེ་ག་བཟུམ་ཅིག་སྨོ་ཟེར་བ་ཅིན་རྒྱ་མཚོ་འདི་ལུ་ཚད་མེད་མཐའ་མེད། ཨ་ནི་བཟུམ་སྦེ་ཚུལ་ཁྲིམས་བསྲུང་ནི་གི་བསོད་ནམས་ལུ་ཚད་དང་མཐའ་རྩ་དང་པོ་ལས་མེད་ཟེར། དེ་ལས་རྒྱ་མཚོ་ནང་ལུ་ཏེ་རུས་སྦལ་ཉ་ཆུ་སྲིན་ཉ་ཕོ་དེ་བཟུམ་སྦེ་གི་ཏེ་སེམས་ཅན་གྱངས་ཁ་གིས་མ་ཆོདཔ་སྡོད་དོ་ཡོད་དོ་བཟུམ་སྦེ་ཏེ་ཚུལ་ཁྲིམས་འདི་ནང་ལུ་ཡང་ཏེ་ཉན་ཐོས་ཀྱི་ཐེག་པ་རང་རྒྱལ་གྱི་ཐེག་པ་ཐེག་པ་ཆེན་པོའི་གི་ཏེ་སྐྱེས་བུ་དམ་པ་ལེ་ཤ་ཅིག་དེ་ལུ་བཞུགས་པའི་དེ་ལུ་གནས་འོང་མི་ཟེར། ཏེ་རྒྱ་མཚོ་གི་ནང་ཁོངས་ནང་ལུ་གསེར་དང་དངུལ་དང་བཻ་ཌཱུརྱ་ལ་སོགས་པའི་གི་རིན་པོ་ཆེ་ལེ་ཤ་ཡོད་དོ་བཟུམ་སྦེ་ཏེ་ཚུལ་ཁྲིམས་འདི་ཡོད་པ་ཅིན་ཏེ་ཚུལ་ཁྲིམས་འདི་ནང་ལུ་ཡང་ཏེ་དད་པ་ལོ་བརྩོན་འགྲུས་ལོ་ཏེ་དེ་ལས་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཟེར་མི་གི་ཏེ་ཡོན་ཏན་འདི་ཚུ་ངམ་ངམ་ཤུགས་ཀྱིས་སྦེ་འབྱུང་མི་ཨིན་ཟེར། ཨ་ནི་རྒྱ་མཚོ་ནང་ལུ་ཆུ་ག་དེམ་ཅིག་ད་གཙང་ཆུ་ང་བཅས་འབྲུག་རྒྱལ་ཁབ་ཀྱི་ཆུ་བོད་ཀྱི་ཆུ་དེ་བཟུམ་སྦེ་རྒྱལ་ཁབ་སོ་སོ་སོའི་ཆུ་ག་དེམ་ཅིག་འབབ་སྟེ་འབད་ས་ཅིག་རུང་ཨ་ནི་རྒྱ་མཚོ་འདི་ལུད་མི་འགྱོ་གི་ལུད་མ་འགྱོ་མི་འདི་ག་ཅི་སྦེ་ཨིན་སྨོ་ཟེར་བ་ཅིན་ཨ་ནི་མཚམས་མེད་པའི་གི་ལས་བསགས་པའི་གི་སེམས་ཅན་གྱི་དམྱལ་གྱི་མེ་འདི་གིས་ཏེ་རྒྱ་མཚོ་སྐམ་འགྱོཝ་ཨིན། དེ་འབད་ནི་འདི་གིས་རྒྱ་མཚོ་མ་ལུད་མི་འདི་དེ་ཨིན། ཏེ་དཔེ་དེ་བཟུམ་སྦེ་ཏེ་ཚུལ་ཁྲིམས་ཀྱི་རྒྱ་མཚོ་འདི་བག་མེད་སྦེ་སྡོད་པ་ཅིན་ང་བཅས་ཚུལ་ཁྲིམས་འདི་མ་བསྲུང་པར་བག་མེད་སྦེ་སྡོད་པ་ཅིན་ཡོན་ཏན་འདི་མི་སྐྱེ་ཟེར། ཡོན་ཏན་ག་དེམ་ཅིག་རྒྱུད་ལུ་ཐོབ་སྟེ་འབད་ས་ཅིག་རུང་ཏེ་འདི་གིས་ཚུལ་ཁྲིམས་འདི་མར་འགྲིབ་སྟེ་སྦེ་མི་འགྱོ་ཟེར། དེ་འབད་ནི་འདི་གིས་ཏེ་ང་བཅས་ཆ་ཁྱབ་ཀྱིས་ཚུལ་ཁྲིམས་བསྲུང་ཚུགས་འགྱོ་བ་ཅིན་ཚུལ་ཁྲིམས་བསྲུང་ནི་གི་ཕན་ཡོན་དང་ཡོན་ཏན་འདི་ཏེ་བསམ་གྱིས་མ་ཁྱབ་པ་སྦེ་ཡོད་ཟེར་ཨ་ནི་སྦེ་གསུངས་ཡི་ཟེར། ཏེ་སྔོན་མ་ད་ང་བཅས་ར་གི་སྟོན་པ་སངས་རྒྱས་བཅོམ་ལྡན་འདས་ཞིང་ཕེབས་སྐུ་མྱ་ངན་ལས་འདས་ཚརཝ་ད་ལུ་ཡུལ་ཨ་ནནྟ་ཟེར་མི་འདི་ནང་ལུ་ཏེ་དགེ་སློང་བསོད་སྙོམས་རྐྱབ་སྟེ་སྦེ་བཞེས་བཞུགས་མི། བཞུགས་ས་འདི་མར་གྲོང་ཁྱེར་ནང་ལུ་མེན་པར་དགོན་པ་ལུ་བཞུགས་མི། ཏེ་དེ་ལས་སྤྱོད་ལམ་ད་སངས་རྒྱས་ཀྱིས་གསུངས་པའི་གི་སྤྱོད་ལམ་དང་ལྡན་མི་གི་དགེ་སློང་རྣམ་པར་དག་ཏོག་ཏོ་ཅིག་བཞུགས་ཡོདཔ་ཨིན་ཟེར་མས། ཏེ་དགེ་སློང་བསོད་སྙོམས་པ་འདི་ཏེ་ད་སངས་རྒྱས་དང་འདི་ཚུ་ག་ར་གིས་བསྔགས་བརྗོད་མཛད་ས་ཅིག་ཨིན་ཟེར་མས། དེ་འབད་ནི་འདི་གིས་ཁོ་ཨ་ནི་མི་ལེ་ཤ་གི་སྦུག་ལུ་མི་ལེ་ཤ་ཅིག་ཁར་སྦེ་ཨ་ནི་སྦེ་མི་སྡོད་ཟེར་མས། ག་ཅི་སྦེ་ཁོ་མི་ལེ་ཤ་ཡོད་ས་ལུ་དགེ་སློང་བསོད་སྙོམས་པ་འདི་མ་བཞུགས་སྨོ་ཟེར་བ་ཅིན་ང་བཅས་ར་བསོད་སྙོམས་རྐྱབ་སྟེ་སྦེ་ཨ་ནི་སྦེ་བཞེས་བཞུགས་མི་གི་དགེ་སློང་འདི་རྒྱུ་ནོར་ལོངས་སྤྱོད་ལུ་མནོ་བསམ་མེད་པར་འདོད་པ་མེད་པར་འདོད་པ་ཆུང་བ། ད་རྒྱུ་ནོར་ལོངས་སྤྱོད་འདི་ཨ་ནེམ་ཅིག་གིས་བཏུབ་མནོ་སྟེ་སྦེ་ཆོག་ཤེས་པ་ཨ་ནི་ཨིན་ཟེར། དེ་འབདཝ་ལས་བརྟེན་ཏེ་སྦེ་རྒྱུ་ནོར་ལོངས་སྤྱོད་ག་ནི་བསག་ནི་མེད་ཟེར་མི་འདི། ཏེ་དེ་ལས་བཞེས་སྒོ་ཅིག་ལུ་བརྟེན་ཏེ་སྦེ་ཏེ་དེ་ལས་བཞེས་སྒོ་འདི་དུས་ཕོ་ཅིག་མ་གཏོགས་མི་ཟ་བར་ཨ་ནི་སྦེ་བཞུགས་པས་ཟེར། སྡོད་ས་གི་ཁྱིམ་འདི་ཁྱིམ་ཐོག་མེད་པའི་གི་ཤིང་གི་རྩ་བ་དང་བཟུམ་ནང་བཞུགས་པས་ཟེར། ཏེ་གཟུགས་ཁ་གི་ན་བཟའ་འབད་ས་ཅིག་རུང་ཆོས་གོས་ཏེ་གསུམ་མ་གཏོགས་དེ་ལས་གཞན་མི་བཞེས་ཟེར་མས། ཏེ་དགེ་འདུན་གྱི་ནང་ཁོངས་ནང་ལུ་གནས་མི་གི་དགེ་སློང་ང་བཅས་ར་བཟུམ་སྦེ་སྡེ་ནང་སྡོད་མི་གི་དགེ་སློང་འདི་ཚུ་འདི་ཏེ་དེ་ལས་འདོད་པ་ཆེ་དྲགས། རྒྱུ་ནོར་ལོངས་སྤྱོད་ཡོད་ཅི་ར་ཡོད་དགོ་མནོ་མི་ཆོག་མི་ཤེས་པ། སེར་སྣ་ཆེ་དྲགས། ག་ཅི་ལུ་ཡང་ཏེ་ཆགས་སྡོད་མི། ཏེ་ཨ་ནི་ཙང་ཙང་ཨིན། དེ་འབད་ནི་འདི་གིས་ཏེ་མཚན་གྱི་སྙན་གྲགས་དང་འདི་ཚུ་ཡང་ཏེ་སུམ་སུམ་རྒྱས་མ་ཚུགས་མི་འདི་དེ་ཨིན་ཟེར། དེ་ལས་དགེ་སློང་བསོད་སྙོམས་རྐྱབ་སྟེ་སྦེ་བཞེས་ཏེ་སྦེ་བཞུགས་མི་གི་དགེ་སློང་ཨ་ནི་འདི་ཏེ་དགེ་སློང་གི་འབྲས་བུ་རྒྱུན་ཞུགས་ལོ་ཕྱིར་འོང་ལོ་ཟེར་མི་འདི་ཚུ་ཐོབ་སྟེ་སྦེ། ཏེ་དེ་ལས་རྫུ་འཕྲུལ་གྱི་མངོན་ཤེས་ལོ་གཞན་སེམས་ཤེས་པའི་མངོན་ཤེས་ལོ་ཟེར་ཨ་ནི་མངོན་ཤེས་དྲུག་ལོ་ཟེར་མི་གི་ཏེ་ཡོན་ཏན་འདི་ཚུ་ཡང་ཏེ་ཁོང་གི་ཐུགས་རྒྱུད་ལུ་ཡོད། དེ་འབད་ནི་འདི་གིས་སྤྱོད་ལམ་འབད་ས་ཅིག་རུང་གནམ་མེད་ས་མེད་མཛེས་ཏོག་ཏོ་སྦེ་ད་ཨ་ནི་སྦེ་གནས་པས་ཟེར་མས། ད་ཨ་ནི་སྦེ་ཏེ་དགེ་སློང་བསོད་སྙོམས་པ་ཅིག་སངས་རྒྱས་མྱ་ངན་ལས་འདས་ཚརཝ་ད་ལུ་ཏེ་དགེ་སློང་གནམ་མེད་ས་མེད་རྣམ་པར་དག་ཏོག་ཏོ་བསོད་སྙོམས་པ་ཅིག་བཞུགས་ནུག། ད་དེའི་སྐབས་འདི་ནང་ལུ་ ཏེ་དེ་ལས་ཨ་ནི་གཡུས་དེ་ནང་ར་གཡུས་ཨ་ནན་ཏ་ཟེར་མི་དེ་ར་དེ་ནང་ལུ་ར་ཏེ་དགེ་བསྙེན་ད་ང་བཅས་ར་ཁྱིམ་པ་ཨིན་མེན་ན། ཏེ་དགེ་བསྙེན་གྱི་སྡོམ་པ་ཞུ་སྟེ་སྦེ་འབད་དེ་མི་ཁྱིམ་པ། ཏེ་དགེ་བསྙེན་གྱི་སྡོམ་པ་ཟེར་བ་ཅིན་རང་མ་ཤི་ཚུན་ཚོད་ཀྱི་ནང་ལུ་ང་གིས་སེམས་ཅན་མི་བསད། ཨརཝ་མི་རྐུ། ཤོབ་མི་རྐྱབ། དེ་ལས་ཨམ་སྲུ་སོ་སོ་ལུ་འཁྲིག་སྤྱོད་འབད་དེ་སྦེ་རང་གི་ཨམ་སྲུ་ལུ་ཐ་དམ་ཚིག་མ་ཐོབ་པར་གཞན་གྱི་བུད་མེད་དང་འདི་ཚུ་དང་ཐ་དམ་ཚིག་མ་ཐོབ་མི་གི་ལཱ་འབད་དེ་སྦེ་མི་འབད། ཆང་མི་འཐུང་ཟེར། ཨ་ནི་བསྲུང་བྱ་ལྔ་བསྲུང་སྟེ་སྦེ་ཏེ་འབད་དེ་མི་དེ་ལུ་དགེ་བསྙེན་ཟེར་སླབ་ཨིན། ཨ་ནི་དགེ་བསྙེན་ཏེ་དཀོན་མཆོག་གསུམ་ལུ་དད་པ་ཡོད་མི། སྲོག་མ་གཅོད་མི། སེམས་ཅན་གཞན་མ་བསད་མི། ཨརཝ་མ་རྐུ་མི། འདོད་པའི་ལོག་པ་མི་གཡེམ་མ་ཟེར་བ་ཞུ་བ་ནི། ཏེ་དེ་ལས་རང་གི་ཨམ་སྲུ་དང་འདི་ཚུ་ལུ་ཏེ་ཐ་དམ་ཚིག་བསྟེན་ཏེ་སྦེ་གཞན་གྱི་ཨམ་སྲུ་དང་འདི་ཚུ་བཀྲ་མ་ཤིས་མ་འབད། རང་གི་ཨམ་སྲུ་ལུ་ཡང་ཚུལ་དང་མ་མཐུན་པའི་མ་འབད་སྦེ་འབད་མི། དེ་ལས་ཤོབ་མ་རྐྱབ་མི། དེ་ལས་ར་བཟི་ནི་གི་ཁུ་བ་ཆང་ཏེ་དེ་ལས་མི་འཐུང་མི། ཨ་ནི་ཆང་མ་འཐུང་པར་སྦེ་ཨ་ནི་ཚུལ་ཁྲིམས་ལྔ་བསྲུང་སྟེ་སྦེ་ཨིན་ཟེར། ཏེ་ཡོན་ཏན་རྒྱ་ཆེན་པོ་དང་ལྡན་པ་ཅིག་ཨ་ནི་ཡུལ་འདི་ནང་སྡོད་དེ་ཨིན་ཟེར། དགེ་བསྙེན་འདི་གིས་ཏེ་དགེ་སློང་བསོད་སྙོམས་པ་འདི་ཚེ་གཅིག་གི་རིང་ལུ་ད་ཁོ་གི་བཞེས་སྒོ་དྲང་ནི་མནོ་སྟེ་སྦེ། ཏེ་ཚེ་གཅིག་གི་རིང་ལུ་ཁོ་གི་བཞེས་སྒོ་དྲང་ཞིནམ་ལས་དེའི་བསོད་ནམས་འདི་ཁོ་གིས་ཐོབ་ཚུགས་ནི་མས་མནོ་སྟེ་སྦེ། ད་ཚེ་གཅིག་གི་རིང་ལུ་ཨ་ནི་དགེ་བསྙེན་འདི་གིས་དགེ་སློང་རྣམ་པར་དག་ཏོག་ཏོ་བསོད་སྙོམས་རྐྱབ་བཞེས་བཞུགས་མི་འདི་ལུ་བསོད་སྙོམས་ཕུལ་འབད་བ་ཅིན་འདི་གི་བསོད་སྙོམས་འདི་ཁོ་ལུ་ཐོབ་ཚུགས་ནི་མས་མནོ་སྟེ་སྦེ། ཏེ་དེ་སྦེ་མནོ་བསམ་བཏང་སྦེ། ཏེ་དོ་རུང་དགེ་བསྙེན་འདི་གིས་དེ་སྦེ་མནོ་བསམ་བཏང་ནུག། ད་ཨ་ནི་དགེ་སློང་འདི་ངེ་གི་ཁྱིམ་ནང་ལུ་ཉིན་ལྟར་བཞིན་དུ་སྤྱན་འདྲེན་ཏེ་སྦེ་ཏེ་བསོད་སྙོམས་དྲངས་པ་ཅིན་ལམ་ཁ་ལུ་ཁྲེ་ཁྲེ་ཆར་པ་གིས་བརྡུང་ཆང་ཁྲེ་ཁྲེ་ཉི་མ་གིས་ཚིག་སྟེ་སྦེ་ཚ་སྦེ་འབད་ཞིནམ་ལས་ཏེ་དེ་བཟུམ་མའི་གི་ཚ་གྲང་གི་སྡུག་བསྔལ་བྱུང་ནི་ཨིན་པས། དེ་ལས་རོགས་དགེ་སློང་འདི་སྒོམ་ཉམས་ལེན་འབད་ནི་གི་བར་ཆད་ཨིན་པས། ཏེ་ཚེ་ཤུལ་མ་ལུ་ངེ་གི་རྣམ་སྨིན་ད་ལྟོ་ང་གིས་ཁོ་ལུ་བསོད་སྙོམས་ཕུལ་གྱི་རྣམ་སྨིན་གྱི་འབྲས་བུ་དེ་ཏེ་ལཱ་ཁག་སྦེ་ཏེ་མནོ་བསམ་བཏང་སྟེ་སྦེ་ཏེ་འབད་དེ་སྦེ་དོན་དུ་གཉེར་དགོཔ་ཐོན་ནི་ཨིན་པས། བཞེས་སྒོ་འདི་ད་ཨ་ནི་བསོད་སྙོམས་པ་འདི་ངེ་གི་ཁྱིམ་ནང་ལུ་སྤྱན་མ་དྲངས་པར་ཡར་ཁོ་ར་བཞུགས་ས་ལུ་བཞེས་སྒོ་འདི་ཉིན་ལྟར་བཞིན་དུ་ཕུལ་བ་ཅིན་ཏེ་ཁོ་ཚ་གྲང་གི་སྡུག་བསྔལ་མྱོང་མི་དགོ་པས། ཁོ་སྒོམ་ཉམས་ལེན་འབད་ནི་གི་བར་ཆད་མེན་པས། བར་ཆད་མིན་འདུག། དེ་ལས་རྟིང་མ་ཨ་ནི་ད་ལྟོ་ང་གིས་བསོད་སྙོམས་ཕུལ་རྣམ་སྨིན་གྱི་འབྲས་བུ་དེ་ཏེ་དཀའ་ཚེགས་ག་ནི་མེད་པར་ཏེ་ཐོབ་ཚུགས་ནི་མས་མནོ་སྟེ་སྦེ་ཨ་ནི་དགེ་བསྙེན་འདི་གིས་ཏེ་དགེ་སློང་བསོད་སྙོམས་པ་འདི་ལུ་གནམ་མེད་ས་མེད་དད་པ་སྐྱེས་ཏེ་སྦེ་དད་པའི་སེམས་ཀྱི་སྒོ་ལས་ཏེ་བཞེས་སྒོ་གནམ་མེད་ས་མེད་མ་ཏོག་ཏོ་ཞལ་ཟས་རོ་བརྒྱ་དང་ལྡན་པ། དྲི་ཞིམ་ཏོག་ཏོ་ཁ་དོག་ཕུན་སུམ་ཚོགས་ཏོག་ཏོ་ལེ་ཤ་ཏེ་དེ་ལས་བཤམས་སྦེ་ཉིནམ་གཅིག་བཟུམ་སྦེ་ད་ང་བཅས་ར་ལོ་ལས་ལོ་གཅིག་ཕུལ་ཡོད་པའི་ས་ཅིག་ལུ་ཉིནམ་གཅིག་ད་རེས་ཉིནམ་གཅིག་དྲངས་ནི་འབད་བ་ཅིན་འདི་མ་ཏོག་ཏོ་སྦེ་ཕུལ་ཚུགས་པས་སྨོ་ཤ། ཨ་ནི་གི་དུས་བཟུམ་ཨ་རྟག་ར་སྐྱེ་དགོ་ཨིན་ཟེར། ཏེ་དགེ་སློང་ལུ་ཏེ་ང་བཅས་ར་དགེ་སློང་ལེགས་ཤོམ་ཨིན་ན་བཟོ་ཨིན་ན་བཀྲ་མ་ཤིསཔ་ཨིན་ན་ཏེ་ག་ཅི་ཨིན་ན་བརྟག་དཔྱད་ཚུགས་ནི་འདི་གནམ་མེད་ས་མེད་ལཱ་ཁག་ཡོད་ཟེར་མས། ཏེ་དཔེ་བཞག་པ་ཅིན་ཨམ་ཅུ་ཀུ་ལུ་གི་ཤིང་འབྲས་ལ་ལུ་ཅིག་ཕྱི་ཁ་ལས་སེར་ཏོག་ཏོ་ནང་ཁོག་ནང་མ་ཚོགསཔ་སྦེ་ཡོད་དོ་ཡོད་དོ་བཟུམ་སྦེ། ད་ཨ་ནི་སྦེ་ཨམ་ཅུ་ཀུ་ལུ་གི་ཤིང་འབྲས་འདི་ལུ་ཕྱི་ཁ་ཚོགས་ཚོགསཔ་ནང་ཁོག་ནང་མ་ཚོགསཔ། ཕྱི་ཁ་མ་ཚོགསཔ་ནང་ཁོག་ནང་ཚོགས་ཚོགསཔ། ཕྱི་དང་ནང་ཁོག་གཉིས་ཆ་ར་ཚོགས་ཚོགསཔ་ཨ་ནི་བཟུམ་སྦེ་ཏེ་མ་འདྲཝ་མ་འདྲཝ་མ་འདྲཝ་སྦེ་ཡོད་དེ་སྦེ་ཏེ་ཕར་བརྟག་དཔྱད་ནི་ལཱ་ཁག་ཨིན་དོ་བཟུམ་སྦེ། ཏེ་དགེ་སློང་འདི་ཚུ་ལ་ལུ་ཅིག་སྤྱོད་ལམ་གནམ་མེད་ས་མེད་མཛེས་ཏོག་ཏོ། ལམ་འགྱོ་བའི་སྐབས་ལུ་ཞི་ཞི་དུལ་ཏོག་ཏོ། མིག་ཏོ་ཡང་གཉའ་ཤིང་གང་ཙམ་མ་གཏོགས་མི་བལྟ། དེ་འབདཝ་ད་ནང་ཁོག་ནང་གི་སེམས་འདི་ཏེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཏེ་ཨ་ནི་མེ་འབར་ཏེ་སྦེ་སྡོད་དེ་སྦེ་ཨ་ནི་ཚུ་གིས་མེ་འབར་དོ་བཟུམ་སྦེ་སྡོད་དེ་སྦེ་ཏེ་ཚུལ་ཁྲིམས་ཉམས་པའི་མི་ཡོད་ཟེར། ཨ་ནི་འདི་དཔེ་བཞག་པ་ཅིན་ཨམ་ཅུ་ཀུ་ལུ་གི་ཤིང་འབྲས་ཕྱི་ཁ་ཚོགས་ནང་ཁོག་ནང་མ་ཚོགསཔ་བཟུམ་འདི་ཨིན་ཟེར། དེ་ལས་དགེ་སློང་ལ་ལུ་ཅིག་ཕྱི་ཁ་གི་སྤྱོད་ལམ་གནམ་མེད་ས་མེད་རྩིང་དྲགས། སྤྱོད་ལམ་ཚུལ་དང་མཐུན་ཏོག་ཏོ་མེད་དེ་འབད་ས་ཅིག་རུང་ནང་ཁོག་ནང་ལུ་ཏེ་དེ་ལས་ཨ་ནི་འདོད་པ་ཆུང་བ་ཆོག་ཤེས་པ་ལ་སོགས་པའི་གི་ཡོན་ཏན། དེ་ལས་བསམ་གཏན་ཏིང་ངེ་འཛིན་ཤེས་རབ་ལ་སོགས་པའི་གི་ཡོན་ཏན་དང་ལྡན་པ་ཡོད་ཟེར། དགེ་སློང་ཨ་ནི་འདི་དཔེ་ཏེ་ཨམ་ཅུ་ཀུ་ལུ་གི་ཤིང་ནང་ཁོག་ནང་ལུ་ཚོགས་ཕྱི་ཁ་མ་ཚོགས་པའི་གི་འབྲས་བཟུམ་ཨིན་གསུངས། ཏེ་དགེ་སློང་ལ་ལུ་ཅིག་ཕྱི་ཁ་གི་སྤྱོད་ལམ་ཡང་ཚུལ་དང་མ་མཐུན་པ། ཏེ་ག་ནོར་ཙང་ཙ་ར་འབད་དེ་ནང་ཁོག་ནང་ལུ་ཚུལ་ཁྲིམས་ཉམས། སེམས་ཁ་ལུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཏེ་གནམ་མེད་ས་མེད་ཤུགས་ཆེ་དྲགས་སྦེ་ཏེ་ཡོད་མི་ཡོད། ཨ་ནི་འདི་ཏེ་ཨམ་ཅུ་ཀུ་ལུ་གི་འབྲས་བུ་ཕྱི་མ་ཚོགས་ཧོ་དོ་དོ་ནང་ཁོག་ནང་མ་ཚོགས་ཨ་ནི་བཟུམ་ཨིན། དེ་ལས་དགེ་སློང་ལ་ལུ་ཅིག་ཏེ་སྤྱོད་ལམ་གནམ་མེད་ས་མེད་མཛེས་ཏོག་ཏོ། ཚུལ་ཁྲིམས་མེད་གནམ་མེད་ས་མེད་རྣམ་པར་དག་ཏོག་ཏོ། ཕྱི་ཁ་གི་སྤྱོད་ལམ་མེད་གནམ་མེད་ས་མེད་ཞི་ཞི་དུལ་ཏོག་ཏོ། ཏེ་ཨ་ནི་སྦེ་ནང་ཁོག་ནང་གི་ཡོན་ཏན་ཏིང་ངེ་འཛིན་ཤེས་རབ་དང་གསུམ་ག་ར་ཡོད་དེ་སྦེ་ཕྱིའི་སྤྱོད་ལམ་གནམ་མེད་ས་མེད་ཞི་ཞི་དུལ་ཏོག་ཏོ་ཨིན་ས་ནང་ཁོག་ནང་གི་ཡོན་ཏན་ཏེ་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་འབད་མི་ཨ་ནི་འདི་ཏེ་དཔེ་བཞག་པ་ཅིན་ཨམ་ཅུ་ཀུ་ལུ་ཕྱི་ཁ་ལུ་སེར་ཏོག་ཏོ་ནང་ཁོག་ནང་ཚོགས་ཚོགས། ཏེ་ཨ་ནི་བཟུམ་སྦེ་ཨིན་ས། ཨ་ནི་འབདཝ་ད་དགེ་སློང་ལུ་མ་འདྲཝ་བཞི་ཡོད་གསུངས་མས། ད་ཨ་ནི་འབདཝ་ད་ཨ་ནི་བསོད་སྙོམས་རྐྱབ་སྟེ་སྦེ་བཞེས་བཞུགས་མི་གི་དགེ་སློང་འདི་ཏེ་ང་བཅས་ར་ཨམ་ཅུ་ཀུ་ཕྱི་ཚོགས་ནང་ཁོག་ནང་ཚོགས་ཚོགས་པའི་འབྲས་བཟུམ་སྦེ་ ད་ཨ་ནི་དགེ་སློང་འདི་ཕྱི་དང་ནང་གཉིས་ཀ་ལུ་ཕྱི་ཡང་སྤྱོད་ལམ་ཞི་ཏོག་ཏོ་ཚུལ་དང་མཐུན་ཏོག་ཏོ་ནང་ཁོག་ནང་ལུ་ཡང་ཏེ་ཚུལ་ཁྲིམས་རྣམ་པར་དག་ཏོག་ཏོ་ཏེ་ཨ་ནི་བཟུམ་ཨིན་གསུངསམ་མས། ཏེ་ཨ་ནི་དགེ་སློང་བསོད་སྙོམས་པ་འདི་ཕྱི་ལུ་ཡང་གནམ་མེད་ས་མེད་སྤྱོད་ལམ་ཞི་ཏོག་ཏོ་ཚུལ་དང་མཐུན་ཏོག་ཏོ་ནང་ཁོག་ནང་ལུ་ཡང་ཚུལ་ཁྲིམས་རྣམ་པར་དག་པ་ཏིང་ངེ་འཛིན་ཤེས་རབ་འདི་ཚུ་གི་ཡོན་ཏན་འདི་ཚུ་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་མི་ག་ར་གིས་ཁོ་ལུ་གུས་བཀུར་དང་ཆ་འཇོག་བརྩི་བཀུར་ཡོད་པས་ཟེར། ག་ར་གིས་ཁོ་ལུ་ཞབས་ཏོག་བསྙེན་བཀུར་ཞུ། ཏེ་ཨ་ནི་སྦེ་འབདཝ་ཨིན་ཟེར་མས། ད་དུས་ཨ་ནི་གི་སྐབས་འདི་ནང་ལུ་གཡུས་འདི་ནང་ལུ་ཏེ་ད་ང་བཅས་ར་ཁྱིམ་བདག་དཀོན་མཆོག་གསུམ་ལུ་ཏེ་དད་པ་ཡོད་མི་ཅིག་ལུ་ཨ་ལུ་ཅིག་སྐྱེས་ཡི་ཟེར་མས། ཏེ་ཁོ་ལུ་ཨ་ལུ་བུ་ཅིག་སྐྱེས་སྦེ་འབདཝ་ད་ལུ་ཏེ་དེ་ལས་ཁྱིམ་བདག་དཀོན་མཆོག་གསུམ་ལུ་དད་པ་ཡོད་མི་དེ་གིས་དེ་སྦེ་མནོ་བསམ་བཏང་ནུག། ད་ང་ལུ་བུ་ཅིག་སྐྱེས་ཡི། ད་ད་རུང་དགེ་སློང་བླམ་དགེ་བའི་བཤེས་གཉེན་མཁས་པ་རྣམ་པར་དག་ཏོག་ཏོ་ཅིག་ལུ་ཕུལ་དགོ་པས། ག་ཅི་སྦེ་འབད་ཟེར་བ་ཅིན་ཏེ་བླམ་འདི་དགེ་བའི་བཤེས་གཉེན་མཚན་ཉིད་དང་ལྡན་ཏོག་ཏོ་ལེགས་ཤོམ་ཅིག་ཐོབ་པ་ཅིན་ཏེ་ངེ་གི་བུ་འདི་དགེ་བ་ཡང་འཕེལ་ཏེ་འབད་ནི་ཨིན་པས། ཁོ་གི་བླམ་འདྲཝ་ཆ་རོགས་འདི་བཀྲ་མ་ཤིསཔ་སྡིག་པའི་གྲོགས་པོ་ཅིག་དང་ཕྱད་པ་ཅིན་ཏེ་ཁོ་ཡང་བཀྲ་མ་ཤིསཔ་འགྱོ་སྟེ་སྦེ་སྡིག་པའི་ཆོས་ལེ་ཤ་ཅིག་འབད་ནི་ཨིན་པས། དཔེ་བཞག་པ་ཅིན་རླུང་འདི་ཁོ་ར་ཏེ་དྲིམ་ཞིམ་ཏོག་ཏོ་དང་དྲིམ་མ་ཞིམ་མེད་དེ་འབད་ས་ཅིག་རུང་ཨ་ནི་རླུང་འདི་ཙན་དན་གྱི་ཤིང་གི་ཚལ་ཏེ་ཙམ་པ་ཀ་གི་ཚལ་ནང་ལས་སྦེ་འོངམ་འདྲཝ་འབད་བ་ཅིན་རླུང་འདི་དྲིམ་ཞིམ་ཏོག་ཏོ་མནམ་ཨིན། རླུང་འདི་ཏེ་དེ་ལས་ཆབ་གསང་གི་ནང་ལས་འབབ་སྦེ་འོངམ་འདྲཝ་འབད་བ་ཅིན་རླུང་འདི་གི་དྲིམ་གནམ་མེད་ས་མེད་ཁམས་ལོགས་སུ་མནམ་ཨིན། དེ་ལས་འདི་གིས་མ་ཚད་དོ་རུང་ང་བཅས་ཀྱི་གོ་ལ་གསརཔ་འདི་ཏེ་ཙན་དན་གྱི་སྤོས་འདྲཝ་ཅིག་གི་ནང་ཁོག་ནང་བཙུགས་ཏེ་འབད་བ་ཅིན་ཏེ་དྲིམ་ཞིམ་ཏོག་ཏོ་མནམ་ཨིན། དེ་ལས་གོ་ལ་གསརཔ་འདི་ད་ཨ་ནི་བཙོག་པ་ཅིག་ནང་བཙུགས་བཞག་པ་ཅིན་དྲིམ་ཁམས་ལོགས་སུ་མནམ་ཨིན། དཔེ་འདི་གི་འགྲོས་བཟུམ་སྦེ་ཏེ་དགེ་བའི་བཤེས་གཉེན་ལུ་བསྟེན་པ་ཅིན་ཏེ་ད་དགེ་བ་འདི་ཡང་གོང་ནས་གོང་དུ་འཕེལ་སྦེ་འོང་ནི། སྡིག་པའི་གྲོགས་པོ་ལུ་བསྟེན་པ་ཅིན་སྡིག་པ་འདི་ཚུ་ཡང་འཕེལ་འོང་ནི་ཨིན་པས། དེ་འབདཝ་ལས་བརྟེན་ཏེ་སྦེ་ངེ་གི་བུ་འདི་ཨ་ནི་དགེ་སློང་བསོད་སྙོམས་པ་འདི་ཏེ་གནམ་མེད་ས་མེད་དགེ་སློང་རྣམ་པར་དག་པ་ཅིག་ཨིན་པས། ཨ་ནི་དགེ་སློང་བསོད་སྙོམས་པ་འདི་ལུ་ཕུལ་ཏེ་སྦེ་ཏེ་རབ་ཏུ་བྱུང་དགོ་པས་མནོ་སྟེ་སྦེ་ད་ཨ་ནི་ཁྱིམ་བདག་འདི་ཡང་དགེ་སློང་བསོད་སྙོམས་པ་འདི་འབད་ས་ལུ་འགྱོ་འགྱོཝ་ཨིན་ཟེར་མས། ཁྱིམ་བདག་འདི་དགེ་སློང་བསོད་སྙོམས་པ་འདི་འབད་སར་འགྱོ་སྦེ་འབད་ཞིནམ་ལས་ཏེ་དགེ་སློང་བསོད་སྙོམས་པ་ལུ་དེ་སྦེ་ཞུ་ཡི་ཟེར་མས། ད་ཨ་ནི་ངེ་གི་བུ་འདི་ད་དགེ་སློང་ནང་ལུ་འཛུལ་ནི་ལུ་ཁོ་གནམ་མེད་ས་མེད་སྤྲོ་བ་དང་དད་པ་འདུག་ཟེར། དེ་འབདཝ་ལས་བརྟེན་ཏེ་སྦེ་ཏེ་དགེ་སློང་བསོད་སྙོམས་པ་ཁྱོད་ཀྱིས་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ཨ་ནི་ངེ་གི་བུ་འདི་ཏེ་རབ་ཏུ་བྱུང་བཅུག་གནང་ཟེར། ག་དེམ་ཅིག་སྦེ་ཏེ་དགེ་སློང་བསོད་སྙོམས་པ་ཁྱོད་ཀྱིས་ངེ་གི་བུ་འདི་ཏེ་རབ་ཏུ་བྱུང་ནི་གི་གནང་བ་མ་གནངམ་འདྲཝ་འབད་བ་ཅིན་ཏེ་ངེ་གི་བུ་འདི་ལོག་སྟེ་ར་ང་ཁྱིམ་ནང་འཁྱིད་འགྱོ་ནི་ཨིན་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། ཏེ་དེ་ལས་ཨ་ནི་སྦེ་འབདཝ་ད་ལུ་དགེ་སློང་བསོད་སྙོམས་པ་འདི་གིས་མངོན་ཤེས་ཀྱིས་སྦེ་ཨ་ནི་ཨ་ལུ་འདི་ལུ་གཟིགསཔ་ད་ལུ་ཏེ་ཨ་ལུ་འདི་རབ་ཏུ་བྱུང་སྟེ་སྦེ་དགེ་སློང་འབད་བ་ཅིན་ཏེ་ཚུལ་ཁྲིམས་རྣམ་པར་དག་ཏོག་ཏོ་ཅིག་སྦེ་འགྱོ་ནི་ཨིན་པས་ཟེར་མས། དེ་ལས་སངས་རྒྱས་ཀྱི་ཆོས་ཏེ་ཤེས་རབ་ཏིང་ངེ་འཛིན་དད་པ་ངེས་འབྱུང་ཟེར་མི་གི་ཡོན་ཏན་འདི་ཚུ་ཏེ་ཡར་འཕེལ་ཏེ་སྦེ་འོང་ནི་ཨིན་པས་ཟེར་མས། དེ་འབད་ནི་འདི་གིས་ད་ཨ་ནི་དགེ་སློང་བསོད་སྙོམས་པ་འདི་གིས་ང་གིས་རབ་ཏུ་བྱུང་གེ་ཟེར་ཏེ་ཞལ་གྱིས་བཞེས་སྦེ་ཨ་ནི་ཨ་ལུ་འདི་རབ་ཏུ་བྱུང་སྦེ་ཏེ་དགེ་ཚུལ་གྱི་སྡོམ་པ་གནང་སྦེ་དགེ་ཚུལ་སྦེ་བཞག་བཞགཔ་ཨིན་ཟེར་ཨིན་པས། ཏེ་ད་ཨ་ནི་ཨ་ལུ་འདི་ཏེ་རབ་ཏུ་བྱུང་སྦེ་འབད་ཚརཝ་ད་ལུ་ཏེ་དོ་རུང་ཨ་ནི་གཡུས་འདི་ནང་ལུ་ད་ད་ཅི་ཨ་ནི་དགེ་སློང་བསོད་སྙོམས་པ་འདི་གི་སྦྱིན་བདག་དགེ་བསྙེན་འདི་གི་ལྟོ་ཚང་འཆམ་ཏོག་ཏོ་ཁྱིམ་བདག་ཅིག་ཡོདཔ་ཨིན་ཟེར་མས། ཨ་ནི་ཁྱིམ་བདག་འདི་གིས་ཏེ་ད་ང་བཅས་ར་ཨིན་པ་ཅིན་ཏེ་པར་ཊི་འདྲཝ་ཅིག་བཏང་སྟེ་སྦེ་ཏེ་འབདཝ་ད་ལུ་ད་ཨ་ནི་ཁྱིམ་བདག་དགེ་བསྙེན་འདི་གི་ཨམ་སྲུ་ཨ་ལུ་ཆ་རོགས་ཏེ་མི་ཡོད་རིགས་ཡོད་ཚད་ཅིག་ག་ར་ཁོ་གི་ཁྱིམ་ནང་ལུ་མགྱོནམ་སྦེ་འབོ་ཅི་ཟེར་མས། ད་ཨ་ནི་འབདཝ་ད་ལུ་ཏེ་དགེ་བསྙེན་འདི་གིས་ཏེ་དེ་སྦེ་མནོ་བསམ་བཏང་ནུག། ད་ང་བཅས་ག་ར་ད་ཨ་ནི་ཁྱིམ་བདག་འདི་འབད་ས་ཁོ་གི་ཆ་རོགས་ཁྱིམ་བདག་འདི་འབད་ས་ཟས་ཀྱི་སྟོན་མོ་པར་ཊི་ནང་མགྱོནམ་སྦེ་ཡར་སོང་པ་ཅིན་ཁྱིམ་སྲུངམ་ཡང་མིན་འདུག། ཏེ་ད་ག་དེམ་ཅིག་སྦེ་ཕར་ཨ་ནི་དགེ་བསྙེན་གྱི་ཆ་རོགས་ཁྱིམ་བདག་འདི་འབད་ས་ཏེ་ག་ར་ཕར་མ་འཁྱིད་པར་མི་གཅིག་ནང་ཁྱིམ་ནང་ཁྱིམ་སྲུང་སྦེ་བཞག་པ་ཅིན་ཏེ་ཁོ་ར་ཕར་ཨ་ནི་ཁྱིམ་བདག་འདི་འབད་ས་ལུ་ཏེ་བཞེས་སྒོ་གི་སྤྲོ་སྟོན་ལུ་འགྱོ་ནི་གི་ཏེ་གོ་སྐབས་འདི་ཆད་འགྱོ་ནི་ཨིན་པས། ད་དེ་འོ་འདི་དེ་ནང་ཏེ་ཁོང་ར་དང་འདོད་ཀྱི་ཐོག་ལས་ག་ཁྱིམ་སྲུང་སྟེ་སྦེ་སྡོད་དགོ་མནོ་མི་འདི་ཏེ་ནང་ལུ་ཁྱིམ་སྲུང་སྟེ་སྦེ་བཞག་དགོ་པས་ཟེར་མནོ་སྟེ་སྦེ་ཏེ་ད་ཨ་ནི་ད་དགེ་བསྙེན་ཁྱིམ་བདག་འདི་གིས་ཏེ་ཁྱིམ་ནང་ཁྱིམ་སྲུང་སྡོད་དགོ་མནོ་མི་ག་ཡོད་ཟེར་དྲིཝ་ད་ལུ་ད་ཨ་ནི་ཁོ་གི་ཨ་ནི་དགེ་བསྙེན་ཁྱིམ་བདག་འདི་གི་བུམོ་འདི་གིས་ཏེ་ཨ་པ་ལུ་ཏེ་ང་ཁྱིམ་མི་ག་ར་ཕར་ཨ་ནི་ཏེ་ཨ་པ་གི་ཆ་རོགས་ཁྱིམ་བདག་འདི་འབད་ས་ཏེ་མགྱོནམ་སྦེ་འགྱོ་བ་ཅིན་ང་ནཱ་ཁྱིམ་སྲུང་སྟེ་སྦེ་སྡོད་འོང་ཟེར། ཏེ་ཨ་ནི་སྦེ་སླབ་ཅི་ཟེར་མས། ཨ་ནི་སྦེ་སླབ་ད་ལུ་ཨ་པ་གིས་ལེགས་ཤོམ་ཨིན་པས་ཟེར་ཏེ་ལེགས་སོ་ཅིག་ཨིན་པས། ད་ཨ་ནི་མོ་ནཱ་ཏེ་ཁྱིམ་སྲུང་སྟེ་སྦེ་ཏེ་སྡོད་ཅི་ཟེར་མས། ཏེ་དེ་ལས་མི་ག་ར་ཕར་ཨ་ནི་དགེ་བསྙེན་འདི་གི་ཆ་རོགས་ཁྱིམ་བདག་འདི་འབད་ས་ལུ་ཏེ་ད་པར་ཊི་ནང་ག་ར་རྒྱབ་ཐལ་སོ་ནུག། ད་ཨ་ནི་བུམོ་འདི་ཏེ་མོ་ར་གི་ཁྱིམ་ནང་ལུ་སྒོ་ཕྱེ་སྦེ་མོ་ར་རྐྱངམ་ཅིག་སྡོད་ཅི་ཟེར་མས། ཏེ་ཨ་ནི་སྐབས་འདི་ནང་ལུ་ད་ཨ་ནི་དགེ་སློང་བསོད་སྙོམས་པ་གི་སྦྱིན་བདག་དགེ་བསྙེན་འདི་ཕར་པར་ཊི་ནང་འགྱོ། ཏེ་ཟས་ཀྱི་སྤྲོ་སྟོན་ནང་འགྱོ་སྟེ་སྦེ་ཡེངས་སོཔ་མས། ཏེ་དེ་འབད་ནི་འདི་གིས་དེ་ཚེ་བསོད་སྙོམས་ཏེ་སྐྱེལ་མི་ག་ཡང་མེད་པར་འབད་ནི་འདི་གིས་ད་ཨ་ནི་དགེ་སློང་འདི་གིས་ད་ཉི་མ་གི་གུང་ཚིགས་འདི་ཡལ་ནི་འབད་དེ་ཏེ་ཉི་མ་གུང་ཚིགས་ཡལ་ཚར་བ་ཅིན་དེ་ཚེ་ཏེ་དེ་ལས་བཞེས་སྒོ་མ་བཞེས་པར་བཞུགས་དགོ་སྨོ། ད་ཉི་མ་གུང་ཚིགས་འདི་ཡལ་ནི་འབད་དེ་ད་རུང་སྦྱིན་བདག་དགེ་བསྙེན་འདི་ཏེ་ལཱ་དང་བྱ་བ་མང་སྟེ་སྦེ་ཏེ་བརྗེད་འགྱོ་འགྱོ་འོང་། ཏེ་དེ་ལས་ད་བཞེས་སྒོ་མ་ཟ་བར་སྡོད་པ་ཅིན་མི་བཏུབ་པས། དེ་བ་བཞེས་སྒོ་ལེན་པར་བཏང་དགོ་པས་མནོ་སྟེ་སྦེ་ད་ཨ་ནི་དགེ་སློང་བསོད་སྙོམས་པ་འདི་གི་སློབམ་ཨ་ནི་དགེ་ཚུལ་འདི་ལུ་ད་ཅི་ཏེ་ཨ་ནི་ཁྱིམ་བདག་ཅིག་གི་བུ་ཅིག་དགེ་སློང་ནང་འཛུལ་བ་སྨོ། ཨ་ནི་དགེ་ཚུལ་འདི་ལུ་དགེ་སློང་བསོད་སྙོམས་པ་འདི་གིས་གསུངས་ཡི་ཟེར་མས། ད་ཁྱོད་སྤྱོད་ལམ་ཞི་ཞིང་དུལ་བ་སྤྱོད་ལམ་བསྡམས་ཏེ་སྦེ་ཕར་མི་དོ་ཏེ་མི་ཡུལ་ཡུལ་ཟེར་མ་བལྟ་བར་ཨ་ནི་སྦེ་སྤྱོད་ལམ་བསྡམས་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་དོ་བཟུམ་སྦེ་ཏེ་མར་གྲོང་ཁྱེར་ནང་ལུ་བསོད་སྙོམས་ལེན་པར་སོང་སྨ་རེ་ཟེར། ཏེ་ད་སྦྲངམ་འདི་ཚུ་གིས་ཏེ་མེ་ཏོག་ནང་ལུ་སོང་། མེ་ཏོག་གི་སྐྱེད་མོས་ཚལ་ནང་འགྱོ། མེ་ཏོག་ལུ་ཆགས། ཏེ་མེ་ཏོག་གི་སྦྲང་རྩི་འདི་ཚུ་འཇིབ་སྟེ་སྦེ་འབད་འབད་འབད་དེ་འབད་ས་ཅིག་རུང་མེ་ཏོག་གི་ཁ་དོག་མེ་ཏོག་གི་དྲི་འདི་ཚུ་ལུ་ག་ཅི་ལུ་ཡང་གནོད་པ་མིན་འདུག་བཟུམ་སྦེ་ཁྱོད་ཀྱིས་མར་སྦྱིན་བདག་དད་པ་ཅན་གྱི་ཁྱིམ་ནང་ལུ་འགྱོ། བསོད་སྙོམས་ལེན་པའི་འབད་ཞིནམ་ལས་ད་ཁྱོད་ཀྱིས་མར་སྦྱིན་བདག་གི་ཏེ་མར་གྲོང་ཁྱེར་ནང་ལུ་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ཏེ་ག་ཅི་ལུ་སེམས་ཆགས་པ་དང་ཞེན་པ་མ་འབད་བར་ཏེ་ཁྱོད་ར་གི་དབང་པོ་སྲུང་སྟེ་སྦེ་འབད་སྨ་རེ་ཟེར། ཏེ་ཁྱོད་ཀྱིས་ཚུལ་ཁྲིམས་སྲུང་འགྱོ་བ་ཅིན་ཏེ་ཐེ་ཚོམ་མེད་པར་ཁྱོད་འཁོར་བ་ལས་ཐར་ཏེ་སྦེ་སངས་རྒྱས་གོ་འཕང་ཐོབ་ཚུགས་ཟེར། ཚུལ་ཁྲིམས་མ་སྲུང་འགྱོ་བ་ཅིན་ཏེ་དེ་ལས་ད་དཔེ་ཆ་ནང་པོ་ཏི་བརྒྱ་བརྒྱ་སྦེ་སེམས་ལུ་ཆུད་དེ་སྦེ་ཤེས་ཏེ་འབད་ས་ཅིག་རུང་ཏེ་རྟིང་མ་ཏེ་དམྱལ་བ་ནང་ལུ་སྐྱེ་དགོ་ཟེར། ད་ཨ་ནི་སྦེ་ཚུལ་ཁྲིམས་ཉམས་ལེན་འདི་སྦེ་ཏེ་ཧེ་མ་ཡང་དགེ་སློང་ཀོ་ཀ་ལི་ཀ་ལོ་ཟེར་དགེ་སློང་ལེ་ཤ་ཅིག་ཏེ་དམྱལ་བ་ནང་ལུ་སྐྱེས་ཡི། དེ་ལས་དགེ་སློང་གཙུག་པཎྜི་ཏ་ཟེར་མི་འདི་ཆོས་ཚིག་གཅིག་གཅིག་མ་གཏོགས་མི་ཤེས་ཏེ་མི་ཤེས་ཏེ་འབད་ས་ཅིག་རུང་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་སྲུང་ནི་འདི་གིས་ཚེ་འདི་ལུ་ར་དགྲ་བཅོམ་པའི་གོ་འཕང་ཐོབ་ཡར་སོ་ཡི་ཟེར། ཁྱོད་ཀྱིས་ཏེ་ཚུལ་ཁྲིམས་སྲུང་སྟེ་སྦེ་འབད་བ་ཅིན་ཁྱོད་སངས་རྒྱས་གོ་འཕང་ཐོབ་ཚུགས། ཁྱོད་བདེ་བ་ལས་བདེ་བ་ཐོབ་ནི་ཨིན་ཟེར། ཁྱོད་ཀྱིས་མར་སྦྱིན་བདག་གི་གྲོང་ཁྱེར་ནང་འགྱོ། སྦྱིན་བདག་གི་ཁྱིམ་ནང་འགྱོཝ་ད་ལུ་ག་ལུ་ཡང་ཏེ་མ་པ་ལས་མ་ཆགས་པར་སྦེ་ཁྱོད་ཀྱི་ཚུལ་ཁྲིམས་འདི་ཏེ་མ་ཉམས་པར་སྦེ་འབད་ཟེར། ཏེ་ཁྱོད་ཀྱི་ཚུལ་ཁྲིམས་མ་ཉམས་པ་ཅིན་དེ་ལས་ཏེ་འདི་སྦེ་ལྷ་དང་མིའི་བདེ་བ། དེ་ལས་ཟག་མེད་ཀྱི་བདེ་བ། ཏེ་ད་བྱང་ཆུབ་ཀྱི་ཆོས་37ཟེར་མི་གི་དད་པ་བརྩོན་འགྲུས་དྲན་པ་ཟེར་མི་གི་ཡོན་ཏན་འདི་འདི་ཚུ་ཏེ་ག་ར་ཏེ་ཁྱོད་ལུ་ཐོབ་ཚུགས་ཟེར། ཏེ་ད་དུས་གསུམ་སངས་རྒྱས་ཀྱིས་གསུངས་པའི་གི་ཚུལ་ཁྲིམས་ཉམས། ཏེ་དཀོན་མཆོག་གསུམ་བསླུས་པའི་དགེ་འདུན་གྱི་རིགས་མེདཔ་བཟོ་སྦེ་མ་འབད་ཟེར། ད་ཨ་ནི་སྦེ་བསླབ་བྱ་འདི་ཚུ་ད་དགེ་སློང་བསོད་སྙོམས་པ་འདི་གིས་ཁོ་རའི་གི་སློབ་མ་དགེ་ཚུལ་འདི་ལུ་མ་བཏུབ་བཏུབ་སྦེ་གསུངས་སྦེ་ཏེ་མར་གྲོང་ཁྱེར་ནང་ལུ་བསོད་སྙོམས་ལེན་པར་བཏང་སྦེ་འབདཝ་ད་ལུ་ཨ་ནི་དགེ་ཚུལ་འདི་གིས་ཏེ་ཁོ་རའི་གི་སློབ་དཔོན་དགེ་སློང་འདི་གི་ཞབས་ལུ་ཏེ་དེ་ལས་ཕྱག་འཚལ་སྦེ་ཏེ་མར་ཨ་ནི་དགེ་བསྙེན་འདི་གི་ཁྱིམ་ནང་ལུ་བསོད་སྙོམས་ལེན་པར་སོང་ཡི་ཟེར་མས། དེ་ལས་ཨ་ནི་དགེ་ཚུལ་འདི་དགེ་བསྙེན་གྱི་ཁྱིམ་འདི་ནང་ལྷོད་དེ་སྦེ་ཏེ་སྒོ་བརྡུངམ་ད་ལུ་ཏེ་བུམོ་འདི་གིས་ནང་ཁོག་ནང་ལས་ག་ཡང་མེད་ཟེར་འབོཝ་མས་ཟེར་མས། ཏེ་དགེ་ཚུལ་འདི་གིས་ང་ངེ་གི་སློབ་དཔོན་བསོད་སྙོམས་པ་གིས་ནཱ་བསོད་སྙོམས་ལེན་པར་བཏང་དོ་ཨིན་ཟེར་སླབ་ད་ལུ་ཏེ་བུམོ་འདི་གནམ་མེད་ས་མེད་དགའ་ར་འདུག། ད་རིས་འབད་ངེ་གི་རེ་བ་འདི་གྲུབ་ནི་ཨིན་པས་མནོ་སྟེ་སྦེ་ཏེ་སྒོ་ཕྱེཝ་ཨིན་པས་ཟེར་མས། དེ་ལས་དགེ་ཚུལ་འདི་ནང་ཁོག་ནང་བྱོན་སྦེ་ཏེ་འབདཝ་ད་ལུ་བུམོ་འདི་ཏེ་ལོ་16ཨིན་པས། བུམོ་འདི་ཏེ་ངོ་ར་ཡང་གནམ་མེད་ས་མེད་འཇའ་རིསམོ་མཛེས་ཏོག་ཏོ། ཏེ་ལྟ་ཡི་ལྟ་ཡི་ར་གནམ་མེད་ས་མེད་ལྟ་དགོ་མནོ་མི། ཏེ་ཨ་ནི་བུམོ་གནམ་མེད་ས་མེད་འཇའ་རིསམོ་ལོ་དང་ན་ཚོད་ལོ་16འབད་མི་ཅིག་ཡོད་དོ་མས། ཏེ་མོ་ཨ་ནི་སེམས་ཁ་ལུ་ཏེ་འདོད་ཆགས་སྐྱེས་ཏེ་སྦེ་ཏེ་ཨ་ནི་འདོད་ཆགས་ཀྱིས་ར་བཟི་སྟེ་སྦེ་ཏེ་ཨ་ནི་སྦེ་སྡོད་དེ་ཨིན་པས། ཏེ་དེ་འབད་ནི་འདི་གིས་ཨ་ནི་དགེ་ཚུལ་འདི་ནང་ཁོག་ནང་ལུ་བསོད་སྙོམས་ལེན་པར་བྱོནམ་ད་ལུ་ཨ་ནི་བུམོ་འདི་གིས་ཏེ་དགེ་ཚུལ་འདི་གི་གདོང་ཁ་ལུ་ཏེ་མོ་གིས་རྣམ་འགྱུར་འདྲ་མི་འདྲ་ཏེ་ང་གོ་ལ་ཨ་ནི་སྦེ་ཕུད་དེ་བསྟནམ་བཟུམ་ཨ་བཟུམ་མའི་གི་ཏེ་དགེ་ཚུལ་འདི་མོ་ལུ་སེམས་ཤོར་བཅུག་ནི་གི་དོན་དག་ལུ་ཏེ་མོ་གིས་ཨ་ནི་སྦེ་རྣམ་འགྱུར་ཏེ་འདྲ་མི་འདྲ་ལེ་ཤ་ཅིག་ཏེ་བསྟན་ཡི་ཟེར་མས། ཨ་ནི་བསྟནམ་ད་ལུ་དགེ་ཚུལ་འདི་གིས་ཡ་བུམོ་འདི་རླུང་གི་ན་ཚ་ན་ཅི་ཨིན་ན་ཆོས་ཆོས་ཨིན་ན་ག་ཅི་ཨིན་ན་བུམོ་འདི་འདོད་ཆགས་ཀྱིས་ར་བཟི་ས་ཨིན་ན། ད་བུམོ་འདི་འདོད་ཆགས་ཀྱིས་ར་བཟི་སྟེ་སྦེ་བུམོ་འདི་གི་འདོད་ཆགས་ཀྱི་མེ་འདི་གིས་ངེ་གི་ཚུལ་ཁྲིམས་འདི་ཚིག་སྟེ་སྦེ་ཚུལ་ཁྲིམས་འདི་མེདཔ་བཟོ་མི་ད་ག་མ་མནོ་སྟེ་སྦེ་ཁོ་ཧེང་སྐལ་འདི་གིས་བུམོ་འདི་གིས་ཁོ་གདོང་ཁར་དྲན་ཏེ་དེ་ལས་ད་དགེ་སློང་འདི་དགེ་ཚུལ་འདི་ཨ་ནི་མོ་དང་གཅིག་ཁར་སྡོད་བཅུག་ནི་གི་དོན་དག་ལུ་མོ་དང་གཅིག་ཁར་བཀྲ་མ་ཤིསཔ་འབད་ནི་གི་དོན་དག་ལུ་ཏེ་ད་སྤྱོད་ལམ་འདྲ་མི་འདྲ་བསྟན་དགོ་ལས་དེ་གིས་ཧེང་སྐལ་ར་ཁོ་ཏེ་སེམས་ལུ་དྲན་པ་བསྟེན་ཏེ་སྦེ་སྤྱོད་ལམ་འདི་ཚུ་ཡང་གནམ་མེད་ས་མེད་ཞི་ཏོག་ཏོ་མི་འདུག་པས། སྤྱན་ཡང་ཕར་ལྟ་མ་ཟེར་བར་མར་ལྟ་བཀུག། ད་ཨ་ནི་སྦེ་ བཞུགས་བཞུགསཔ་ཨིན་ཟེར་མས། ཏེ་དེ་ལས་ད་ཨ་ནི་སྦེ་བཞུགསཔ་ད་ལུ་བུམོ་ཨམ་སྲུ་འདི་གིས་ཏེ་ཨ་ནི་དགེ་སློང་དགེ་ཚུལ་འདི་ལུ་ཏེ་དེ་ལས་ཕྱག་འཚལ་སྦེ་དགེ་ཚུལ་འདི་ལུ་དེ་སྦེ་ཞུ་ཡི་ཟེར་མས། ང་ད་ར་རེ་བ་བསྐྱེད་དེ་ཡོད་མི་འདི་ད་རིས་འགྲུབ་ཅི་ཟེར། ང་གིས་ཁྱོད་ལུ་སླབ་ནི་ཅིག་ཡོད་ཟེར། ཏེ་ང་ད་ར་ཁྱོད་དྲན་ཏེ་སྡོདཔ་ཨིན། དེ་འབདཝ་ད་ང་ཁྱོད་ལུ་སླབ་ནི་འདི་སླབ་ནི་གོ་སྐབས་མ་ཐོབ་ཟེར། ད་ཁྱོད་ཀྱིས་ང་ལུ་ཏེ་སེམས་ཀྱི་བརྩེ་བ་སྙིང་རྗེ་འདི་ཡོད་པ་ཅིན་ཏེ་ད་རིས་འབདན་ཁྱོད་ཀྱིས་ངེ་གི་རེ་བ་འདི་འགྲུབ་ར་འགྲུབ་ཚུགསཔ་ཅིག་ངེ་གི་རེ་བ་འདི་བསྐང་ར་བསྐང་ཚུགསཔ་ཅིག་ཏེ་ཁྱོད་ཀྱིས་འབད་དགོ་ཟེར། ཏེ་ཁྱོད་ཀྱིས་ངེ་གི་རེ་བ་འདི་བསྐང་སྟེ་སྦེ་ཁྱོད་ང་དང་གཅིག་ཁར་ཏེ་སྡོད་དེ་སྦེ་ཏེ་ཁྱོད་ང་དང་གཅིག་ཁར་ལུ་ཏེ་དེ་ལས་བཀྲ་མ་ཤིསཔ་འབད་དེ་སྦེ་འབདཝ་འདྲ་བ་ཅིན་ཏེ་ངེ་གི་ཁྱིམ་མི་ནང་ཁོག་ནང་ལུ་ཏེ་དེ་ལས་གསེར་དངུལ་གཡུ་བྱུ་རུ་ལ་སོགས་པའི་གི་ནོར་བུ་གི་བང་མཛོད་ཏེ་རྣམ་ཐོས་སྲས་ཀྱི་བང་མཛོད་བཟུམ་སྦེ་ཡོད་ཡོད་ཟེར། ཨ་ནི་བདག་འཛིན་འབད་མི་གི་བདག་པོ་ག་ཡང་མེད། ཏེ་དེ་ལས་ཁྱོད་ཨ་ནི་ང་དང་མཉམ་སྡོད་པ་ཅིན་ཏེ་ཁྱོད་ངེ་གི་རྨགཔ་སྦེ་འབད་དེ་སྦེ་ཏེ་ཨ་ནི་གི་བདག་པོ་འདི་ཁྱོད་ཀྱིས་འབད་གནང་ཟེར། ཁྱོད་ངེ་གི་རྨགཔ་འབད་དེ་སྦེ་ཨ་ནི་གི་བདག་པོ་འདི་ཁྱོད་ཀྱིས་འཛིན་གནང་ཟེར། ཏེ་དེ་མ་ཚད་ང་གིས་ད་ཨ་ནི་དགེ་སློང་ཁྱོད་ཀྱི་ཆ་རོགས་སྦེ་འབད་དེ་སྦེ་གཡོག་རྐྱབ་སྟེ་སྦེ་ཏེ་ང་གིས་ཁྱོད་ལུ་ཞབས་ཏོག་བསྙེན་བཀུར་ཞུ་ནི་ཏེ་བཀུར་སྟི་རིམ་གྲོ་ཏེ་འབད་དགོ་མི་འདི་ཚུ་ཡང་ཏེ་ཁྱོད་ཀྱིས་དཀའ་ལས་མ་རྒྱབ་པར་མ་བཏུབ་བཏུབ་སྦེ་འབད་དེ་སྦེ་ཏེ་ཁྱོད་ཀྱི་རེ་བ་བསྐང་ཚུགསཔ་ཅིག་ཏེ་ང་གིས་འབད་འོང་། དེ་འབད་ནི་འདི་གིས་ཁྱོད་ཀྱིས་ངེ་གི་མནོ་མི་གི་དོན་དག་འདི་འགྲུབ་ཚུགསཔ་ཅིག་ད་ཁྱོད་ང་དང་གཅིག་ཁར་སྡོད་ནི་ཡོདཔ་ཅིག་ཏེ་འབད་གནང་ཟེར་ཨ་ནི་བུམོ་འདི་གིས་དགེ་ཚུལ་འདི་ལུ་དེ་སྦེ་ཞུ་ཡི་ཟེར་མས། ད་ཨ་ནི་སྦེ་ཞུཝ་ད་དགེ་ཚུལ་འདི་གིས་དེ་སྦེ་ཐུགས་བཞེད་གནང་ནུག། ཨོ་ཡ་ང་དེ་ཚུན་ཚོད་ཀྱི་སྡིག་པའི་གི་ལཱ་ག་བཟུམ་ཅིག་འབད་དེ་སྦེ་ད་རིས་ཁྱིམ་གྱི་ནང་ལྷོད་དེ་སྦེ་ཏེ་ངེ་གི་ཚུལ་ཁྲིམས་མེདཔ་བཏང་ནི་གི་རྐྱེན་འདི་དེ་བཟུམ་ཅིག་ད་ག་ཅི་སྦེ་ཆེ་ཆེ་སྦེ་ད་སྨོ། ད་དེ་འོ་ཏེ་ང་ར་ང་ར་ཤི་སོཔ་དྲག་ནི་ཨིན་པས། དུས་གསུམ་སངས་རྒྱས་ཀྱིས་གསུངས་བཞག་པའི་གི་ཚུལ་ཁྲིམས་འདི་ཏེ་ཉམས་ནི་མི་འོང་། སངས་རྒྱས་ཀྱིས་གསུངས་པའི་ཚུལ་ཁྲིམས་འདི་ཉམས་པ་འོ་ཏེ་ང་ར་ཤི་སོཔ་དྲག་ནི་ཨིན་པས་མནོ་སྟེ་སྦེ་ཏེ་དེ་སྦེ་ཐུགས་བཞེད་གནང་ཡི་ཟེར་མས། དོ་རུང་ཨ་ནི་དགེ་ཚུལ་འདི་གིས་ཧེ་མ་གི་ཏེ་ལོ་རྒྱུས་འདི་སེམས་ཁར་དྲན་ན་ཧེ་མ་ཏེ་དགེ་སློང་འདི་ཚུ་སྨད་འཚོང་མའི་ཁྱིམ་ནང་བྱོན་ཏེ་སྦེ་ཏེ་སྨད་འཚོང་འདི་ཚུ་གིས་སྦོམ་ཆུང་བཙོང་ནི་སྦེ་ཨ་ནི་སྦེ་འབད་བའི་སྐབས་ལུ་ཏེ་དགེ་སློང་འདི་ཚུ་ཏེ་ད་ཚུལ་ཁྲིམས་ཉམས་པ་འོ་ཏེ་མེའི་དོང་ནང་ཏེ་མཆོང་དཔ་འཇམ་ཟེར་ཨ་ནི་སྦེ་མེ་ནང་མཆོང་སྟེ་སྦེ་ཨ་ནི་སྦེ་འཛིན་མི་ཐོན་ཡི་ཟེར། ཏེ་སྔོན་མ་གི་དགེ་སློང་འདི་ཚུ་ཡང་ཨ་ནི་བཟུམ་སྦེ་ཏེ་ཚུལ་ཁྲིམས་འདི་གནམ་མེད་ས་མེད་བདག་འཛིན་འཐབ་སྟེ་སྦེ་སྲུངམ་མ་གཏོགས་གཅིག་པོ་ལུ་ཏེ་ཚུལ་ཁྲིམས་འདི་ཉམས་ཏེ་སྦེ་ཏེ་མ་བརྩི་ཡི་ཟེར། ཏེ་དེ་ལས་སྔོན་མ་ལུ་དོ་རུང་དགེ་སློང་སྡེ་ཚན་ཅིག་མི་གིས་ཏེ་བཅོམ་སྟེ་སྦེ་རྩྭ་ཡི་ཐགཔ་བཏགས་བཞགཔ་ད་ལུ་རྩྭ་ཡི་ཐགཔ་བཏགས་བཞག། ནམ་མཁའ་ལས་ཉིམ་ཤར་ཉི་མ་གིས་བསིལ། ཏེ་འབུ་པ་གིས་ཟ་སྦེ་དེ་སྦེ་ཟ་ཅི་རུང་ཏེ་ད་ཚུལ་ཁྲིམས་སྲུང་སྟེ་སྦེ་ད་ཨ་ནི་རྩྭ་འདི་ར་ཕར་མ་དོར་བར་སྦེ་ཨ་ནི་སྦེ་སངས་རྒྱས་ཀྱི་བཀའ་ལས་མ་འགལ་བར་ཨ་ནི་སྦེ་ཚུལ་ཁྲིམས་སྲུང་སྟེ་སྦེ་སྡོད་ནུག་ཟེར། དེ་ལས་དེ་མ་ཚད་ཏེ་ཧེ་མ་ལུ་ཏེ་དགེ་སློང་གྲུ་ནང་འགྱོཝ་ད་ལུ་གྲུ་ཞིག་སྟེ་སྦེ་ཏེ་དགེ་སློང་ཅིག་ཤིང་གི་སྤང་ལེབ་ལུ་ཏེ་སྲོག་ལུ་སྐྱོན་མེད་པར་རྒྱ་མཚོ་གི་མཐའ་མར་ལྷོད་ནུག། ཨ་ནི་ཚུ་ཏེ་ཚུལ་ཁྲིམས་སྲུང་ནི་གི་ཕན་ཡོན་ལུ་བརྟེན་ཏེ་སྦེ་ཨིན་པས་ཟེར། ད་ཨ་ནི་འབདཝ་ད་ལུ་སངས་རྒྱས་ཀྱིས་གསུངས་མི་གི་བཀའ་འདི་ཏེ་ད་ཨ་ནི་སྔོན་མ་གི་དགེ་སློང་འདི་ཚུ་གིས་འབད་ཏེ་ད་ལྟོ་ཁོང་གིས་འབད་མི་དགོཔ་ཏེ་དེ་རྩ་དང་པོ་ལས་མེད། སངས་རྒྱས་ཟེར་མི་འདི་སྔོན་མ་གི་དགེ་སློང་དང་ད་ལྟོ་དགེ་སློང་ག་ར་གི་སྟོན་པ་ཨིན་ཟེར། ཏེ་ད་ང་དགེ་བའི་བཤེས་གཉེན་གྱི་ཏེ་བདག་འཛིན་མཛད་དེ་སྦེ་འབད་མི་ཅིག། ཏེ་ང་དགེ་བའི་བཤེས་གཉེན་གྱི་བདག་འཛིན་མཛད་དེ་སྦེ་འབད་མི་ཨིནམ་འདྲཝ་ཅིག་ང་གིས་སྡིག་པ་མི་དགེ་བའི་ཆོས་ཏེ་དེ་བཟུམ་མའི་གི་བུམོ་དང་གཅིག་ཁར་བཀྲ་མ་ཤིསཔ་འབད་དེ་སྦེ་དེ་བཟུམ་ཏེ་ག་དེ་སྦེ་འབད་ནི་དེ་ང་རྩ་དང་པོ་ལས་མེད་པས་ཟེར། དེ་འོ་དེ་ངེ་གི་ལུས་དང་སྲོག་ཏེ་ཕར་བློས་བཏང་དཔ་དྲག། ང་གིས་དུས་ནམ་ཡང་ང་གི་ཚུལ་ཁྲིམས་ཉམས་ཏེ་སྦེ་ཏེ་སངས་རྒྱས་ཆོས་དགེ་འདུན་རང་གི་ཕ་དང་མ་སློབ་དཔོན་རང་གི་བླ་མ་འདི་ཚུ་ཏེ་ཐུགས་སུན་སྦེ་མེད་པས་ཟེར་ད་ཨ་ནི་སྦེ་མནོ་བསམ་བཏང་ཡི་ཟེར། དོ་རུང་ཨ་ནི་དགེ་ཚུལ་འདི་གིས་དེ་སྦེ་མནོ་བསམ་བཏང་ཡི་ཟེར་མས། ད་ང་གིས་ཨ་ནི་བུམོ་འདི་གི་གདོང་ཁ་ལུ་འགྱོ་འགྱོ་བ་ཅིན་ཏེ་བུམོ་འདི་ང་ལུ་གནམ་མེད་ས་མེད་སེམས་ཆགས་ཏེ་སྦེ་འདོད་ཆགས་ཀྱིས་ར་བཟི་སྟེ་སྦེ་ད་མོ་ངོ་ཚ་ནི་ཟེར་མེད་པར་ཡར་སོ་ནུག། དེ་འབད་ནི་འདི་གིས་མོ་གིས་ང་བདའ་འོང་པ་ཅིན་ཏེ་མི་འདི་ཚུ་གིས་ཏེ་ང་ལུ་ཁ་བཏང་སྟེ་སྦེ་དོན་དག་ག་ནི་མེད་པར་ང་ལུ་ཁ་བཏང་སྟེ་སྦེ་འབད་ནི་ཨིན་པས། ཏེ་དེ་མ་ཚད་ཨ་ནི་བུམོ་འདི་གི་ཏེ་ཨ་པ་བུམོ་འདི་གི་མི་རིགས་འདི་ཚུ་ཏེ་ད་རོགས་ཀྱིས་ཁ་བཏང་སྟེ་སྦེ་ཏེ་བུམོ་འདི་གི་མི་རིགས་འདི་མེདཔ་བཏང་ནི་ཨིན་པས། དེ་འོ་ཏེ་ང་ངེས་པར་དུ་ཨ་ནི་ཏེ་ཁྱིམ་འདི་ནང་ར་ཏེ་ད་ཤི་སོཔ་དྲག་ནི་ཨིན་པས་མནོ་སྟེ་སྦེ་ཏེ་དེ་ཁ་ལས་ཐབས་མ་པ་ལས་མེད་པར་བུམོ་འདི་གིས་རྒྱབ་སོ་གང་ར་མེད་པར་ཨིན་ཅི་མིན་ཅི་ཨ་ནི་དགེ་ཚུལ་འདི་མོ་དང་མཉམ་བཀྲ་མ་ཤིསཔ་འབད་དགོ་པས། འདོད་པ་སྤྱོད་དགོ་པས། ལོག་ཅི་ལོག་ཅི་སླབ་སྟེ། ཏེ་དེ་ལས་དགེ་ཚུལ་འདི་དེ་བཟུམ་མཛད་ནི་གི་ཐུགས་བཞེད་རྩ་དང་པོ་ལས་མིན་འདུག། ཚུལ་ཁྲིམས་འདི་རྣམ་པར་དག་ཏུ་སྦེ་སྲུང་ནི་མ་གཏོགས་དེ་བཟུམ་མཛད་ནི་གི་ཐུགས་བཞེད་རྩ་དང་པོ་ལས་མིན་འདུག། ཏེ་འགྱོ་འགྱོ་བ་ཅིན་བུམོ་འདི་གིས་བདའ་འོང་། ཏེ་དེ་སྦེ་དེ་སྦེ་རོགས་ཀྱི་གདོང་ཁར་བློ་ཡང་བཙོང་ནི་ཨིན་པས། ཏེ་བུམོ་འདི་ཚུ་ལས་ཨ་ནི་བུམོ་འདི་གི་སྤུན་ཆ་དང་བུམོ་འདི་གི་མི་འདི་ཚུ་ལས་རོགས་ཀྱིས་གནམ་མེད་ས་མེད་ཏེ་ཁ་བཏང་སྟེ་སྦེ་ཏེ་འབད་ནི་ཨིན་པས། དགེ་སློང་ཁོ་ར་ལུ་ཏེ་སྐུར་པ་བཏབ་ནི་ཨིན་པས། དེ་འོ་ཏེ་ད་ཚུལ་ཁྲིམས་ཉམས་པ་འོ་ཏེ་ཏེ་ཁོ་ར་ཤི་སོཔ་དྲག་ནི་ཨིན་པས་མནོ་སྟེ་སྦེ་ཏེ་བུམོ་འདི་ལུ་དགེ་ཚུལ་འདི་གིས་དེ་སྦེ་གསུངས་ཡི་ཟེར་མས། ད་དེ་སྦེ་ར་ཨིན་པ་ཅིན་ཁྱོད་ར་སྒོ་བསྡམ་སྨ་རེ་ཟེར། ཏེ་ང་ཁྱིམ་གྱི་ནང་ཁོག་ནང་ལུ་འཛུལ་ཏེ་སྦེ་ང་ཏེ་ལཱ་ཁག་ཆེ་ཏོག་ཏོ་འབད་དགོཔ་ཅིག་ཡོད་ཟེར། ཏེ་ང་ཨ་ནི་ཁྱིམ་གྱི་ནང་ཁོག་ནང་འཛུལ་ཏེ་སྦེ་ཏེ་ལཱ་ཁག་ཆེ་ཏོག་ཏོ་འབད་དགོཔ་འདི་འབད་ཚར་འབད་ཞིནམ་ལས་ཏེ་ཁྱོད་དང་ཕྱད་དེ་སྦེ་དེ་ལས་ང་བཅས་གཉིས་ཀྱིས་ཁྱོད་ཀྱི་རེ་བ་ལྟར་དུ་སྦེ་འབད་གེ་ཟེར། ད་ཨ་ནི་སྦེ་སླབ་སྦེ་ཏེ་བུམོ་འདི་ཕྱི་ཁ་ལུ་ཐོན་བཅུག་སྦེ་ཏེ་དགེ་ཚུལ་འདི་ཏེ་ཁྱིམ་གྱི་ནང་ཁོག་ནང་འཛུལ་ཏེ་སྦེ་ཏེ་སྒོ་བསྡམ་བཅུག་སྟེ་སྦེ་ཏེ་འབད་ཡི་ཟེར་མས། ད་དགེ་ཚུལ་འདི་ནང་ཁོག་ནང་འཛུལ་བུམོ་འདི་གིས་སྒོ་བསྡམ་ཚར་སྦེ་འབད་ཚར་ཞིནམ་ལས་ཏེ་དེ་ལས་ཨ་ནི་སྦེ་ཁྱིམ་གྱི་ནང་ཁོག་ནང་ལུ་དགེ་ཚུལ་འདི་གིས་ཏེ་གོས་ཅུང་ཅིག་མེད་ག་མནོ་འཚོལཝ་ད་ལུ་གོས་ཅུང་ཅིག་ཐོབ་ཅི་ཟེར་མས། དེ་ལས་དགེ་ཚུལ་འདི་གནམ་མེད་ས་མེད་དགའ་ར་འདུག། ད་རིས་སྦེ་ང་ཏེ་ང་མནོ་མི་དོན་དག་འདི་འགྲུབ་ཚུགས་ནི་མས་མནོ་སྟེ་སྦེ། དེ་ལས་ཏེ་གཟུགས་ཁ་ལུ་གྱོན་མི་གི་གོ་ལ་ཆོས་གོས་འདི་ཚུ་ཕུད། ཏེ་ཡར་འདམ་ཁར་ཏེ་བཞག་བཞག་སྦེ་ལགཔ་ཐལ་མོ་སྦྱར་སྦེ། ཏེ་དེ་ལས་སངས་རྒྱས་ཞིང་ཕེབས་ས་འདི་ད་རྩྭ་མཆོག་གྲོང་ཟེར་མི་ནང་འབད་དོ་སྨོ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་དགེ་ཚུལ་འདི་ཏེ་སངས་རྒྱས་ཀྱི་སྐུ་རྟེན་བཞུགས་ས་རྩྭ་མཆོག་གྲོང་ཁ་ཐུག་ལུ་གདོང་གུ་ལགཔ་ཐལ་མོ་སྦྱར་སྦེ་ཏེ་རྐང་པའི་གི་པུས་མོ་མར་ས་ལུ་བཙུགས་སྦེ་ཏེ་དམ་བཅའ་དེ་སྦེ་འབད་ཡི་ཟེར་མས། ད་ང་སངས་རྒྱས་ཆོས་དགེ་འདུན་གསུམ་འདི་ཏེ་མ་དགོ་ཟེར་ཕར་སྤོངམ་རྩ་དང་པོ་ལས་མེན། སངས་རྒྱས་ཆོས་དགེ་འདུན་གསུམ་ལུ་དད་པ་ལོགཔ་རྩ་དང་པོ་ལས་མེན། ང་མཁན་པོ་དང་སློབ་དཔོན་ཕར་སྤོངམ་མེན། མ་དགོ་ཟེར་འབདཝ་མེན། ཚུལ་ཁྲིམས་འདི་མི་སྲུང་ཟེར་འབདཝ་རྩ་དང་པོ་ལས་མེན། ད་ང་ཚུལ་ཁྲིམས་འདི་སྲུང་ནིའི་དོན་དག་ལུ་ང་ད་རིས་ངེ་གི་ལུས་འདི་ལུ་ཏེ་ཆགས་པ་དང་ཞེན་པ་མེད་པར་ལུས་འདི་སྤང་ནི་ཨིན། ད་ང་ཚུལ་ཁྲིམས་སྲུང་ནིའི་དོན་དག་ལུ་ད་རིས་ང་ར་གི་སྲོག་འདི་ཏེ་བློས་བཏང་ནི་ཨིན་ཟེར་ཨ་ནི་སྦེ་དམ་བཅའ་འབད་སྦེ་དེ་ལས་སྨོན་ལམ་དེ་སྦེ་བཏབ་ཅི་ཨིན་ཟེར་མས། ད་ང་ཤི་ཚརཝ་ད་ལུ་ག་ཏེ་སྐྱེས་ཏེ་འབད་ས་ཅི་རུང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་སྟེ་སྦེ་དགེ་སློང་སྦེ་འབད་བཅུག་ཟེར། ཏེ་དེ་ལས་ད་ཨ་ནི་དགེ་སློང་སྦེ་འབད་བའི་སྐབས་འདི་ནང་ལས་དེ་ནང་ལུ་སྡོམ་པ་དང་དམ་ཚིག་ཚུལ་ཁྲིམས་འདི་ཚུ་གནམ་མེད་ས་མེད་རྣམ་པར་དག་ཏོག་ཏོ་སྦེ་སྐྱོན་མེད་པར་བྱུང་བཅུག་ཟེར། དེ་ལས་ཡུདཔ་ཅིག་ལས་ཟག་པ་ཉོན་མོངས་པ་འདི་ཚུ་ཡང་ཕར་ཏེ་ཟད་བཅུག་ཟེར། དེ་ལས་འབྲས་བུ་ཏེ་དགྲ་བཅོམ་པའི་གོ་འཕང་ལ་སོགས་པ་འདི་ཐོབ་བཅུག་ཟེར། ད་ཨ་ནི་སྦེ་ཏེ་ཚེ་ཤུལ་མ་ག་ཏེ་སྐྱེས་ཏེ་འབད་ས་ཅི་རུང་དགེ་སློང་ནང་རབ་ཏུ་བྱུང་ནི། ཚུལ་ཁྲིམས་མ་ཉམས་པར་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་སྲུང་ནི། དེ་ལས་སེམས་ལུ་ཡོད་པའི་གི་ཉོན་མོངས་པ་འདི་ཚུ་ཕར་སྤང་ནི། དེ་ལས་སྦེ་ཡང་འབྲས་བུ་སངས་རྒྱས་གོ་འཕང་ཐོབ་པའི་གི་སྨོན་ལམ་འདི་ཚུ་བཏབ་སྦེ་འབད་ཞིནམ་ལས་ད་ཨ་ནི་དགེ་སློང་འདི་གིས་གོས་ཅུང་འདི་ཁོ་རའི་གི་ཨོལ་ལྐོག་ཁ་ལུ་ཏེ་རྐྱབ་སྟེ་སྦེ་ཁོ་རའི་གི་ཨོལ་ལྐོག་བཏོག་སྟེ་སྦེ་ད་ཨ་ནི་དགེ་ཚུལ་འདི་དེ་ནང་ར་གཤགས་སོ་ཡི་ཟེར་མས། ད་ཨ་ནི་ཚུལ་ཁྲིམས་ཀྱི་དོན་དག་ལུ་ཁོ་རའི་གི་སྐུ་སྲོག་ཨ་ནི་སྦེ་བློས་བཏང་བཏངམ་མས་དགེ་ཚུལ་འདི་གིས། ཏེ་དེ་ལས་ཡར་ལས་མར་ཨོལ་ལྐོག་བཏོག་པ་ལས་ཏེ་ཨོལ་ལྐོག་ཁ་ལས་གནམ་མེད་ས་མེད་ཁྲག་འཛགཔ་ལས་དགེ་ཚུལ་འདི་གི་སྐུ་གཟུགས་འདི་དམར་དམར་སྦེ་ཡར་སོ་ཡི་ཟེར་མས། ད་ཨ་ནི་སྐབས་འདི་ལུ་བུམོ་འདི་གིས་དེ་སྦེ་མནོ་བསམ་བཏང་ནུག། ད་དགེ་ཚུལ་འདི་ནང་ཁོག་ནང་འཛུལ་སྒོ་བསྡམས་འབད་ཞིནམ་ལས་ཏེ་ད་ཕྱི་ཁར་འོང་ནི་ར་མིན་འདུག། འབོ་ནི་མིན་འདུག། སྒོ་ཕྱེ་སྟེ་སྦེ་བལྟ་དགོ་པས་མནོ་སྟེ་སྦེ། ཏེ་དེ་ལས་བུམོ་འདི་གིས་སྒོ་ཕྱེ་བལྟ་བའི་སྒང་ལས་ཏེ་དགེ་ཚུལ་འདི་ཨོལ་ལྐོག་བཏོག་སྦེ་ཁྲག་དམར་ཚ་ཚ་སྦེ་འཛག་སྦེ་ཏེ་དགེ་ཚུལ་འདི་དེ་ཁ་ལས་ཏེ་གཤགས་སོ་ནུག་ཟེར་མས། དེ་གིས་སྦེ་བུམོ་འདི་ཏེ་མོ་དགེ་ཚུལ་འདི་ལུ་གནམ་མེད་ས་མེད་ཆགས་ཏེ་སྦེ་དགེ་ཚུལ་འདི་དང་ཏེ་འཁྲིག་པ་སྤྱོད་ནི་དགེ་ཚུལ་འདི་དང་གཅིག་ཁར་སྡོད་ནི་གི་རེ་བ་ཨིན་པས། ཏེ་རེ་བ་འདི་འགྲུབ་མ་ཚུགས་པར་ཏེ་འབད་བའི་ཁར་ལུ་ལྷག་པར་དུ་དགེ་ཚུལ་འདི་ཨ་ནི་སྦེ་ཁོ་ར་ཁོ་ར་རང་སྲོག་བཅད་འབད་ནི་འདི་གིས་ཏེ་བུམོ་འདི་གི་ཏེ་འདོད་པའི་འདོད་ཆགས་ཀྱི་སེམས་འདི་ཞི་ཡར་སོ་ཡི་ཟེར་མས། དེ་ལས་བུམོ་འདི་དེ་གི་སེམས་ལུ་གནམ་མེད་ས་མེད་ཏེ་ཚ་གྱང་སྡུག་བསྔལ་ཕོག་སྟེ་སྦེ་ཏེ་འདྲོགས་ཏེ་སྦེ་ཏེ་སྐྲ་ཡང་ཕར་བཤིག། མོ་ར་གིས་མོ་ར་ཁ་ལུ་ང་གིས་དེ་བཟུམ་སྦེ་ག་ཅི་སྦེ་འབད་ད་པས་ན་ག་ཅི་སྦེ་སླབ་ད་པས་ན་ཟེར་མནོ་སྟེ་སྦེ་གདོང་ཁ་ལས་སེན་མོ་གིས་ཏེ་དེ་ལས་བཞར་ཏེ་སྦེ་ཨ་ནི་སྦེ་དེ་སྦེ་མོ་ཏེ་ས་ལུ་འགྱེལ་ཏེ་སྦེ་ངུ་ད་ཡི་ཟེར་མས། ཏེ་ཨ་ནི་སྦེ་བུམོ་འདི་ས་ཁ་ལུ་འགྱེལ་ངུ་སྡོད་པའི་བར་ན་ར་མོ་གི་ཨ་པ་དང་ཨའི་དང་སྤུན་ཆ་འདི་ཚུ་ལྷོད་ལྷོདཔ་མས། ཏེ་དེ་ལས་ཨ་པ་གིས་བུམོ་འདི་ཨ་ནི་སྦེ་འབད་ས་མཐོང་སྟེ་སྦེ་བུམོ་འདི་ལུ་ཏེ་ཁྱོད་ཀྱིས་མ་བཏུབ་ག་ཅི་འབད་སྨོ་ཟེར། ཏེ་ཁྱོད་ཀྱིས་ཨ་ནི་ཏེ་ཕོ་སྐྱེས་གཞན་དང་ཨ་ནི་སྦེ་དེ་སྦེ་ཏེ་ང་བཅས་ཀྱི་རིགས་འདི་མེདཔ་བཟོ་ད་པས་ན་ཟེར། ག་དེ་སྦེ་སྨོ་ཟེར་དྲིཝ་ད་ལུ་བུམོ་འདི་གིས་ག་ནི་སླབ་མ་བཏུབ་ཟེར་མས། ཏེ་བུམོ་འདི་གིས་དེ་སྦེ་མནོ་བསམ་བཏང་ཡི་ཟེར་མས། ད་ང་གིས་དྲང་པོ་དྲང་བཞག་སྦེ་ཨ་ནི་ང་དགེ་སློང་འདི་ལུ་ཆགས་དགེ་སློང་འདི་ལུ་ཏེ་ཨ་ནི་སྦེ་གཅིག་ཁར་སྡོད་དགོ་པས་སླབ་ད་དེ་གིས་སྦེ་དགེ་སློང་འདི་ཨ་ནི་སྦེ་ཏེ་ཁོ་ར་ཁོ་ར་ཨོལ་ལྐོག་བཏོག་སྟེ་སྦེ་རང་སྲོག་བཅད་ད་ཡི་ཟེར་སླབ་པ་ཅིན་ཏེ་ང་ངོ་ཡང་ཚ་ཡི། ཏེ་དེ་སྦེ་མེན་པར་ཨ་ནི་དགེ་སློང་དགེ་ཚུལ་འདི་གིས་ང་སྦོམ་ཆུང་ཚུ་གཙང་སྟེ་སྦེ་ང་གྲོགས་འབདཝ་ཨིན་ཟེར་སླབ་པ་ཅིན་དེ་ལུ་འཕགས་པ་ལུ་དོན་དག་ག་ནི་མེད་པར་སྐུར་པ་བཏབ་ཨིན་པས། ཏེ་འཕགས་པ་དགེ་སློང་འདི་ཚུ་ལུ་སྐུར་པ་བཏབ་པ་ཅིན་ཏེ་ཚེ་ཤུལ་མ་འགྱོ་ས་སྐྱེ་ས་འདི་ཏེ་དམྱལ་བ་མ་གཏོགས་མིན་འདུག། དེ་འབད་ནི་འདི་གིས་དམྱལ་བ་ནང་ལུ་སྐྱེས་ཏེ་སྦེ་ཏེ་སྡུག་བསྔལ་ལེ་ཤ་ཅིག་མྱོང་ནི་ཨིན་པས། དེ་བ་འདི་ཤོབ་མ་རྐྱབ་པར་ཏེ་ཕྲང་ཕྲང་ས་ར་སླབ་ད་དྲག་ནི་མས་མནོ་སྟེ་སྦེ། ཏེ་དེ་ལས་བུམོ་འདི་གིས་ཨ་པ་ལུ་སླབ་ཅི་ཟེར་མས། ད་ང་ར་རྐྱངམ་ཅིག་ནཱ་ཁྱིམ་སྲུང་སྟེ་སྦེ་སྡོདཔ་ད་ལུ་ཨ་ནི་དགེ་ཚུལ་འདི་དགེ་སློང་བསོད་སྙོམས་པ་དགེ་ཚུལ་ཁོ་རའི་གི་སློབ་དཔོན་དགེ་སློང་བསོད་སྙོམས་པ་འདི་གིས་བསོད་སྙོམས་ལེན་པར་འོང་དེས། ཏེ་ང་ཁོ་མཐོངམ་ཅིག་ཁོ་ལུ་གནམ་མེད་ས་མེད་སེམས་ཆགས་ཏེ་སྦེ་ངེ་གི་སེམས་འདི་འདོད་ཆགས་ཀྱིས་ར་བཟི་སྟེ་སྦེ་ཏེ་དགེ་ཚུལ་འདི་ལུ་ཏེ་ཁྱོད་ང་དང་གཅིག་ཁར་སྡོད་དགོ་པས། མོ་དང་གཅིག་ཁར་ལུ་ བཀྲ་མ་ཤིསཔ་འབད་དགོ་པས། ཏེ་ལོག་ཅི་ལོག་ཅི་སླབ་སྦེ་ཏེ་འབདཝ་ད་ལུ་ཏེ་དགེ་ཚུལ་འདི་གིས་སེམས་འགྱུར་མ་བཏུབ་པར་ཏེ་དགེ་ཚུལ་འདི་གིས་ཏེ་ཐབས་འབད་དེ་སྦེ་ཏེ་ཐབས་ཤེས་བཏོན་ཏེ་སྦེ་ཨ་ནི་ཁྱིམ་འདི་གི་ནང་ན་འཛུལ་ཏེ་སྦེ་ཁོ་ར་ཁོ་ར་ཨོལ་ལྐོག་ཁ་ལུ་གྱི་ཅུ་རྐྱབ་སྟེ་སྦེ་དགེ་ཚུལ་འདི་ཁོ་ར་ཁོ་ར་ཏེ་རང་སྲོག་བཅད་ད་འདུག་ཟེར། ཏེ་དེ་འབད་ནི་འདི་གིས་ནི་ལུས་བཙོག་པ་འདི་གིས་ཏེ་དེ་ལས་མ་བཏུབ་པར་ཨ་ནི་ཚུན་ཚོད་འབད་ཡི་གི་འབད་དེ་འབད་རུང་དགེ་ཚུལ་འདི་ཨ་ནི་སྦེ་ཏེ་དེ་ལས་སྐུ་སྲོག་དང་བཅས་དགོཔ་ཨ་ནི་སྦེ་ཐོན་སོ་ཡི། དེ་འབད་ནི་འདི་གིས་ཨ་ནི་ང་གནམ་མེད་ས་མེད་སེམས་ཕམ། སེམས་ཁ་ལུ་ཚ་གྱང་སྡུག་བསྔལ་ཕོག་སྟེ་སྦེ་ཏེ་ང་སེམས་མ་དགའ་མི་འདི་ཨ་ནི་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ཨ་ནི་བུམོ་འདི་གི་ཨ་པ་འདི་གིས་དེ་ལོ་རྒྱུས་འདི་གོ་ཅི་ཏེ་བུམོ་འདི་གི་ཨ་པ་འདི་གནམ་མེད་ས་མེད་ཧ་ལས་ངོ་མཚར་སྐྱེས་ཏེ་སྦེ། ཏེ་ད་དགེ་ཚུལ་འདི་གིས་ཁོ་རའི་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་སྲུང་ནིའི་དོན་དག་ལུ་ཏེ་བུམོ་འདི་དང་གཅིག་ཁར་ལུ་ཏེ་དེ་བཟུམ་མའི་གི་བཀྲ་མ་ཤིསཔ་འབད་ད་པ་ཅིན་ཏེ་ཚུལ་ཁྲིམས་ཉམས་ནི་མས་མནོ་སྟེ་སྦེ་ཁོ་རའི་གི་སྐུ་སྲོག་བློས་བཏང་དོ་མནོ་སྟེ་སྦེ་ད་ཨ་ནི་བུམོ་འདི་གི་ཨ་པ་ཁྱིམ་བདག་འདི་གནམ་མེད་ས་མེད་ངོ་མཚར་སྐྱེས་ཧ་ལས་སྦེ་འབད་ཡི་ཟེར་མས། ཏེ་དེ་ལས་ཨ་ནི་བུམོ་འདི་གི་ཨ་པ་འདི་གིས་བུམོ་ལུ་སླབ་ཅི་ཟེར་མས། ད་ཁྱོད་ཚ་གྱང་ལང་མ་དགོ། མྱ་ངན་མ་འབད་ཟེར། ག་ཅི་སྦེ་ཟེར་བ་ཅིན་ཆོས་ག་ར་རྟག་པ་བརྟན་པ་མེད་མི་རྟག་པ་ཨིན་ཟེར། དེ་འབད་ནི་འདི་གིས་ཁྱོད་སེམས་ཚ་གྱང་མ་ལང་ཟེར་གསུངས་ཡི་ཟེར་མས། ད་ངེ་གི་རྒྱལ་ཁམས་ནང་ལུ་དེ་ལས་བུམོ་འདི་གི་ཨ་པ་འདི་གིས་ཁོ་ར་གི་ཁྱིམ་འདི་སྒོ་ཕྱེ་སྟེ་སྦེ་ཏེ་ལྟ་བའི་སྒང་ལས་ཨ་ནི་དགེ་ཚུལ་གྱི་རུ་ཏོ་འདི་ཙན་དན་དམར་པོའི་གི་དམརཔོ་བཟུམ་སྦེ་ཏེ་ཁྲག་གིས་ཏེ་དམར་དམརཔོ་བཟོ་སྟེ་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་མས། ཏེ་དེ་ལས་ཨ་ནི་ཨ་པ་འདི་གིས་ཏེ་དགེ་ཚུལ་གྱི་སྐུ་གཟུགས་འདི་ཁ་ལུ་ཏེ་ཕྱག་འཚལ་སྦེ་ཏེ་ད་ཚུལ་ཁྲིམས་མ་ཉམས་པར་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་སྲུང་ནི་གི་དོན་དག་ལུ་ཁོ་ར་གི་ལུས་དང་སྲོག་ལུ་ཡང་མ་ཕངས་པར་ལུས་དང་སྲོག་ཡང་ཏེ་བློས་བཏང་སྟེ་སྦེ་ཨ་ནི་སྦེ་མཛད་ནུག་མནོ་སྟེ་སྦེ་ཏེ་ཨ་ནི་བུམོ་འདི་གི་ཨ་པ་འདི་གནམ་མེད་ས་མེད་ཏེ་དགེ་ཚུལ་འདི་ལུ་ཏེ་སེམས་དགའ་བ་གིས་ངལ་རངས་སྦེ་ཏེ་ལེགས་སོ་ལེགས་སོ་ཟེར་ཨ་ནི་སྦེ་ཏེ་བསྔགས་བརྗོད་འབད་ཡི་ཟེར་མས། ཏེ་ཨ་ནི་གི་སྐབས་འདི་ནང་ལུ་ཨ་ནི་རྒྱལ་ཁབ་འདི་ནང་ལུ་ཏེ་རྒྱལ་ཁབ་ཀྱི་ཁྲིམས་ཡོད་པས་ཟེར་མས། དགེ་སློང་ཅིག་ང་བཅས་ར་འཇིག་རྟེན་ཁྱིམ་པའི་གི་ཁྱིམ་ནང་ལུ་གཤགས་སོང་པ་ཅིན་གསེར་གྱི་ཏི་རུ་1000 རྒྱལ་པོ་ལུ་ཕུལ་དགོ་པས། ད་ཨ་ནི་སྦེ་ཁྲིམས་ཡོད་ཟེར་མས། དེ་འབད་ནི་འདི་གིས་ད་ཨ་ནི་བུམོ་འདི་གི་ཨ་པ་དགེ་བསྙེན་འདི་གིས་གསེར་གྱི་ཏི་རུ་1000 འབག་སྦེ་རྒྱལ་པོའི་ཕོ་བྲང་ནང་ལུ་འགྱོ་སྟེ་སྦེ་ཏེ་རྒྱལ་པོ་ཆེན་པོ་ད་ང་ལུ་ཏེ་མ་བཏུབ་བྱུང་ད་ཡི་ཟེར། ཏེ་ཨ་ནི་དགེ་སློང་འདི་གཉིས་ཀྱི་ཁྱིམ་ནང་སྦེ་ཨ་ནི་སྦེ་གཤགས་སོ་ཡི་ཟེར། དེ་འབད་ནི་འདི་གིས་ཨ་ནི་གི་ཁྲིམས་སྦེ་ཨ་ནི་གསེར་གྱི་ཏི་རུ་1000 འདི་བཞེས་གནང་ཟེར་ཏེ་རྒྱལ་པོ་ལུ་ཨ་ནི་ཕུལ་ཡི་ཟེར་མས། ད་ཨ་ནི་རྒྱལ་པོ་ལུ་ཨ་ནི་ཕུལཝ་ད་ལུ་རྒྱལ་པོ་གིས་ད་ཨ་ནི་དགེ་བསྙེན་ཁྱིམ་བདག་འདི་ལུ་དེ་སྦེ་གསུངས་ཡི་ཟེར་མས། ད་ངེ་གི་རྒྱལ་ཁམས་ནང་ལུ་ཁྱོད་དཀོན་མཆོག་གསུམ་ལུ་ཡང་གནམ་མེད་ས་མེད་དད་པ་ཆེ་དྲགས། ད་དམ་པའི་ཆོས་ལུ་ཡང་གནམ་མེད་ས་མེད་མོས་པ་ཆེ་དྲགས། རང་བཞིན་གྱིས་སེམས་བཟང་བ་དྲང་པོ་ཏེ་འབད་མི་ཅིག་ཨིན་ཟེར། ད་ཨ་ནི་སྦེ་ཏེ་དཀོན་མཆོག་ལུ་དད་པ་ཆེ་དྲགས། ཏེ་རོགས་མགུ་སྐོར་མ་རྐྱབ། དྲང་པོ་དྲང་བཞག་སྦེ་སྦེ་དམ་པའི་ཆོས་ལུ་དད་པ་དང་མོས་གུས་ཆེ་ཤོས་དེ་ཁྱོད་རྐྱངམ་ཅིག་མ་གཏོགས་ཏེ་གཞན་ག་ཡང་མེད། ཏེ་ཁྱོད་ལུ་ཉེས་པ་དེ་བཟུམ་ཏེ་ག་དེ་སྦེ་བྱུང་ད་སྨོ་ཟེར་རྒྱལ་པོ་གིས་ད་ཨ་ནི་ཁྱིམ་བདག་དགེ་བསྙེན་འདི་ལུ་ཨ་ནི་སྦེ་གསུངམ་ད་ལུ། ཏེ་ཁྱིམ་བདག་དགེ་བསྙེན་འདི་གིས་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ངེ་གི་ཏེ་བུམོ་ཅིག་ཡོདཔ་ཨིན་ཟེར། ད་ཨ་ནི་བུམོ་འདི་གིས་རོགས་དགེ་ཚུལ་ཏེ་ཡར་ངེ་གི་མཆོད་གནས་དགེ་སློང་བསོད་སྙོམས་པ་འདི་གིས་ཨ་ནི་དགེ་ཚུལ་འདི་ཏེ་ངེ་གི་ཁྱིམ་ནང་ལུ་བསོད་སྙོམས་ལེན་པར་བཏང་པའི་སྐབས་འདི་ལུ་ངེ་གི་བུམོ་འདི་འདོད་ཆགས་ཀྱིས་ར་བཟི་སྟེ་སྦེ་དགེ་ཚུལ་འདི་ལུ་ཆགས་ཏེ་སྦེ་ད་ཨ་ནི་དགེ་ཚུལ་འདི་དང་གཅིག་ཁར་ལུ་ད་ཨ་ནི་སྦེ་སྡོད་དགོ་པས། དགེ་ཚུལ་འདི་དང་གཅིག་ཁར་བཀྲ་མ་ཤིསཔ་འབད་དགོ་པས། ཏེ་སླབ་ད་ལུ་ཏེ་དགེ་ཚུལ་འདི་ཐབས་ག་དེ་ཡང་མེད་པར་དགེ་ཚུལ་འདི་གིས་ད་རུང་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་ཏེ་སྲུང་ནི་གི་ཐུགས་བཞེད་གནང་སྟེ་སྦེ་ཏེ་ད་ཐབས་ག་ནི་ཡང་མེད་པར་ཨ་ནི་སྦེ་མོ་མགུ་སྐོར་སྒུག་བཞག་སྦེ་ཏེ་ཁོ་ནང་ཁོག་ནང་བྱོན་ཏེ་སྦེ་ཁོ་ར་ཁོ་ར་ཨི་ཁུག་བཏོག་སྟེ་སྦེ་ད་ཨ་ནི་ཚུལ་ཁྲིམས་མི་ཉམས་ཀྱི་དོན་དག་ལུ་ཁོ་རའི་གི་སྐུ་སྲོག་ཨ་ནི་སྦེ་ཏེ་བློས་བཏང་སྟེ་སྦེ་ཨ་ནི་སྦེ་མཛད་དེ་ཕུལ་མས། ད་ཨ་ནི་བཟུམ་སྦེ་དགེ་ཚུལ་ལུ་གཤགས་དགོ་པའི་རྐྱེན་འདི་ངེ་གི་བུམོ་ཏེ་འདི་གི་ཏེ་འབད་བཞག་ལས་བརྟེན་ཏེ་སྦེ་ཡར་སོ་ཡི་ཟེར་ད་ཨ་ནི་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་ཨ་ནི་ཁྱིམ་བདག་དགེ་བསྙེན་འདི་གིས་ཏེ་ཁོ་ར་གི་བུམོ་འདི་ལུ་མར་སྨད་པ་རྐྱབ། ཏེ་དགེ་ཚུལ་ཚུལ་ཁྲིམས་སྲུང་ནི་གི་ཡོན་ཏན་ལུ་བསྟོད་པ་རྐྱབ་སྟེ་སྦེ་ཏེ་རྒྱལ་པོ་ལུ་ཨ་ནི་སྦེ་དགྱེས་ཤིང་དགྱེས་སྦེ་ཞུཝ་ད་ལུ་ཏེ་རྒྱལ་པོ་གིས་ཁྱིམ་བདག་དགེ་བསྙེན་འདི་ལུ་དེ་སྦེ་གསུངས་ཡི་ཟེར་མས། དགེ་ཚུལ་འདི་ཚུལ་ཁྲིམས་སྲུང་ནིའི་དོན་དག་ལུ་ཁོ་ར་གི་ལུས་དང་སྲོག་ལུ་མ་བལྟ་བར་ཁོ་ད་ཁོ་ར་གི་ལུས་དང་སྲོག་བློས་བཏང་བཏུབ་ཨིན་མས་ཟེར། ཏེ་ཁྱོད་དང་ཁྱོད་ཀྱི་བུམོ་གི་ཉེས་པ་མེད་པས་ཟེར། ཏེ་དེ་འབད་ནི་འདི་གིས་ཁྱོད་ཀྱིས་ང་ལུ་ཨ་ནི་གསེར་གྱི་ཏི་རུ་1000 འདི་ཏེ་ཁྲིམས་སྦེ་ཕུལ་མི་དགོ། ཏེ་ལོག་ཁྱོད་ར་གི་ཁྱིམ་ནང་ལུ་འབག་སོང་ཟེར། ང་ཡང་ཁྱོད་ཀྱི་ཁྱིམ་ནང་ལུ་ཨ་ནི་དགེ་ཚུལ་འདི་གི་སྐུ་གཟུགས་ལུ་ཏེ་ཕྱག་དང་མཆོད་པ་ཕུལ་འོང་ནི་ཟེར། ད་ཨ་ནི་གི་ཨ་ནི་སྦེ་ཏེ་རྒྱལ་པོ་གིས་ཁྱིམ་བདག་དགེ་བསྙེན་འདི་ལུ་དེ་སྦེ་བཀའ་གནང་ཡི་ཟེར་མས། ཏེ་ཨ་ནི་དགེ་ཚུལ་དེ་ལས་རྒྱལ་པོ་གིས་ད་བློན་པོ་ལུ་ཏེ་གསེར་གྱི་རྔ་བརྡུང་བཅུག་སྟེ་སྦེ་ ད་ཨ་ནི་ད་རྒྱལ་ཁབ་འདི་ནང་གི་མི་ག་ར་ཏེ་རྒྱལ་པོའི་གི་ཕྱག་ཞུ་སྟེ་སྦེ་ད་ཨ་ནི་དགེ་བསྙེན་འདི་གི་ཁྱིམ་ནང་ལུ་ཏེ་འགྱོ་ནི་ཨིན་ཟེར། ད་ཨ་ནི་སྦེ་རྒྱལ་པོའི་གི་བཀའ་འདི་ཏེ་ཕར་མི་འདི་ཚུ་ལུ་ཏེ་གསལ་བསྒྲགས་འབད་བཅུག་ཅིག་ཟེར་མས། ཏེ་དེ་ལས་གསེར་གྱི་རྔ་བརྡུང་མི་ག་ར་ཐོན་སྦེ་འབདཝ་ད་ལུ་ཏེ་དང་པ་རྒྱལཔོ་སྦེ་ཏེ་མི་ག་ར་རྒྱལ་པོའི་གི་ཕྱག་ཞུ་སྦེ་ད་ཨ་ནི་ཁྱིམ་བདག་དགེ་བསྙེན་འདི་ཁྱིམ་ནང་ལུ་ཏེ་རྒྱལ་པོ་འཁོར་དང་བཅས་པ་བྱོན་ཏེ་སྦེ་ཏེ་དགེ་ཚུལ་གྱི་རིགས་སྐུ་གཟུགས་ཀྱི་མགུ་ཏོ་ད་ཙན་དན་དམརཔོ་བཟུམ་སྦེ་ཏེ་ཁྲག་གིས་ཏེ་དམར་དམརཔོ་སྦེ་འགྱོ་ཡོད་མི་འདི་ལུ་གཟིགས་ཏེ་སྦེ་ཏེ་རྒྱལ་པོ་གིས་ཕྱག་འཚལ། དེ་ལས་རྒྱལ་པོ་གིས་ཏེ་དགེ་ཚུལ་འདི་གི་ཡོན་ཏན་བརྗོད་དེ་སྦེ་ཏེ་ད་ཚུལ་ཁྲིམས་ཀྱི་དོན་དག་ལུ་ཏེ་རང་གི་སྐུ་སྲོག་ཡང་ཨ་ནི་སྦེ་བློས་བཏང་ཁོམ་པས་ཟེར་ཨ་ནི་བཟུམ་སྦེ་ཡོན་ཏན་བརྗོད་དེ་སྦེ། ཏེ་ཨ་ནི་དགེ་ཚུལ་འདི་གི་ད་སྐུ་གཟུགས་ཀྱི་རུ་ཏོ་འདི་ཚུ་ཏེ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་རྣམ་པ་སྣ་ཚོགས་ཀྱིས་ཏེ་བརྒྱན་པའི་གི་ཤིང་རྟ་ལུ་བཞག་སྟེ་སྦེ་ཏེ་ཐང་གནམ་མེད་ས་མེད་སྦོམ་མི་ག་ར་གིས་ཏེ་ཡར་མཇལ་ཚུགས་ས་ཅིག་ཁར་ལུ་འབག་སྟེ་སྦེ་ཏེ་བཟང་ཤིང་ཏེ་ཤིང་ག་ནི་དྲི་མི་ཞིམ་སྤོས་ཀྱི་ཤིང་འདི་ཚུ་གིས་ཏེ་ཨ་ནཱ་ལུ་བཙུགས་ཏེ་སྦེ་ཨ་ནི་དགེ་ཚུལ་འདི་གི་རུ་ཏོ་འདི་ཏེ་མེ་བསྲེགས་ཏེ་སྦེ་ཏེ་མཆོད་པ་ཚུ་ཅིག་ཕུལ་ཡི་ཟེར་མས། ཏེ་བུམོ་འདི་ཨ་ནི་བུམོ་འདི་གནམ་མེད་ས་མེད་བྱང་རིམ་ཅིག་ཨིན་འདུག་མས། ཨ་ནི་ཁྱིམ་བདག་འདི་གི་བུམོ་འདི་འཇིག་རྟེན་ནང་ལུ་དེ་བཟུམ་ཏེ་མ་དང་སྤུ་ལས་ར་མེད་མི་གི་གནམ་མེད་ས་མེད་བྱང་རིམ་ཅིག་ཨིན་འདུག་མས། ད་ཨ་ནི་རྒྱལ་པོ་གི་བུམོ་འདི་ཡང་མི་ག་ར་གིས་མཐོང་ས་ཅིག་ལུ་བཞག་སྟེ་སྦེ་ཏེ་དེ་ནང་འོང་མི་གི་མི་ག་ར་གིས་མཐོང་སྦེ་འབད་ཞིན་ན་ཏེ་རྒྱལ་པོ་གིས་མི་འདི་ཚུ་ལུ་དེ་སྦེ་བཀའ་གནང་ཡི་ཟེར་མས། ཨ་ནི་བུམོ་འདི་ག་དེམ་ཅིག་ཏེ་ངོ་རིས་བྱང་རིམ་འདུག་གོ་ཟེར། བུམོ་འདི་གི་གཟུགས་གཞི་ངོ་རིས་ག་ཅི་གི་ཐད་དུ་འབད་ས་ཅིག་རུང་ཏེ་གནམ་མེད་ས་མེད་བྱང་རིམ་ཏེ་ག་གིས་འགྲན་ཟླ་འབད་མ་ཚུགས་མི་གི་ཏེ་གནམ་མེད་ས་མེད་བྱང་རིམ་ཨིན་པས། ད་སེམས་འདོད་ཆགས་དང་མ་འཁྲུགས་འདྲ་བ་ཅིན་ཨ་ནི་བུམོ་འདི་མཐོངམ་འདྲ་བ་ཅིན་ཏེ་ཆགས་པ་མ་སྐྱེ་མི་ཅིག་རྩ་དང་པོ་ལས་མེད་ནི་མས་ཟེར། ཨིན་དེ་འབད་ས་ཅིག་རུང་ཨ་ནི་དགེ་ཚུལ་འདི་ཏེ་ད་ཡར་འཕགས་པའི་གོ་འཕང་འབྲས་བུ་ཡང་མ་ཐོབ་པས། མ་ཐོབ་དེ་འབད་ས་ཅིག་རུང་ད་ཨ་ནི་དགེ་ཚུལ་འདི་གིས་ཏེ་བུམོ་འདི་གིས་ག་དེ་སྦེ་ཁོ་ལུ་ཏེ་ཆགས་པའི་གི་རྣམ་འགྱུར་སྟོན་ཏེ་འབད་དེ་འབད་ས་ཅིག་རུང་ཨ་ནི་དགེ་ཚུལ་འདི་གིས་ཏེ་ད་ཚུལ་ཁྲིམས་སྲུང་བའི་དོན་དག་ལུ་ཁོ་རའི་གི་ལུས་དང་སྲོག་ཡང་ཏེ་བློས་བཏང་སྟེ་སྦེ་ད་ཨ་ནི་སྦེ་འབད་ནུག། ཨ་ནི་གནམ་མེད་ས་མེད་ཧ་ལས་པའི་ཡ་མཚན་ཆེ་ཟེར་ཨ་ནི་སྦེ་ཏེ་རྒྱལ་པོ་གིས་ཏེ་དེ་ནང་འོང་མི་མི་འདི་ཚུ་ལུ་ཏེ་དགེ་ཚུལ་འདི་ལུ་ཨ་ནི་སྦེ་ཏེ་བསྔགས་བརྗོད་མཛད་དེ་སྦེ་ཏེ་འབད་ཡི་ཟེར་མས། དེ་ལས་ཨ་ནི་དགེ་ཚུལ་འདི་གི་སློབ་དཔོན་དགེ་སློང་བསོད་སྙོམས་པ་འདི་ཨ་ནི་ཐང་འདི་ནང་ལུ་ཏེ་སྤྱན་དྲངས་ཞིན་ན་ཏེ་འཁོར་དེ་ནང་རྒྱལ་པོ་གི་ཕྱག་ཞུ་མི་ཏེ་འཁོར་འདི་ཚུ་ལུ་ཏེ་དམ་པའི་ཆོས་བསྟན་བཅུག་ཅི་ཟེར་མས། ཏེ་དེ་ལས་ཨ་ནི་དགེ་སློང་བསོད་སྙོམས་པ་འདི་གིས་དེ་ནང་འཛོམས་མི་གི་མི་འདི་ཚུ་ལུ་ཏེ་དམ་པའི་ཆོས་བསྟན་གནང་འབདཝ་ད་ལུ་ཏེ་ཁོ་གིས་བསྟན་མི་གི་དམ་པའི་ཆོས་འདི་རྣམ་ཅོ་ཁར་གོ་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་ད་ང་རབ་ཏུ་བྱུང་སྟེ་སྦེ་ཚུལ་ཁྲིམས་མ་ཉམས་པར་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་ཨ་ནི་དགེ་ཚུལ་འདི་བཟུམ་སྦེ་སྲུང་ནི་ཟེར་བའི་གི་ཏེ་ཁས་བླངས་དམ་བཅའ་འབད། དེ་ལས་ཚུལ་ཁྲིམས་ཞུ་སྟེ་སྦེ་ཚུལ་ཁྲིམས་ཏེ་རྣམ་པར་དག་ཏོག་ཏོ་སྦེ་སྲུང་། ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་ཏུ་ལུ་སེམས་བསྐྱེད། ཏེ་ལ་ལུ་ཅིག་གིས་ཨ་ནི་དགེ་ཚུལ་འདི་གིས་ད་ཚུལ་ཁྲིམས་རྣམ་པར་དག་ཏོག་ཏོ་སྦེ་སྲུང་ནིའི་དོན་དག་ལུ་ཏེ་བུམོ་ག་དེམ་ཅིག་བྱང་རིམ་ཡོད་དེ་འབད་ས་ཅིག་རུང་ཏེ་དེ་ལུ་སེམས་མ་ཆགས་པར་ཏེ་ཁོ་རའི་གི་ཚུལ་ཁྲིམས་འདི་ཏེ་བདག་འཛིན་འཐབ་སྟེ་སྦེ་ཁོ་རའི་གི་སྐུ་སྲོག་ཏེ་བློས་བཏང་སྦེ་འབད་མི་གི་མཛད་པ་ལུ་ཏེ་དེ་ནང་འཛོམས་མི་འདི་ཚུ་ག་ར་གནམ་མེད་ས་མེད་སེམས་ལས་ཏེ་རྗེས་སུ་ཡི་རང་བ་དང་དགའ་བ་ཏེ་སྐྱེས་ཏེ་སྦེ་འབད་ཡི་ཟེར་མས། ཏེ་ང་བཅས་ར་ཚུ་གནམ་མེད་ས་མེད་ཧ་ལས་ཏོག་ཏོ་སྦེ་མནོ་ཤིག། ཏེ་ད་རུང་ཚུལ་ཁྲིམས་ཞུ་སྡོམ་པ་ཞུ་ཏེ་སྡོམ་པ་ཞུ་སྦེ་འབད་ཚར་ཞིནམ་ལས་ཏེ་ད་ཨ་ནི་ཚུལ་ཁྲིམས་འདི་མ་ཉམས་པར་རྣམ་པར་དག་ཏོག་ཏོ་སྦེ་སྲུང་ནིའི་དོན་དག་ལུ་ཏེ་དགེ་ཚུལ་འདི་གིས་ཁོ་རའི་གི་སྐུ་སྲོག་བློས་བཏང་སྟེ་སྦེ་ཏེ་ཨ་ནི་བཟུམ་ཅིག་མཛད་ནུག། གཞན་བུམོ་འདི་ཏེ་བུམོ་འཇིག་རྟེན་ནང་ལུ་ཏེ་ག་གིས་འགྲན་ཟླ་འབད་མ་ཚུགས་པའི་གནམ་མེད་ས་མེད་བྱང་རིམ་ཅིག་ཨིན་ཟེར་མས། ཏེ་བུམོ་འདི་གིས་ཁོ་ལུ་ཏེ་གནམ་མེད་ས་མེད་ཐབས་ཤེས་གནས་སྐབས་བསྟན་ཏེ་སྦེ་ཏེ་མོ་ཁོ་དང་འདི་ཁོ་སྦེ་ཏེ་ག་དེམ་ཅིག་ཨུ་ཚུགས་སྦེ་ཏེ་རྣམ་འགྱུར་འདྲ་མི་འདྲ་སྟོན་ཏེ་འབད་ས་ཅིག་རུང་ཏེ་ཁོ་གིས་གནམ་མེད་ས་མེད་རྩ་འགེངས་ཏེ་སྦེ་ད་ཚུལ་ཁྲིམས་ཉམས་སོང་པ་ཅིན་མི་བཏུབ་སྨ་རེ། དེ་འོ་ཏེ་ང་རའི་གི་སྲོག་འདི་ཏེ་བློས་བཏང་ད་པ་ཅིན་དྲག་མནོ་སྟེ་སྦེ་ཏེ་ཨ་ནི་སྦེ་ཁོ་རའི་གི་སྐུ་སྲོག་བློས་བཏང་སྟེ་སྦེ་ཏེ་ཨ་ནི་སྦེ་མཛད་གནང་ནུག་སྨོ་ལགས། ཏེ་ད་ང་བཅས་ཆ་ཁྱབ་ཀྱིས་ཏེ་ཨ་ནི་ཚུ་ཉན་ཨ་ནི་ཚུ་སེམས་ལུ་བཞག་སྦེ་ཏེ་ད་ཚུལ་ཁྲིམས་མ་ཞུ་མི་འདི་ཚུ་གིས་ཚུལ་ཁྲིམས་ཞུ། ཚུལ་ཁྲིམས་ཞུ་ཚར་མི་འདི་ཚུ་གིས་ཨ་ནཱ་གི་དགེ་ཚུལ་འདི་བཟུམ་སྦེ་ཏེ་ད་རང་གི་སྲོག་སྦེ་བློས་བཏང་སྟེ་སྦེ་ཏེ་ཚུལ་ཁྲིམས་སྲུང་སྟེ་སྦེ་ཏེ་མཛད་དགོ་ནི་ཨིན་པས་ཟེར་ཞུ་དོ་ལགས། ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་ཟེར་ཏེ་ཡོད་པའི་ཨ་ནི་བཏུལ་བའི་གི་ལེའུ་འདི་གི་སྐོར་ལས་ཞུ་ནི་ཨིན། ད་སངས་རྒྱས་བཅོམ་ལྡན་འདས་ད་རྒྱལ་པོའི་ཁབ་ཟེར་ད་ལྟོ་རཱཇ་གི་རི་ཟེར་ཡོད་ས་ཨ་ནཱ་ལུ་ཏེ་བྱ་ཀ་ལན་ད་ཀ་ཡོད་མི་ཚལ་ཟེར་མི་ཅིག་ཡོད་པས་ཟེར། ཨ་ནི་བྱ་ཀ་ལན་ད་ཀ་ཟེར་མི་འདི་ས་ཆ་གི་མིང་ཨིན་པས། ཏེ་ཨ་ནཱ་ལུ་ད་གཙུག་ལག་ཁང་འདི་གི་མིང་འོད་མའི་ཚལ་གྱི་གཙུག་ལག་ཁང་ཟེར། ད་ཨ་ནཱ་ལུ་སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་ད་13,000ཟེར་བ་ཅིན་12,250། ད་ཨ་ནེམ་ཅིག་གིས་བསྐོར་ཏེ་སྦེ་ཏེ་བཞུགས་ཅི་ཟེར་མས། ད་དེའི་སྐབས་ནང་ལུ་ཏེ་རྒྱལ་པོ་གཟུགས་ཅན་སྙིང་པོ་ཏེ་སངས་རྒྱས་ཀྱི་སྦྱིན་བདག་རྒྱལཔོ་གཙོ་བོ་གཉིས་ཡོདཔ་ད། ཏེ་གཅིག་འདི་ཨ་ནི་རྒྱལ་པོ་གཟུགས་ཅན་སྙིང་པོ་ཟེར་ཞུ་མི་འདི། ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་སངས་རྒྱས་ལུ་ཏེ་དད་པ་སྐྱེས། སངས་རྒྱས་ཀྱི་སྦྱིན་བདག་འབད། སངས་རྒྱས་ལུ་ཆོས་ཞུ་ཆོས་ཉན། དེ་ལས་ཆོས་ཉམས་སུ་ལེན་པའི་འབདཝ་ལས་བརྟེན་ཏེ་སྦེ་ཏེ་འབྲས་བུ་དང་པོ་རྒྱུན་ཞུགས་ཟེར་མི་འདི་ཐོབ་ཅི་ཟེར་མས། ད་ཨ་ནི་རྒྱུན་ཞུགས་ཟེར་མི་འདི་ད་ང་བཅས་ར་འཕགས་པའི་གི་གོ་འཕང་འཕགས་པའི་གི་འབྲས་བུ་བཞི་ཡོདཔ་ད་ལུ་དང་པམ་འདི་རྒྱུན་ཞུགས་ཟེར་སླབ་ཨིན། ཨ་ནི་ཐོབ་ཅི་ཟེར་མས། ད་ཨ་ནི་ཐོབ་སྒོ་ལས་སངས་རྒྱས་ལུ་ཧེང་སྐལ་ར་དད་པ་གི་སེམས་ཏེ་ཧེ་མ་དང་མ་འདྲཝ་སྦེ་སྐྱེས། དེ་ལས་སངས་རྒྱས་ལུ་ཞབས་ཏོག་བསྙེན་བཀུར་ཞུ་ནི་གི་སེམས་ཏེ་ཧེ་མ་ལས་ཡོད་པའི་ཁར་ཧེ་མ་ལྷགཔ་སྦེ་ཏེ་བྱུང་སྟེ་སྦེ། ཏེ་སངས་རྒྱས་བཅོམ་ལྡན་འདས་དང་སངས་རྒྱས་བཅོམ་ལྡན་འདས་ཀྱི་སློབ་མ་དགེ་སློང་གི་དགེ་འདུན་འདི་ཚུ་ལུ་ཏེ་མཆོད་པའི་གི་ཡོ་བྱད་དུས་དང་རྣམ་པ་ཀུན་ཏུ་བཤམས་ཏེ་སྦེ་ཏེ་སངས་རྒྱས་ལུ་མཆོད་པའི་ཡོ་བྱད་འདི་ཚུ་ཏེ་ཕུལ་ཕུལ་ས་ར་སྡོད་ཅི་ཟེར་མས། ཏེ་རྒྱལ་པོ་གིས་སངས་རྒྱས་བཅོམ་ལྡན་འདས་དང་སངས་རྒྱས་ཀྱི་སློབ་མ་དགེ་སློང་འདི་ཚུ་ལུ་ཞབས་ཏོག་བསྙེན་བཀུར་ཉིན་ལྟར་བཞིན་དུ་ཏེ་ཞུ་བའི་སྒང་ལས་ཏེ་མི་གཞན་དང་གཞན་མི་འདི་ཚུ་ཏེ་རྒྱལ་པོ་གི་ཏེ་མཛད་ས་ལུ་མཇལ་ཏེ་སྦེ་ཏེ་མི་གཞན་མི་འདི་ཚུ་ད་ཨ་ནི་རྒྱལ་པོ་བཟུམ་སྦེ་ཏེ་སངས་རྒྱས་དང་སངས་རྒྱས་ཀྱི་སློབ་མ་དགེ་སློང་གི་དགེ་འདུན་འདི་ཚུ་ལུ་ཏེ་རྒྱལཔོ་བཟུམ་སྦེ་ར་ཞབས་ཏོག་བསྙེན་བཀུར་ཏེ་ཞུ་ནི་ལུ་གནམ་མེད་ས་མེད་ཏེ་སྤྲོ་བ་སྐྱེས་ཏེ་སྦེ་འབད་ཡི་ཟེར་མས། ད་ཨ་ནི་འབདཝ་ད་ལུ་ད་ཨ་ནི་ད་རྒྱལ་པོའི་ཁབ་ནང་ལུ་ད་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཡོད་པས་ཟེར་མས། ད་ཁོང་ཡང་བླམ་ཨིན་པས། ཕྱི་རོལ་མུ་སྟེགས་པའི་གི་བླམ། ཏེ་ད་སངས་རྒྱས་མ་བྱོན་པའི་ཧེ་མ་ལས་ཏེ་དེ་ལས་རྒྱ་གར་ནང་ལུ་ཏེ་ཁོང་ར་བྲམ་ཟེ་གི་ཆོས་སྟོན་སྡོད་མི་གི་ཏེ་སཱ་དྷུ་བྷ་བ་འདུག་མེན་ན། ཨ་ནི་བཟུམ་མའི་གི་བླམ་ཨིན་ནོ་མས། ཨ་ནི་ཕྱི་རོལ་མུ་སྟེགས་པའི་སྟོན་པ་ཕྱི་རོལ་མུ་སྟེགས་པའི་བླམ་སྦོམ་ཏེ་དྲུག་འབད་མི་ཅིག་ཡོདཔ་ཨིན་ཟེར་མས། ཨ་ནི་ཏེ་སངས་རྒྱས་མ་བྱོན་པའི་ཧེ་མ་ལས་ཁོང་རྒྱ་གར་ནང་ལུ་འདུག། དེ་འབད་ནི་གིས་ཁོང་གིས་ཏེ་ཆོས་ཕྱི་རྒྱལ་ལམ་ཕྱི་རྒྱལ་ཏེ་ཨ་ནི་བཟུམ་མའི་གི་ཆོས་དང་ལམ་ཏེ་ལོག་པ་ཕྱིན་ཅི་ལོག་ཕྱི་རྒྱལ་ཏེ་ཨ་ནི་སྟོན་ཏེ་སྦེ་འགྲོ་བ་ལེ་ཤ་ཅིག་ཏེ་ཆོས་ཀྱི་བར་དོ་བཏང་སྟེ་སྦེ་ཏེ་དོན་མེད་བཏང་སྟེ་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་མས། ཨ་ནི་སྟོན་པ་དྲུག་གིས། ཏེ་ཨ་ནི་འབདཝ་ད་ལུ་ད་དེའི་སྐབས་འདི་ནང་ལུ་ཨ་ནི་ཕྱི་རོལ་མུ་སྟེགས་པའི་གི་སྟོན་པ་བླམ་དྲུག་ལུ་ཏེ་དད་པ་དང་མོས་གུས་སྐྱེས་ཏེ་སྦེ་ཏེ་སྡོད་མི་ལེ་ཤ་ཅིག་ཡོད་དོ་མས། ད་ཨ་ནི་ཕྱི་རོལ་མུ་སྟེགས་པའི་གི་བླམ་དྲུག་འདི་གིས་བསྟན་མི་གི་ཆོས་འདི་ཏེ་ཆོས་ལེགས་ཤོམ་སྦེ་བརྩི། ཏེ་ཁོང་གིས་གསུངས་མི་གི་ལྟ་བ་འདི་ལྟ་བ་ལེགས་ཤོམ་སྦེ་བརྩི་སྦེ་འབད་དེ་སྦེ་ཨ་ནི་སྦེ་ལྟ་བ་ངན་པ་ཆོས་ཏེ་ཕྱིན་ཅི་ལོག་ཆོས་ཕྱི་རྒྱལ་འཛོལ་བ་ཨ་ནི་བཟུམ་འབད་སྡོད་མི་ཏེ་ལེ་ཤ་ཅིག་ཁོང་གི་རྗེས་སུ་འབྲང་སྡོད་མི་ལེ་ཤ་ཅིག་ཡོད་ཟེར་མས། ད་དེའི་སྐབས་འདི་ནང་ལུ་ཏེ་རྒྱལ་པོ་གཟུགས་ཅན་སྙིང་པོ་རྒྱལཔོ་ཁོ་རའི་གི་ནུ་གཅུང་ཅིག་ཡོད་ཟེར་མས། ད་ཨ་ནི་རྒྱལཔོ་གཟུགས་ཅན་སྙིང་པོ་ཁོ་རའི་གི་ནུ་གཅུང་དེ་ཏེ་སངས་རྒྱས་བཅོམ་ལྡན་འདས་ལུ་དད་པ་དང་མོས་གུས་མེད་པར་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་དད་པ་དང་ཡིད་ཆེས་སྐྱེས་ཏེ་སྦེ་ད་ཨ་ནི་ཁོང་ཕྱི་རོལ་མུ་སྟེགས་པའི་གི་བླམ་དྲུག་གིས་གསུངས་མི་གི་ཆོས་འདི་ཏེ་ཁས་ལེན་ཏེ་སྦེ་ཏེ་ཁོང་ཕྱི་རོལ་མུ་སྟེགས་པའི་གི་བླམ་དྲུག་གིས་བསྟན་མི་གི་ལམ་འདི་ཏེ་ཡང་ཐར་པ་ཐོབ་པའི་གི་ལམ་ཨིན་པས། ཏེ་སྡོད་མི་ཨིན་དོ་མས། ཏེ་དེ་འབད་ནི་འདི་གིས་ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གིས་ཁོ་ལུ་རྒྱུ་ནོར་ལོངས་སྤྱོད་ག་ཡོད་མི་འདི་ཨ་ནི་ཕྱི་རོལ་མུ་སྟེགས་པའི་གི་བླམ་དྲུག་པོ་འདི་ལུ་ཕུལཝ་ཨིན་ཟེར་མས། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཁོ་རའི་ནུ་གཅུང་འདི་ལུ་གསད་མི་ཚུགས་དོ། རྒྱལ་པོ་གཟུགས་ཅན་སྙིང་པོ་གིས་ཏེ་ད་ཐབས་ཤེས་ག་བསྐྱེད་དེ་སྦེ་ཨ་ནི་ཁོ་རའི་ནུ་གཅུང་འདི་སངས་རྒྱས་བཅོམ་ལྡན་འདས་དང་སངས་རྒྱས་བཅོམ་ལྡན་འདས་ཀྱི་སློབ་མ་འཕགས་པའི་དགེ་འདུན་འདི་ཚུ་ལུ་ཞབས་ཏོག་བསྙེན་བཀུར་ཞུ་དགོ་པས། ལོག་ཅི་ལོག་ཅི་གསུངས་ཏེ་སྦེ་འབད་དེ་འབད་ས་ཅིག་རུང་ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་ལྟ་བ་ངན་པ་ལུ་ཞེན་ཏེ་སྦེ་ཏེ་འབདཝ་ལས་བརྟེན་ཏེ་སྦེ་ཏེ་རྒྱལ་པོ་གིས་བཀའ་གནང་དོ་བཟུམ་སྦེ་ཏེ་སངས་རྒྱས་དང་སངས་རྒྱས་ཀྱི་སློབ་མ་དགེ་འདུན་འདི་ཚུ་ལུ་ཞབས་ཏོག་བསྙེན་བཀུར་ཞུ་མ་བཏུབ་ཟེར་ཨིན་མས། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཨ་ནི་ཁོ་རའི་གི་ནུ་གཅུང་འདི་ལུ་ཁྱོད་ཀྱིས་སངས་རྒྱས་བཅོམ་ལྡན་འདས་ལུ་མཆོད་པ་ཕུལ་ཟེར། སངས་རྒྱས་ཀྱི་སློབ་མ་དགེ་སློང་གི་དགེ་འདུན་ལུ་ཞབས་ཏོག་བསྙེན་བཀུར་ཞུ་ཟེར་ལོག་ཅི་ལོག་ཅི་གསུངས་ཏེ་འབད་ས་ཅིག་རུང་ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གིས་ཏེ་ད་ང་ལུ་ཏེ་ང་རའི་གི་བླམ་སོ་སོ་ཡོད་ཟེར། དེ་འབད་ནི་འདི་གིས་ཏེ་སངས་རྒྱས་བཅོམ་ལྡན་འདས་འདི་ངེ་གི་བླམ་མེན། དེ་འབད་ནི་འདི་གིས་ང་སངས་རྒྱས་བཅོམ་ལྡན་འདས་ལུ་ཞབས་ཏོག་བསྙེན་བཀུར་མི་ཞུ་ཟེར་ཏེ་ཨ་ནི་སྦེ་སླབ་སླབ་ཨིན་ཟེར་མས། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ལོག་ཅི་ལོག་ཅི་ར་ཨ་ནི་ཁོ་རའི་ནུ་གཅུང་འདི་ལུ་སངས་རྒྱས་བཅོམ་ལྡན་འདས་ལུ་ཞབས་ཏོག་བསྙེན་བཀུར་ཞུ་དགོ་པས། ཏེ་ལོག་ཅི་ལོག་ཅི་གསུངམ་ལས་བརྟེན་ཏེ་སྦེ་ ད་རྒྱལ་པོ་གིས་ལོག་ཅི་ལོག་ཅི་གསུངམ་ད་ལུ་རྒྱལ་པོ་གིས་བཀའ་བཅག་སྟེ་འབད་ས་ཅིག་རུང་དེ་མི་བཏུབ་མནོ་སྟེ་སྦེ་ཏེ་ཉིནམ་གཅིག་འབདཝ་ད་ལུ་ཏེ་ད་ཉི་མ་གི་བཞེས་སྒོ་ཏེ་མ་བཏུབ་བཏུབ་སྦེ་བཤམས་ཏེ་སྦེ་ཏེ་ད་སངས་རྒྱས་བཅོམ་ལྡན་འདས་སློབ་མ་དགེ་འདུན་དང་བཅས་པ་ཞུ་བར་མ་བཏང་པར་ཏེ་ཁོ་གིས་ད་ང་གིས་བཞེས་སྒོ་འདི་མ་བཏུབ་བཏུབ་སྦེ་བཤམས་བཞག་ཡི། ཏེ་ཁོང་ར་ག་ང་འབད་སར་འོང་མི་འདི་ལུ་ང་གིས་བསོད་སྙོམས་ཕུལ་ནི་ཨིན་ཟེར། སངས་རྒྱས་བཅོམ་ལྡན་འདས་འོང་སྟེ་འབད་ས་ཅིག་རུང་ཁོ་ལུ་བསོད་སྙོམས་ཕུལ་ནི་ཨིན། ང་རའི་གི་སྟོན་པ་དྲུག་འདི་འོང་སྟེ་འབད་ས་ཅིག་རུང་ཁོང་ལུ་བསོད་སྙོམས་ཕུལ་ནི་ཨིན། ཏེ་ང་གིས་ག་ཡང་འབོ་བར་མི་བཏང་ཟེར། ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གིས་ད་ཨ་ནི་སྦེ་ཏེ་སླབ་སྦེ་འབད་ཞིན་ན་ཏེ་ད་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་བཤམས་ཏེ་སྦེ་གདན་འཐེན་སྦེ་འབད་ཞིན་ན་གཙང་ཁང་དང་ཏེ་རྒྱལ་པོ་གིས་མ་མཁྱེན་པར་ཁོ་རའི་གི་བླམ་ཕྱི་མུ་སྟེགས་པའི་གི་བླམ་སྟོན་པ་དྲུག་འདི་ཏེ་འབོ་བར་བཏང་ཟེར། ད་ཨ་ནི་འབོ་བར་བཏངམ་ད་ལུ་ཏེ་ཕྱི་མུ་སྟེགས་པའི་གི་བླམ་སྟོན་པ་དྲུག་འདི་སྦེ་འོང་སྟེ་སྦེ་ཏེ་དེ་ལས་ཡར་གྱལ་གྱི་གྱལ་མགུ་ལུ་ཏེ་སྡོད་ཅི་ཟེར་མས། ཏེ་སངས་རྒྱས་བཅོམ་ལྡན་འདས་དང་སངས་རྒྱས་ཀྱི་སློབ་མ་དགེ་སློང་གི་དགེ་འདུན་འདི་ཚུ་མ་བྱོན་ཟེར་མས། ཏེ་དེ་ལས་ཏེ་རྒྱལ་པོ་གིས་ཨ་ནི་རྒྱལཔོ་ཁོ་རའི་གི་ནུ་གཅུང་འདི་འབད་སར་བྱོན་སྦེ་ཏེ་ཁྱོད་ཀྱིས་ཏེ་སངས་རྒྱས་བཅོམ་ལྡན་འདས་གདན་འདྲེན་མི་ཏེ་མ་བཏང་བོ་ཟེར། སངས་རྒྱས་བཅོམ་ལྡན་འདས་གདན་འདྲེན་མི་ཏེ་བཏང་ཟེར། སངས་རྒྱས་བཅོམ་ལྡན་འདས་ཞུ་བར་བཏང་ཟེར། ཏེ་ལོག་ཅི་ལོག་ཅི་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངམ་ད་ལུ་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གིས་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་ང་གིས་ཏེ་སངས་རྒྱས་དང་ཏེ་ང་རའི་གི་བླམ་མུ་སྟེགས་པའི་གི་སྟོན་པ་འདི་ཚུ་གི་དོན་དག་ལུ་བཞེས་སྒོ་མཆོད་པ་འདི་ཚུ་མ་བཏུབ་བཏུབ་སྦེ་བཤམས་བཞག་ཡི། ཏེ་ད་ཉི་མ་གི་གུང་ཚིགས་ཀྱི་དུས་ཚོད་ལུ་བབ་ད་ལུ་ཏེ་ག་ཅི་སྦེ་སངས་རྒྱས་བཅོམ་ལྡན་འདས་མ་བྱོནམ་ཨིན་ན་ཟེར། ད་ཨ་ནི་སྦེ་རྒྱལ་པོ་ལུ་ཞུཝ་ད་ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཏེ་ཁྱོད་ར་སངས་རྒྱས་བཅོམ་ལྡན་འདས་གདན་འདྲེན་པར་མ་འགྱོ་སྟེ་འབད་ས་ཅིག་རུང་མི་ཅིག་ཏེ་ད་ཉི་མ་གུང་ཚིགས་ཀྱི་ཉི་མ་གསོལཝ་བཞེས་ནི་གི་དུས་ཚོད་ལུ་བབ་ཅི་བྱོན་གནང་ཟེར། ད་ཨ་ནི་སྦེ་སྤྱན་འདྲེན་པར་བཏང་ཟེར། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་ཁོ་རའི་ནུ་གཅུང་འདི་ལུ་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་རྒྱལ་པོ་གིས་ཨ་ནི་སྦེ་གསུངམ་ད་ལུ་ཏེ་ཁྱོད་རྒྱལ་པོ་གི་ནུ་གཅུང་འདི་ཐབས་ར་མེད་པར་ཏེ་རྒྱལ་པོ་གི་བཀའ་བཅག་མ་ཁོམ་པར་ཏེ་རྒྱལ་པོ་གི་ནུ་གཅུང་འདི་གིས་ཏེ་མི་ཅིག་ཏེ་སངས་རྒྱས་དགེ་སློང་གི་དགེ་འདུན་དང་བཅས་པ་གདན་འདྲེན་པར་ཏེ་བཏང་སྦེ་ཏེ་འབད་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་འཕགས་པའི་དགེ་འདུན་དང་བཅས་པ་ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གི་ཁྱིམ་ནང་ལུ་ཏེ་དེ་ལས་ཉི་མ་གི་གསོལཝ་བཞེས་པར་བྱོན་ཏེ་སྦེ་ཏེ་གྱལ་རིམ་པ་བཞིན་དུ་བཞུགས་ཅི་ཟེར་མས། ཨ་ནི་སྦེ་གྱལ་བཞུགསཔ་ད་ལུ་ཕྱི་མུ་སྟེགས་པའི་གི་བླམ་དྲུག་འདི་ཏེ་ཧེ་མ་ལས་ཡར་གྱལ་མགུ་ཁོང་ཧབ་ཐོབ་རྐྱབ་སྟེ་སྦེ་ཡར་བཞུགས་ད་ནུག། ཁོང་བཞུགས་ཏེ་འབད་ས་ཅིག་རུང་སངས་རྒྱས་བཅོམ་ལྡན་འདས་བྱོནམ་གོ་ལས་ཏེ་ཁོང་གིས་སངས་རྒྱས་བཅོམ་ལྡན་འདས་ཀྱི་གཟི་བརྗིད་བཟོད་མ་ཚུགས་པར་ཏེ་ཁོང་ཡང་གྱལ་གྱི་མགུ་ཡོད་མི་འདི་ཏེ་ཡར་གྱལ་གྱི་མགུ་ལས་ཏེ་མར་གྱལ་གྱི་གྱལ་མཇུག་ལུ་ཏེ་ཁོ་ར་རང་བཞིན་གྱིས་ར་གྱལ་གྱི་གྱལ་མཇུག་ལུ་བབས་ཏེ་སྦེ་ཡར་སོ་ཡི་ཟེར་མས། དེ་ལས་ཕྱི་མུ་སྟེགས་པའི་གི་བླམ་ད་ཨ་ནི་སྟོན་པ་དྲུག་འདི་ངོ་ཚ་སྟེ་སྦེ་ཏེ་དེ་ལས་ཡར་གྱལ་གྱི་གྱལ་མཇུག་ལས་ཏེ་དེ་ལས་མར་ཡར་གྱལ་གྱི་གྱལ་མགུ་ལས་མར་གྱལ་གྱི་ཏེ་གྱལ་མཇུག་ལུ་ཏེ་དེ་ལས་ཁོང་ར་གིས་འགྱོ་ཧིང་མ་ཤེས་པར་སྦེ་ད་ཨ་ནི་སྦེ་གྱལ་གྱི་གྱལ་མཇུག་ལུ་ཡར་སོ་ཡི་ཟེར་མས། ཏེ་ཨ་ནི་ཕྱི་མུ་སྟེགས་པའི་གི་སྟོན་པ་དྲུག་འདི་གིས་ཡར་གྱལ་གྱི་གྱལ་མཇུག་འགྱོ་ཡི་གྱལ་གྱི་གྱལ་མགུ་ལུ་འགྱོ་ཡི་ར། ཏེ་ཡར་གྱལ་གྱི་གྱལ་མགུ་ལུ་ལྷོདཔ་ད་ལུ་སངས་རྒྱས་ཀྱི་གཟི་བརྗིད་བཟོད་མ་ཚུགས་པར་ཁོ་ར་རང་དབང་མེད་པར་ཏེ་ཨ་ནི་སྦེ་གྱལ་གྱི་གྱལ་མཇུག་ལུ་ཏེ་ཁོང་ར་གིས་འགྱོ་ཧིང་མ་ཤེས་པར་ད་ཨ་ནི་སྦེ་ཚར་གསུམ་ཁོང་གིས་གྱལ་མགུ་འགྱོ་ཡི་ར་མར་གྱལ་མཇུག་ལུ་ཏེ་ལྷོད་དེ་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་མས། ཏེ་དེ་ལས་ཏེ་ད་ཨ་ནི་ཕྱི་མུ་སྟེགས་པའི་གི་བླམ་དྲུག་འདི་ཏེ་འབད་ཐབས་ག་ནི་ཡང་མེད་པར་ཏེ་དེ་ལས་ངོ་ཚ་སྟེ་སྦེ་མར་གྱལ་གྱི་གྱལ་མཇུག་ལུ་ཙང་ཙང་སྡོད་ཅི་ཟེར་མས། དེ་ལས་ད་སངས་རྒྱས་བཅོམ་ལྡན་འདས་དང་དགེ་སློང་གི་དགེ་འདུན་ཕྱི་མུ་སྟེགས་པའི་གི་སྟོན་པ་དྲུག་འདི་ཚུ་ག་ར་མར་གདན་ཁ་ལུ་བཞུགས་ཚར་འབདཝ་ད་ལུ་ད་ང་བཅས་ར་ཉི་མ་གི་བཞེས་སྒོ་དྲངས་རནམ་ད་ཏེ་ཧེ་མ་རྒྱ་གར་ནང་གི་ལུགས་སྲོལ་ལུ་རོགས་སྦྱིན་བདག་དད་པ་ཅན་འདི་ཚུ་གིས་ཏེ་ཆུ་འབག་འོང་སྟེ་སྦེ་ཕྱག་བསིལ་ནི་གི་ལུ་ཆུ་དྲངས་ནི་འདུག་པ། ད་ཨ་ནི་ཆུ་དྲངས་པར་འོངམ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཧེ་མ་ཁྱོད་ར་གི་སྟོན་པ་ཕྱི་མུ་སྟེགས་པའི་གི་བླམ་དྲུག་འདི་ལུ་ཏེ་དྲངས་ཟེར་ཏེ་བཀའ་གནང་སྟེ་སྦེ་ཏེ་དེ་ལས་སྦྱིན་བདག་འདི་གིས་ཏེ་ཆུ་ཡི་གི་ཧུད་འབག་སྦེ་ཨ་ནི་ཕྱི་མུ་སྟེགས་པའི་གི་སྟོན་པ་བླམ་དྲུག་ལུ་ཆུ་དྲངམ་ད་ལུ་ཏེ་ཆུ་ཡི་གི་ཧུད་འདི་ཚུ་ཏེ་ཨ་ནི་ཐོག་ཁར་བསུབས་ཏེ་སྦེ་ཆུ་ཐོན་མ་བཏུབ་ཟེར་མས། ཏེ་ཆུ་ཐོན་མ་བཏུབ་ཞིནམ་ལས་ཏེ་དེ་ལས་ཨ་ནི་ཕྱི་མུ་སྟེགས་པའི་གི་བླམ་དྲུག་ལུ་དྲངས་ནི་འདི་བཞག་སྟེ་སྦེ་ཏེ་ཡར་སངས་རྒྱས་ཀྱི་སྐུ་མདུན་ལས་སྦེ་དྲངམ་ད་ལུ་ཏེ་ཆུ་འདི་ཐོན་ཡི་ཟེར་མས། ཁབ་ཏོ་འདི་བསུབས་ཏེ་སྦེ་ཆུ་མ་ཐོན་པར་མ་སྡོད་ཟེར་མས། ཆུ་འདི་རིམ་པ་བཞིན་དུ་ཏེ་ཐོན་ཡི་ཟེར་མས། ཏེ་དེ་ལས་སངས་རྒྱས་བཅོམ་ལྡན་འདས་དང་དགེ་སློང་གི་དགེ་འདུན་དེ་ལས་ཕྱི་མུ་སྟེགས་པའི་གི་བླམ་འདི་ཚུ་ག་ར་ཏེ་ལགཔ་འཁྱུ་འཁྱུ་སྦེ་འབད་ཚརཝ་ད་ལུ་ཏེ་སྦྱིན་བདག་གིས་ཏེ་བསོད་སྙོམས་འབག་སྦེ་ཏེ་སྨོན་ལམ་བཏབ་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་མས་སངས་རྒྱས་ལུ། ད་ཨ་ནི་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་སྦྱིན་བདག་ལུ་དེ་སྦེ་གསུངས་ནུག། ཏེ་ད་ཁྱོད་ཀྱི་བཞེས་སྒོ་འདི་ཏེ་ངེ་གི་དོན་དག་ལུ་སྦེ་བཟོ་བཟོཝ་མེན་པས། ཕྱི་མུ་སྟེགས་པའི་གི་སྟོན་པ་དྲུག་གི་དོན་དག་ལུ་ཨིན་པས། དེ་འབད་ནི་འདི་གིས་ ཨ་ནི་སྨོན་ལམ་བཏབ་ནི་འདི་དང་པ་ཡང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་ཏེ་སྨོན་ལམ་བཏབ་གནང་ཟེར་ཞུ་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་གནང་སྦེ་འབད་ཚརཝ་ད་ཏེ་སྦྱིན་བདག་འདི་གིས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གི་གདོང་ཁ་ལུ་འགྱོ་སྟེ་སྦེ་ད་ང་བཅས་སྦྱིན་བདག་འདི་ཚུ་གི་དོན་དག་ལུ་སྨོན་ལམ་ཅིག་བཏབ་གནང་ཟེར་ཏེ་དེ་སྦེ་ཞུ་ཡི་ཟེར་མས། ད་ཨ་ནི་སྦེ་ཞུཝ་ད་ལུ་ཕྱི་རོལ་མུ་སྟེགས་པའི་སྟོན་པ་དྲུག་འདི་ཏེ་ཁ་འཐོར་ཏེ་སྦེ་ཏེ་ང་བཅས་ར་ཁ་ནང་ལས་ཕར་འཐེན་ངེ་ས་ཡོད་པའི་འདྲ་བཟུམ་སྦེ་ཏེ་ཕར་སྨོན་ལམ་གྱི་ཚིག་འདི་ཚུ་ཁ་ལས་ཐོན་མ་ཚུགས་པར་ཁ་འཐོར་ཏེ་སྦེ་ཏེ་ཁ་ལས་ཕར་སྨོན་ལམ་གྱི་ཚིག་ག་ནི་ཡང་སླབ་མ་ཚུགས་ཟེར་མས། ཏེ་སྨོན་ལམ་གྱི་ཚིག་ག་ནི་ཡང་སླབ་མ་ཚུགས་པར་ཏེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་གི་ལག་པ་གིས་བརྡ་བསྟན་ཏེ་སྦེ་ཨ་ནི་སྨོན་ལམ་གནང་ནི་འདི་ཡང་སངས་རྒྱས་ལུ་ཞུ་ཟེར་ད་ཨ་ནི་སྦེ་ལག་པས་བརྡ་བསྟན་ཡི་ཟེར་མས། ཏེ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ད་གསུང་ཚངས་པའི་ཡང་དག་པའི་གི་གསུང་གི་སྒོ་ལས་སྦེ་ད་ཨ་ནི་སྦྱིན་བདག་འཁོར་དང་བཅས་པ་ལུ་ཏེ་བསྔོ་བ་དང་སྨོན་ལམ་གྱི་རིམ་པ་འདི་ཚུ་གསུངས་གནང་ཡི་ཟེར་མས། དེ་ལས་ཨ་ནི་སྨོན་ལམ་བཏབ་ཚར་བའི་འོག་ཏུ་ལུ་ཏེ་དེ་ལས་སྦྱིན་བདག་གིས་ཏེ་སངས་རྒྱས་བཅོམ་ལྡན་འདས་ལུ་བསོད་སྙོམས་དྲངམ་ད་ལུ་དོ་རུང་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་ཨ་ནི་བསོད་སྙོམས་འདི་ཧེ་མ་ཁྱོད་ར་གི་བླམ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གི་དོན་དག་ལུ་བཟོ་བཟོཝ་མས། དེ་འབད་ནི་འདི་གིས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་ཧེ་མ་དྲངས་ཟེར་སངས་རྒྱས་ཀྱིས་དེ་སྦེ་གསུངས་ཡི་ཟེར་མས། ཏེ་དེ་ལས་སྦྱིན་བདག་གིས་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་བཞེས་སྒོ་དྲངམ་ད་ལུ་ཏེ་བཞེས་སྒོ་མར་ཕྱི་རོལ་མུ་སྟེགས་པའི་སྟོན་པ་དྲུག་གི་ཧོད་ནང་བླུགས་སྒོ་ལས་བཞེས་སྒོ་གིས་མར་འཛུལ་མ་བཏུབ་པར་ཡར་ནམ་མཁའ་ལུ་ཕར་ཏེ་དེ་ལས་འཕུར་ཏེ་སྦེ་ཏེ་ཨ་ནི་སྦེ་འགྱོ་སྟེ་སྦེ་ཏེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་བཞེས་སྒོ་དྲངས་མ་ཚུགས་ཟེར་མས། ཏེ་དེ་ལས་སངས་རྒྱས་ལུ་ལོག་ཚུགས་པའི་དུས་སྐབས་ལས་ཏེ་བཞེས་སྒོ་འདི་ཚུ་ག་ར་ཨ་རྟག་ཁ་ལུ་ག་ཨིནམ་སྦེ་ཏེ་སངས་རྒྱས་ཀྱི་ལྷུང་བཟེད་ནང་ལུ་ཏེ་བྱུང་སྟེ་སྦེ་འབད་ཡི་ཟེར་མས། ཏེ་དེ་འབད་ནི་འདི་གིས་ཏེ་ད་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་ཧེ་མ་བཞེས་སྒོ་དྲངས་ནི་འདི་བཞག་སྟེ་སྦེ་ཏེ་སངས་རྒྱས་ལུ་དྲངས། དེ་ལས་སྦེ་སངས་རྒྱས་ཀྱི་དགེ་འདུན་འདི་ཚུ་ལུ་དྲངས། དེ་ལས་སྦེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་དྲངས་སྦེ་ཏེ་སངས་རྒྱས་དགེ་འདུན་དང་བཅས་པ་ཏེ་བསོད་སྙོམས་བཞེས་སྦེ་ཨ་ནི་བསོད་སྙོམས་ཀྱི་ཏེ་ལཱ་འདི་འབད་ཚར། ད་བསོད་སྙོམས་བཞེས་ཁ་ཆུ་བཤལ་ལགཔ་ཆུ་བཤལ་སྦེ་ཏེ་ག་ར་འབད་ཚརཝ་ད་དོ་རུང་ལོག་ཏེ་གདན་ལུ་བཞུགས་ཏེ་སྦེ་ཏེ་འབདཝ་ད་ལུ་སྦྱིན་བདག་འདི་གིས་ད་ང་བཅས་ཀྱི་ལུ་ཆོས་གསུང་གནང་ཟེར་ཆོས་གསུང་ནི་སྦེ་གསོལཝ་བཏབ་ཅི་ཟེར་མས། ཏེ་ཨ་ནི་སྦེ་སངས་རྒྱས་ལུ་ཞུཝ་ད་ལུ་དོ་རུང་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་སྦྱིན་བདག་ཁྱོད་ར་གི་སྟོན་པ་འདི་ཕྱི་རོལ་མུ་སྟེགས་པའི་སྟོན་པ་དྲུག་ཨིན། ཨ་ནི་ཁོང་སྟོན་པ་དྲུག་ལུ་ཆོས་གསུང་གནང་ཟེར་ཞུ་ཟེར། ད་ཨ་ནི་སྦེ་གསུངས་སྦེ་འབད་ཞིནམ་ལས་ཏེ་སྦྱིན་བདག་གིས་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་ད་ང་བཅས་ཀྱི་དོན་དག་ལུ་ཆོས་གསུང་གནང་ཟེར་ཞུཝ་ད་ཕྱི་རོལ་མུ་སྟེགས་པའི་སྟོན་པ་དྲུག་འདི་ཁ་བཀབ་སྟེ་སྦེ་ཏེ་ང་བཅས་དཀྱིལ་མའི་ནང་པ་ག་ཅི་ཅིག་ཚུད་ཚུདཔ་འདྲ་བཟུམ་སྦེ་ཏེ་ཁ་འཐོར་ཏེ་སྦེ་ཏེ་ཆོས་ག་ནི་ཡང་བསྟན་མ་ཚུགས་པར་ཏེ་དེ་ལས་ཡར་སངས་རྒྱས་ལུ་ཞུ་ཟེར་ལག་པའི་གི་བརྡ་ཨ་ནི་སྦེ་བསྟན་ཡི་ཟེར་མས། ཏེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་ཡར་སངས་རྒྱས་ལུ་ཞུ་ཟེར་ལག་པའི་བརྡ་བསྟན་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ག་ནི་བ་ཧན་པའི་གི་གསུང་གི་སྒོ་ལས་སྦེ་ཏེ་འཁོར་འདི་ཚུ་ལུ་ཏེ་ཆོས་འདི་ཚུ་རྒྱས་ཤིང་རྒྱས་སྦེ་ད་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་ཡོད་མི་གི་འཁོར་འདི་ཚུ་གིས་ཏེ་དེ་ལས་སངས་རྒྱས་ཀྱིས་གསུངས་པའི་ཆོས་ཀྱི་དོན་དག་འདི་ཚུ་རྟོགས་ཧ་གོ་སྦེ་ཏེ་འབད་ཡི་ཟེར་མས། ཏེ་ལྷག་པར་དུ་ཨ་ནི་ད་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་ཧེ་མ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གི་སྦྱིན་བདག་འབད་མི་སངས་རྒྱས་ལུ་དད་པ་རྩ་ལས་མེད་མི་འདི་ཏེ་དེ་ལས་སངས་རྒྱས་ཀྱི་ཆོས་ལུ་ཏེ་ཡིད་ཆེས་དང་འདི་ཚུ་སྐྱེས་ཡི་ཟེར་མས། སངས་རྒྱས་ཀྱི་ཆོས་ཀྱི་དོན་མངོན་སུམ་དུ་རྟོགས་ཏེ་སྦེ་དེ་སྦེ་འབད་ཡི་ཟེར་མས། ཏེ་འཁོར་གཞན་མི་འདི་ཚུ་ཏེ་དེ་ལས་རྒྱུན་ཞུགས་འབྲས་བུ་ལུ་ཕྱིར་འོང་ལུ་ཕྱིར་མི་འོང་ལུ་དགྲ་བཅོམ་ལུ་ཟེར་མི་གི་ཨ་ནི་འཕགས་པའི་གི་ཏེ་གོ་འཕང་འཕགས་པའི་གི་འབྲས་བུ་ཏེ་ཨ་ནི་ཚུ་ཐོབ་སྟེ་སྦེ་ཏེ་རབ་ཏུ་བྱུང་སེམས་ཀྱི་ཟག་པ་ཉོན་མོངས་པ་འདི་ཚུ་ཕར་སྤངས་སྦེ་ཏེ་ཨ་ནི་སྦེ་འབད་ཡི་ཟེར་མས། འཁོར་སློབ་མ་ལ་ལུ་ཅིག་ཏེ་ཨ་ནི་སྦེ་སངས་རྒྱས་ཀྱི་ཆོས་ཏེ་རྒྱས་ཤིང་རྒྱས་པ་སྦེ་གསུངམ་ད་ལུ་ཏེ་གོ་སྟེ་སྦེ་ཏེ་ད་སེམས་ཅན་ཐམས་ཅད་ཀྱི་དོན་དག་ལུ་སངས་རྒྱས་གོ་འཕང་ཐོབ་པར་ཤོག་ཅིག་མནོ། སངས་རྒྱས་གོ་འཕང་ཀུན་ནས་མནོ་ཡི་གི་ཏེ་དེ་ལས་བྱང་ཆུབ་མཆོག་ཏུ་སེམས་བསྐྱེད། ཏེ་ལ་ལུ་ཅིག་ཡར་བྱང་ཆུབ་སེམས་དཔའི་གི་ལམ་ལས་ཏེ་ལོག་མར་མི་ལྡོག་པའི་ཨ་ནི་ཕྱིར་མི་ལྡོག་པའི་གི་ཏེ་ས་ཐོབ་སྟེ་སྦེ་ཏེ་རང་སོ་སོ་གི་ཏེ་རེ་བ་དང་སྨོན་ལམ་ག་བསྐྱེད་དོ་བཟུམ་སྦེ་ཏེ་རང་གི་བསམ་པ་ཡོངས་སུ་རྫོགས་ཏེ་སྦེ་ད་ཨ་ནི་སྦེ་འབད་ཡི་ཟེར་མས། ཏེ་ཨ་ནི་འཁོར་སློབ་མ་འདི་ཚུ་ག་ར་གིས་ཏེ་ཆོས་ཀྱི་དོན་དག་འདི་ཚུ་ལེགས་ཤོམ་སྦེ་ཧ་གོ། ཏེ་སངས་རྒྱས་ཆོས་དགེ་འདུན་གསུམ་ལུ་དད་པ་དང་མོས་གུས་སྐྱེས་སྦེ་ཏེ་འབད་དེ་སྦེ་ཏེ་ཨ་ནི་ཁ་ལས་ཏེ་དེ་ནང་ཡོད་མི་གི་མི་འདི་ཚུ་ད་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི་གི་ལས་འགོ་བཙུགས་ཏེ་སྦེ་ཏེ་ཁོང་ཧེ་མ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་ཏེ་དད་པ་དང་མོས་གུས་ཡོད་མི་འདི་ཚུ་ཏེ་དད་པ་དང་མོས་གུས་མེདཔ་འགྱོ་སྟེ་སྦེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་ཏེ་ཞབས་ཏོག་བསྙེན་བཀུར་ཞུ་ནི་འདི་ཏེ་རྒྱུན་ཆད་དེ་སྦེ་ཡར་སོ་ཡི་ཟེར་མས། ཏེ་དེ་གིས་སྦེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་གནམ་མེད་ས་མེད་ཙིགཔ་ཟ་སྟེ་སྦེ་ཏེ་འབད་ཡི་ཟེར་མས། ཏེ་སངས་རྒྱས་བཅོམ་ལྡན་འདས་ནམ་མཁའ་གི་ཉི་མ་བཟུམ་སྦེ་བྱོན་ཏེ་འབད་ས་ཅིག་རུང་ཏེ་ཁོ་རའི་གི་སེམས་འདི་ཏེ་ཨ་ནི་ལྟ་བ་ངན་པ་ཨ་ནི་གིས་མེདཔ་བཏང་སྟེ་སྦེ་ཏེ་སངས་རྒྱས་ལུ་དད་པ་དང་མོས་གུས་མེད་ཡི་ཟེར་མས། ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་ནུ་གཅུང་འདི། ད་ཨ་ནི་འབད་ནི་འདི་གིས་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག། ད་ཕྱི་རོལ་མུ་སྟེགས་པའི་གི་བླམ་ཏེ་དེ་ཁར་རྒྱ་གར་ནང་ལུ་གནམ་མེད་ས་མེད་སྐད་གྲགས་ཡོད་མི་གི་བླམ་དྲུག་ཡོད་དོ་མས། ཨ་ནི་གནམ་མེད་ས་མེད་ཙིགཔ་ཟ་སྟེ་སྦེ་ཏེ་དབེན་པའི་གི་ས་ཕྱོགས་ཅིག་ནང་ལུ་འགྱོ་སྟེ་སྦེ་ཏེ་ཁོང་ར་ཆ་ཁྱབ་ཏེ་ག་ཅི་འབདཝ་དྲག་ག་མནོ་མནོ་བསམ་བཏང་སྡོདཔ་ད་ལུ་ཏེ་ད་བདུད་ཀྱི་རྒྱལཔོ་དགའ་རབ་དབང་ཕྱུག་བདུད་སྡིག་ཅན་གྱིས་ཏེ་དེ་སྦེ་མནོ་བསམ་བཏང་ཡི་ཟེར་མས། ད་ང་གིས་ཧེ་མ་ལས་ཏེ་སངས་རྒྱས་ཤཱཀྱ་ཐུབ་པ་ལུ་གནོད་པ་ཅིག་བཀལ་དགོ་པས། ཁོ་ལུ་བར་ཆད་ཅིག་རྐྱབ་དགོ་པས་ཟེར་མནོ་སྡོད། ཏེ་སྡོད་དེ་འབད་ས་ཅིག་ང་གིས་ཁོ་ལུ་རྩ་ལས་བར་ཆད་རྐྱབ་མ་ཚུགས། ད་ད་རེས་འབདན་ཏེ་ངེ་གི་བསམ་པ་འདི་རྫོགས་ནི་མས། ང་གིས་ཁོང་ལུ་བར་ཆད་རྐྱབ་ཚུགས་ནི་མས་མནོ་སྟེ་སྦེ་ཨ་ནི་བདུད་ཀྱི་རྒྱལཔོ་སྡིག་ཅན་གྱིས་བདུད་སྡིག་ཏོ་ཅན་གྱིས་ཏེ་ད་ཨ་ནི་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཡོད་པའི་ནང་ལས་སྟོན་པ་རྫོགས་བྱེད་ཟེར་མི་འདི་ལུ་སྤྲུལ་ཏེ་སྦེ་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་གཞན་མི་ཆུ་ལྷའི་གི་བུ་ལོ། རྣམ་པར་སྨྲ་བའི་བུ་ཀུན་ནས་དགེ་བ་ལོ། སྐྲ་ཡི་ལ་བ་ཅན་མི་ཕམ་ལོ། ཀ་ཏྱ་ཡ་ན་ནོར་ཅན་ལོ། གཉེན་གྱི་བུ་གཅེར་བུ་པ་ཟེར་ཨ་ནི་ཕྱི་རོལ་མུ་སྟེགས་པའི་བླམ་ཡང་ཆ་ཁྱབ་ཨ་ནི་ཁོང་ལྔ་འབད་སར་འགྱོ་སྟེ་སྦེ་ཏེ་འདི་ཚུ་གི་གདོང་ཁ་ལུ་ཏེ་རྫུ་འཕྲུལ་གཟུགས་ཁ་ལས་མེ་འབར་གཟུགས་ཁ་ལས་ཆུ་འབབ། ཏེ་ནམ་མཁའ་གི་གློག་བཟུམ་སྦེ་ད་ཨ་ནི་སྦེ་བསྟན་སྦེ་ཏེ་རྫུ་འཕྲུལ་འདྲ་མི་འདྲ་བསྟན་ཡི་ཟེར་མས། ད་ཨ་ནི་འབདཝ་ད་ལུ་ཏེ་ཕྱི་རོལ་མུ་སྟེགས་པའི་གི་བླམ་ཁོང་ལྔ་འདི་ཆ་ཏེ་ང་བཅས་ཕྱི་རོལ་མུ་སྟེགས་པའི་གི་བླམ་ཏེ་འོད་སྲུང་རྫོགས་བྱེད་འདི་ཏེ་ཡོན་ཏན་གནམ་མེད་ས་མེད་ཏེ་ཐོབ་ཅི་འདུག་ཟེར། ཏེ་དེ་ལས་མནོ་སྟེ་སྦེ་ཁོ་ལུ་ཁྱོད་ཀྱིས་ཡོན་ཏན་དེ་བཟུམ་ཐོབ་ཅི་གོ་ཟེརཝ་ད་ཐོབ་ཅི་ཟེར། ད་ཨ་ནི་སྦེ་ཕྱི་རོལ་མུ་སྟེགས་པའི་གི་ཏེ་སྟོན་པ་དྲུག་འབད་ས་ལུ་ཏེ་ད་ཨ་ནི་བདུད་སྡིག་ཅན་གྱིས་ཏེ་སོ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 ་ལུ་སྤྲུལ་ཏེ་སྦེ་ཏེ་ཕར་ཕྱི་རོལ་མུ་སྟེགས་པའི་གི་སྟོན་པ་གཞན་མི་ལྔ་འབད་ས་ལུ་ཀ་ཏྱ་ཡ་ན་ནོར་ཅན་ལུ་སྤྲུལ་ཏེ་སྦེ་རྫུ་འཕྲུལ་འདྲ་མི་འདྲ་བསྟན། དོ་རུང་ཕྱི་རོལ་མུ་སྟེགས་པའི་སྟོན་པ་ཁོང་ལྔ་འབད་ས་ལུ་ཏེ་མི་ཕམ་སྐྲ་ཡི་ལ་བ་ཅན་ལུ་སྤྲུལ་ཏེ་སྦེ་རྫུ་འཕྲུལ་རྣམ་པ་སྣ་ཚོགས་བསྟན་འབདཝ་ད་ལུ་ཏེ་ཁོང་ར་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་འདི་ང་འབད་ཚེ་རྫུ་འཕྲུལ་མ་ཐོབ་པས། ཁོང་ལྔ་འདི་ལས་རྫུ་འཕྲུལ་འགྲན་ཟླ་མིན་འདུག་ཟེར་ག་ར་གིས་རེ་རེ་བཞིན་དུ་ཨ་ནི་སྦེ་ཏེ་མནོ་བསམ་བཏང་ཡི་ཟེར་མས། དེ་ལས་ཚར་གཅིག་འབདཝ་ཅིག་ཁར་ཨ་ནཱ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་རྫོགས་བྱེད་ལོ། དེ་ལས་ཀུན་ནས་དགེ་བ་ལོ། སྐྲ་ཡི་ལ་བ་ཅན་མི་ཕམ་ལོ་ཟེར་མི་གི་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཁོང་ར་གཅིག་ཁར་ལུ་ད་ཞལ་འཛོམས་འདྲཝ་ཅིག་ཚོགས་ཏེ་སྦེ་ཏེ་དེ་སྦེ་སླབ་ཅི་ཟེར་མས། ད་ང་བཅས་ལུ་ཧེ་མ་རྒྱལཔོ་བློན་པོ་བྲམ་ཟེ་སྦྱིན་བདག་ཁྱིམ་བདག་ཕྱུགཔོ་ཚོང་དཔོན་དེད་དཔོན་ཏེ་ང་བཅས་ཀྱི་སྦྱིན་བདག་ང་བཅས་ལུ་ཏེ་བླམ་སྦེ་བརྩིས་ཏེ་སྦེ་ཞབས་ཏོག་བསྙེན་བཀུར་ཞུ་མི་གྱངས་ཁ་གིས་མ་ཆོདཔ་སྦེ་ཡོད་ཟེར། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ཤཱཀྱ་ཐུབ་པ་གིས་ཏེ་ད་ཁོ་གིས་སྦེ་ཏེ་ང་བཅས་ཆ་ཁྱབ་མེདཔ་བཏང་སྟེ་སྦེ་ད་ཁོ་ལུ་ཞབས་ཏོག་བསྙེན་བཀུར་དང་ཕྱག་ཞུ་མི་ཏེ་ག་ཅི་གུ་ཅི་ཕུལ་མི་རྐྱབ་མི་ཏེ་གནམ་མེད་ས་མེད་གྱངས་ཁ་གིས་མ་ཆོདཔ་སྦེ་སོང་འདུག་ཟེར། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ད་རེས་ནངས་པ་ང་བཅས་ཏེ་བཞེས་སྒོ་ཡང་ཏེ་ཐོབ་ཚུགས་པར་ལཱ་ཁག་གི་གནས་སྟངས་ནང་སྦེ་ཡར་སོ་ཡི་ཟེར། ད་མི་ག་ར་སངས་རྒྱས་ཤཱཀྱ་ཐུབ་པ་ལུ་དད་པ་སྐྱེས་ཏེ་སྦེ་ཁོ་གི་ཏེ་སློབ་མ་སྦེ་ཁོ་གི་རྗེས་སུ་འཇུག། ང་བཅས་ལུ་ཏེ་དད་པ་སྐྱེ་མི་དེ་ལས་ཞབས་ཏོག་བསྙེན་བཀུར་ཞུ་མི་མེད་པས། ད་ང་བཅས་ར་གི་བཞེས་སྒོ་ཡང་ཐོབ་ཚུགས་པར་ལཱ་ཁག་གི་གནས་སྟངས་སྦེ་ཡར་སོ་ཡི་ཟེར། ད་སངས་རྒྱས་ཤཱཀྱ་ཐུབ་པ་གིས་རྫུ་འཕྲུལ་གཅིག་བསྟན་པ་ཅིན་ང་བཅས་ཆ་ཁྱབ་ཀྱིས་གཉིས་བསྟན་གེ་ཟེར། སངས་རྒྱས་ཤཱཀྱ་ཐུབ་པ་གིས་རྫུ་འཕྲུལ་གཉིས་བསྟན་པ་ཅིན་ང་བཅས་ཀྱིས་བཞི་བསྟན་གེ་ཟེར། སངས་རྒྱས་ཤཱཀྱ་ཐུབ་པ་གིས་རྫུ་འཕྲུལ་བརྒྱད་བསྟན་ན་ང་བཅས་ཀྱིས་18་བསྟན་གེ་ཟེར། ཨ་ནི་སྦེ་ག་དེ་སྦེ་ཨིན་རུང་སངས་རྒྱས་ལས་ལོག་ལྟབ་ལོག་ལྟབ་ཀྱི་རྫུ་འཕྲུལ་ང་བཅས་ཀྱིས་ལྷགཔ་སྦེ་ད་ཨ་ནི་སྦེ་བསྟན་གེ་ཟེར། དེ་འབདཝ་ད་ཁོང་ར་ཨ་ནི་སྦེ་ཁ་སླབ་སྦེ་གྲོས་བསྡུར་ཨ་ནི་སྦེ་འབད་སྦེ་ཏེ་ཕྱི་རོལ་མུ་སྟེགས་པའི་གི་བླམ་དྲུག་འདི་རྒྱལ་པོ་གཟུགས་ཅན་སྙིང་པོ་འབད་ས་ལུ་སོང་སོང་ཡི་ཟེར་མས། རྒྱལ་པོ་ལུ་ཏེ་དེ་ལས་ད་ང་བཅས་དང་སངས་རྒྱས་ཤཱཀྱ་ཐུབ་ཏེ་རྫུ་འཕྲུལ་འགྲན་ནི་ཨིན་ཟེར། ཏེ་ད་ང་བཅས་སངས་རྒྱས་དང་ཏེ་རྫུ་འཕྲུལ་འགྲན་ནི་ཅིག་སྦེ་རྒྱལ་པོ་གིས་ཏེ་མཛད་གནང་ཟེར་ཨ་ནི་སྦེ་ཞུཝ་ད་ལུ་དེ་གིས་རྒྱལ་པོ་གཟུགས་ཅན་སྙིང་པོ་རྒྱུད་དྲགས་ཏེ་སྦེ་ཁྱེད་ཆ་ཁྱབ་རྩ་འགེངས་ཨིན་པས་ཟེར། སངས་རྒྱས་ཟེར་མི་འདི་ཡོན་ཏན་ཆེ་བ་རྫུ་འཕྲུལ་ཆེ་བ་རྫུ་འཕྲུལ་ལུ་ཐོགས་པ་མེད་པ་ཨིན་ཟེར། ཁྱེད་མུ་སྟེགས་པའི་གི་བླམ་དྲུག་འདི་ཏེ་འབུཔ་སྲིན་བུ་མེ་ཁྱེར་ཟེར་འབུཔ་ཨ་པ་ཁར་མེ་འབར་མི་ཅིག་འོང་པོ་ཤ་ཨ་ནི་བཟུམ་ཨིན་པས། སངས་རྒྱས་འདི་ཉིམ་བཟུམ་ཨིན། ཨ་ནི་སྲིན་བུ་མེ་ཁྱེར་འདི་གིས་ནམ་མཁའི་གི་ཉིམ་ལུ་འོད་ཀྱིས་འགྲན་ཟླ་འབད་ཚུགས་ག་ཟེར། ཁྱེད་འདི་ཨ་ནི་བ་ལང་གི་རྐང་རྗེས་ནང་གི་ཆུ་བཟུམ་ཨིན་པས། སངས་རྒྱས་འདི་རྒྱ་མཚོ་གི་ཆུ་བཟུམ་ཨིན་པས། བ་ལང་གི་རྐང་རྗེས་ནང་གི་ཆུ་འདི་གིས་རྒྱ་མཚོ་གི་ཆུ་ལུ་འགྲན་ཟླ་འབད་ཚུགས་ག་ཟེར། ཁྱེད་འདི་ཨམ་བཟུམ་ཨིན་པས། སངས་རྒྱས་འདི་སེང་གེ་བཟུམ་ཨིན། ཨམ་གྱིས་སེང་གེ་ལུ་འགྲན་ཟླ་འབད་ཚུགས་ག་ཟེར། ཁྱེད་ཀྱི་གཟུགས་འདི་ཏེ་བྱ་ཆུང་ཀུ་བཟུམ་ཅིག་ཨིན་པས། སངས་རྒྱས་འདི་རིའི་རྒྱལ་པོ་རི་རབ་བཟུམ་སྦེ་ཨ་ནི་བྱི་ཁྲིན་གྱི་གཟུགས་འདི་གིས་རིའི་རྒྱལ་པོ་རི་རབ་ལུ་འགྲན་ཟླ་འབད་ཚུགས་ག་ཟེར། ཏེ་སངས་རྒྱས་དང་ཁྱེད་ཀྱི་བར་ན་གནམ་དང་ས་ཡི་ཁྱད་པར་ཡོད། ཏེ་ཁྱེད་ཀྱིས་སངས་རྒྱས་ལུ་རྫུ་འཕྲུལ་འབད་ནི་འགྲན་ནི་ཨིན་ཟེར་མི་འདི་ཏེ་ཁྱེད་རྩ་འགེངས་ཀྱི་ལོ་རྒྱུས་ཨིན་པས་ཟེར། ད་ཨ་ནི་སྦེ་སླབ་ད་ལུ་ཏེ་ཕྱི་རོལ་མུ་སྟེགས་སྟོན་པ་དྲུག་གིས་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་ཞུ་ཡི་ཟེར་མས། ད་ང་བཅས་ལུ་རྫུ་འཕྲུལ་ཏེ་གནམ་མེད་ས་མེད་རྒྱལ་པོ་གིས་མ་གཟིགསཔ་ཨིན་པས་ཟེར། ཏེ་ང་བཅས་ཀྱིས་སངས་རྒྱས་དང་རྫུ་འཕྲུལ་འགྲནམ་འདྲ་བ་ཅིན་ཨ་ནི་སྐབས་ལུ་ཏེ་རྟིང་མ་ལུ་ད་རྫུ་འཕྲུལ་ཏེ་ད་ག་རྒྱལ་ག་ལས་ཨ་ནི་ཁ་ལུ་རྒྱལ་པོ་གིས་ཏེ་ད་ག་ལུ་རྫུ་འཕྲུལ་ཡོདཔ་ཨིན་ན་མཁྱེན་ཚུགས་ཟེར། ད་ཨ་ནི་སྦེ་ལུ་རྒྱལ་པོ་ལུ་ཨ་ནི་སྦེ་ཞུཝ་ད་ལུ་དོ་རུང་རྒྱལ་པོ་གཟུགས་ཅན་སྙིང་པོ་གིས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ལུ་ ཏེ་ད་ཁྱེད་འགྲན་ར་འགྲན་ཟེར་བ་ཅིན་ཏེ་འགྲན་ད་ཟེར། ད་ཁྱེད་སངས་རྒྱས་དང་རྫུ་འཕྲུལ་འགྲན་ཏེ་སྦེ་ཁྱེད་ར་ཆ་ཁྱབ་རྫུ་འཕྲུལ་ཕམ་སྟེ་སྦེ་ངོ་ཚ་འོང་མནོ་སྟེ་སྦེ་ཏེ་དེ་གིས་སྦེ་དོགས་པ་ཟ་སྟེ་སྦེ་སླབ་ཨིན་ཟེར། ཏེ་ད་ཁྱེད་ཀྱིས་སངས་རྒྱས་དང་རྫུ་འཕྲུལ་འགྲན་ཏེ་སྦེ་འབད་བའི་སྐབས་ལུ་ང་གིས་ཁྱེད་ཀྱི་རྫུ་འཕྲུལ་འདི་མཐོང་ཚུགསཔ་ཅིག་སྦེ་ཏེ་འབད་ཟེར། ད་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་ཏེ་རྒྱལ་པོ་གཟུགས་ཅན་སྙིང་པོ་ལུ་ད་ཞག་བདུན་གྱི་རྒྱབ་ཁ་ལས་ང་བཅས་དང་སངས་རྒྱས་རྫུ་འཕྲུལ་འགྲན་ནི་ཨིན་ཟེར། ཏེ་ད་རྫུ་འཕྲུལ་འགྲན་ས་གི་ས་གོ་ཅིག་རྒྱལ་པོ་གིས་གྲ་སྒྲིག་མཛད་གནང་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ཁོང་གིས་སླབ་དོ་བཟུམ་སྦེ་ཏེ་ཁོང་རྒྱབ་ཐལ་སྦེ་འབད་ཚརཝ་ད་ལུ་རྒྱལ་པོ་གཟུགས་ཅན་སྙིང་པོ་གིས་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་སྟེ་སྦེ་ཏེ་སངས་རྒྱས་ལུ་དེ་སྦེ་ཞུ་ཡི་ཟེར་མས། ད་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གིས་སངས་རྒྱས་བཅོམ་ལྡན་འདས་ལུ་རྫུ་འཕྲུལ་འགྲན་ནི་ཟེར་ང་འབད་སར་འོང་དེས་ཟེར། ང་གིས་ཁྱེད་ཀྱིས་སངས་རྒྱས་ལུ་རྫུ་འཕྲུལ་གྱིས་འབད་མི་ཚུགས། འགྲན་མི་དགོ་ཟེར་སླབ་སྟེ་འབད་ས་ཅིག་རུང་ཉན་མ་བཏུབ་ཟེར། ད་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་གྱི་མཐུ་འདི་ཚུ་བསྟན་ཏེ་སྦེ་ཁོང་ལྟ་བ་ངན་པ་འདི་ཚུ་ལྟ་བ་ངན་པ་ལས་བཟློག་སྟེ་སྦེ་ཡར་དགེ་བ་ལུ་བཀོད་གནང་ཟེར། ཏེ་སངས་རྒྱས་ཀྱི་ཆོ་འཕྲུལ་རྫུ་འཕྲུལ་བསྟན་པའི་སྐབས་ལུ་ང་བཅས་ཀྱིས་ཏེ་མཐོངམ་སྦེ་མཛད་བཀའ་དྲིན་བསྐྱང་གནང་ཟེར། ཏེ་རྒྱལ་པོ་གིས་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ཡི་ཟེར། ཏེ་ཨ་ནི་སྦེ་ཞུཝ་ད་ལུ་སངས་རྒྱས་ཀྱིས་ད་ནམ་རྫུ་འཕྲུལ་འགྲན་ནི་ཨིན་ན་ག་དེ་སྦེ་ཨིན་ན་ང་ར་གིས་ཤེས། ཏེ་ཁྱེད་ར་རྫུ་འཕྲུལ་འགྲན་ས་གི་ས་གོ་ཡངས་ཏོག་ཏོ་ཅིག་ཏེ་གྲ་སྒྲིག་འབད་ཟེར་རྒྱལ་པོ་ལུ་ཨ་ནི་སྦེ་བཀའ་གནང་ཡི་ཟེར། ཏེ་རྒྱལ་པོ་གཟུགས་ཅན་སྙིང་པོ་གིས་དེ་ལས་བློན་པོ་ལུ་བཀའ་གནང་སྟེ་སྦེ་ཏེ་བློན་པོ་འདི་ཚུ་གིས་ས་གོ་ཡངས་ཏོག་ཏོ་ཅིག་ནང་ལུ་ཐལཝ་ཕྱག་སངས་རྒྱས་ཀྱི་ཁྲི་བཤམས། དེ་ནང་ལུ་ཏེ་དར་རྒྱལ་མཚན་བ་དན་སྣ་ཚོགས་ཀྱིས་གནམ་མེད་ས་མེད་མཛེས་ཏོག་ཏོ་སྦེ་བཟོ་སྦེ། ཏེ་དེ་ལས་ཆོ་འཕྲུལ་རྫུ་འཕྲུལ་འགྲན་པའི་སྐབས་དེ་ནང་ལུ་ག་ར་གིས་ཏེ་མཐོང་ཚུགས་པའི་གི་རེ་བ་བསྐྱེད་དེ་སྦེ་ད་ཨ་ནི་སྦེ་སྒུག་སྡོད་ཅི་ཟེར་མས། ད་ཨ་ནི་སྦེ་སྒུག་སྡོདཔ་ད་ལུ་སངས་རྒྱས་བཅོམ་ལྡན་འདས་ཏེ་འཁོར་སློབ་མ་དགེ་སློང་འདི་ཚུ་དང་བཅས་སྦེ་ཏེ་ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་གི་རྒྱལ་ཁབ་འདི་རྒྱལ་པོའི་ཁབ་ཟེར་ད་ལྟོ་རཱཇ་གི་རི་མར་རྡོ་རྗེ་གདན་ཨ་ནི་གི་ས་གོ་འདི་ནང་ཨིན། འདི་ནང་ལས་ཕར་ཡངས་པ་ཅན་ཟེར་མི་གི་ས་གོ་ནང་ལུ་ཏེ་བྱོན་སོ་ནུག་ཟེར་མས་སངས་རྒྱས། ཏེ་སངས་རྒྱས་ཕར་ཡངས་པ་ཅན་ནང་བྱོན་པའི་སྐབས་འདི་ནང་ལུ་ཡངས་པ་ཅན་གྱི་ཏེ་མི་འདི་ཚུ་གིས་ཏེ་གནམ་མེད་ས་མེད་ཏེ་ཕེབས་བསུ་ཞུ་ཡི་ཟེར་མས། བསུ་བ་སེར་སྦྲེང་གི་ཐོག་ལས་སྦེ། དེ་ལས་རྒྱལ་པོའི་ཁབ་ཀྱི་མི་འདི་ཚུ་གིས་ཏེ་སངས་རྒྱས་ཕར་ཡངས་པ་ཅན་ལུ་བྱོན་སོ་ནུག་ཟེར་གོ་སྟེ་སྦེ། ཏེ་འབད་བའི་ཧེ་མ་ལུ་ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་ད་སངས་རྒྱས་ཤཱཀྱ་ཐུབ་པ་གི་རྫུ་འཕྲུལ་འདི་ང་བཅས་དྲུག་ལུ་མི་ཐུབ་དོ་མས། ད་ཁོ་བྱོག་ཡར་སོ་ནུག་ཟེར། ཏེ་ག་དེམ་ཅིག་སྦེ་ཁོ་གི་རྫུ་འཕྲུལ་ང་བཅས་ལུ་ཐུབ་པ་ཅིན་ཁོ་ད་རིས་བྱོག་འགྱོ་དགོཔ་མེད་ཟེར། ད་ཨ་ནི་སྦེ་ཕྱི་རོལ་མུ་སྟེགས་སྟོན་པ་དྲུག་གིས་མི་འདི་ཚུ་ལུ་ཨ་ནི་སྦེ་སླབ་ཅི་ཟེར་མས། འདི་གིས་སྦེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་ཧེང་སྐལ་ར་ང་རྒྱལ་སྐྱེས་ཏེ་སྦེ་ད་ཁྱོད་སངས་རྒྱས་བཅོམ་ལྡན་འདས་ཀྱི་རྫུ་འཕྲུལ་ཁོང་ལུ་འགྲན་ཟླ་འབད་མི་ཚུགས་འགྲོ་མནོ་སྟེ་སྦེ་ཏེ་ཁོང་ཧེང་སྐལ་ར་ང་རྒྱལ་སྐྱེས། སངས་རྒྱས་དང་རྫུ་འཕྲུལ་འགྲན་ནི་ལུ་སེམས་ཏེ་དེ་ལས་སྙིང་སྟོབས་ཐོབ་སྟེ་སྦེ་ཏེ་སངས་རྒྱས་ཀྱི་རྟིང་བདའ་སྟེ་སྦེ་ཡངས་པ་ཅན་ལུ་སོང་ཡི་ཟེར་མས། དེའི་སྐབས་དེ་ནང་ལུ་རྒྱལ་པོ་གཟུགས་ཅན་སྙིང་པོ་ཡང་ཏེ་དེ་ལས་ད་གླང་ཆེན་དང་རྟ་ལ་སོགས་པ་500་དེ་ཅིག་ནང་ལུ་ཏེ་རྒྱལ་པོའི་གི་འཁོར་དེ་ལས་རྒྱ་སྐྱེགས་དང་བཅས་པའི་ད་མདོར་ན་ལུ་བསྡོམས་ཏེ་སྦེ་མི་14000་དེ་ཅིག་ཏེ་སངས་རྒྱས་བཅོམ་ལྡན་འདས་ཀྱི་རྟིང་བདའ་སྟེ་སྦེ་ཡུལ་ལས་ཡངས་པ་ཅན་ལུ་སོང་ཡི་ཟེར་མས། དེ་ལས་སྟོན་པ་དྲུག་ཡངས་པ་ཅན་ལུ་ལྷོད་དེ་སྦེ་འབདཝ་ད་ཡངས་པ་ཅན་གྱི་ལི་ཙ་བྱི་འདི་ལུ་ལི་ཙ་བྱིའི་རྒྱལ་པོ་ལུ་དེ་སྦེ་ཞུ་ཡི་ཟེར་མས། ད་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་དང་ཆོ་འཕྲུལ་འགྲན་ནི་གི་ཁ་ཟས་བཏུབ་པ་ཅིན་ཏེ་ཞག་བདུན་གྱི་རྒྱབ་ཁ་ལུ་ཆོ་འཕྲུལ་རྫུ་འཕྲུལ་འགྲན་ནི་ཨིན་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ལི་ཙ་བྱི་གི་མི་འདི་ཚུ་གིས་ཏེ་སངས་རྒྱས་ཀྱི་སྐུ་མདུན་འགྱོ་སྟེ་སྦེ་དེ་སྦེ་ཞུ་ཡི་ཟེར་མས། ད་མི་རྩ་གིས་ཨ་ནི་ཕྱི་རོལ་མུ་སྟེགས་པའི་སྟོན་པ་དྲུག་འདི་ཏེ་ང་རྒྱལ་གྱིས་སྦེ་ཏེ་སངས་རྒྱས་དང་རྫུ་འཕྲུལ་འགྲན་ནི་ཨིན་ཟེར་ང་བཅས་སྦེ་སོང་སྟེ་ཟེར། ད་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་འགྲན་ཏེ་སྦེ་ཏེ་ཁོང་ཆ་ཁྱབ་ཚར་བཅད་དེ་སྦེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་ནམ་རྫུ་འཕྲུལ་འགྲན་ནི་ཨིན་ན་ང་ར་གིས་མཁྱེན་ཟེར་ཏེ་གསུངས་ཡི་ཟེར་མས། དེ་ལས་དེ་ནང་ལུ་ལི་ཙ་བྱི་འདི་ཚུ་གིས་ད་རྫུ་འཕྲུལ་འགྲན་ནི་གི་འགྲན་ས་གི་ས་གོ་གྲ་སྒྲིག་རྐྱབ་སྟེ་སྦེ་མཛད་མཛདཔ་མས། ཏེ་དོ་རུང་རྫུ་འཕྲུལ་འགྲན་རནམ་ཅིག་དོ་རུང་དེའི་ནངས་པ་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་དགེ་སློང་དགེ་འདུན་དང་བཅས་པ་ད་ཨ་ནི་ཡངས་པ་ཅན་ལུ་མ་བཞུགས་པར་ཡངས་པ་ཅན་ནང་ལས་ཀོ་ཤམ་བི་ཟེར་མི་རྒྱལ་ཁབ་ནང་ལུ་བྱོན་སོང་ཡི་ཟེར་མས། ད་ཨ་ནི་ཀོ་ཤམ་བི་གི་རྒྱལ་པོ་འདི་རྒྱལ་པོ་ཨུ་ཏྲ་ཡ་ན་མས། ད་ཨ་ནི་སངས་རྒྱས་ཀོ་ཤམ་བི་ནང་ལུ་བྱོནམ་ད་ལུ་རྒྱལ་པོ་ཨུ་ཏྲ་ཡ་ན་བློན་པོ་དང་བཅས་པ་གིས་ཏེ་ད་ཕེབས་བསུ་ཞུ་ཡི་ཟེར་མས། ཏེ་ཡངས་པ་ཅན་གྱི་མི་འདི་ཚུ་དེའི་ནངས་པ་སངས་རྒྱས་འབད་ས་ལུ་ཕྱག་འཚལ་བར་འགྱོ་དགོཔ་ལས་སངས་རྒྱས་ཀོ་ཤམ་བི་ལུ་བྱོན་སོང་ནུག་ཟེར་གོ་ཡི་ཟེར་མས། དེ་ལས་སྟོན་པ་དྲུག་གིས་ཏེ་སངས་རྒྱས་བཅོམ་ལྡན་འདས་ད་ཡངས་པ་ཅན་ནང་ལུ་དོ་རུང་རྫུ་འཕྲུལ་འགྲན་རནམ་ད་དེ་ནང་མ་བཞུགས་པར་ཀོ་ཤམ་བི་ལུ་བྱོན་སོང་ཟེར་གོ་སྟེ་སྦེ་ཧེ་མ་ཏེ་ཧེང་སྐལ་ང་རྒྱལ་གྱིས་ད་སངས་རྒྱས་ཀྱིས་ཁོང་དང་རྫུ་འཕྲུལ་འགྲན་མི་ཚུགས་པས་ཟེར་ད་ཨ་ནི་སྦེ་སླབ་སྦེ་འབད་ཡི་ཟེར་མས། དེ་ལས་ཡངས་པ་ཅན་གྱི་ལི་ཙ་བྱི་གིས་ཏེ་དེ་ལས་མི་ཁྲི་ཁྲི་སྦེ་དེ་ལས་རྒྱལ་པོ་གཟུགས་ཅན་སྙིང་པོ་འཁོར་དང་བཅས་པ་ཏེ་ག་ར་ཏེ་སངས་རྒྱས་ཀྱི་རྟིང་བདའ་སྟེ་སྦེ་ཡུལ་ཀོ་ཤམ་བི་ནང་ལུ་ཏེ་ད་སངས་རྒྱས་དང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་རྫུ་འཕྲུལ་འགྲན་ས་ལུ་ཏེ་བལྟ་ནི་སྦེ་སོང་ཡི་ཟེར་མས། དེ་ལས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཀོ་ཤམ་བི་ནང་ལུ་ལྷོདཔ་ད་ལུ་ ཨ་ནི་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གིས་རྒྱལ་པོ་དབུ་སྐྲ་ནང་ལུ་ཧེ་མ་བཟུམ་སྦེ་ད་དགེ་སྦྱོང་གཽ་ཏ་མ་སངས་རྒྱས་ཤཱཀྱ་ཐུབ་པ་གིས་དོ་རུང་ང་བཅས་དང་རྫུ་འཕྲུལ་འགྲན་རིམ་ད་ལུ་ཏེ་བྲོས་འགྱོ་ཡི་ར་སྡོད་མས་ཟེར། ད་རྒྱལ་པོ་གིས་སྦེ་ད་སངས་རྒྱས་ཤཱཀྱ་ཐུབ་པ་ང་བཅས་དང་རྫུ་འཕྲུལ་འགྲན་པའི་གི་ཏེ་དུས་ཐབས་ཅིག་བཟོ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཞུ་སྦེ་ཏེ་རྒྱལ་པོ་དབུ་སྐྲ་ནང་གིས་སངས་རྒྱས་ལུ་དེ་སྦེ་ཞུ་ཡི་ཟེར་མས། ད་ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་སངས་རྒྱས་བཅོམ་ལྡན་འདས་དང་རྫུ་འཕྲུལ་འགྲན་དགོ་པས་ཟེར་ཨིན་པས་ཟེར། ད་ཨ་ནི་སྦེ་ཞུཝ་ད་ལུ་སངས་རྒྱས་ཀྱིས་དེའི་སྐོར་ལས་ང་ར་གིས་ཤེས་ཡི་ཟེར་དེ་སྦེ་གསུངས་ཡི་ཟེར་མས། དེ་ལས་འདི་ནང་ལུ་དོ་རུང་རྫུ་འཕྲུལ་འགྲན་རིམ་ད་ལུ་ཏེ་སངས་རྒྱས་དགེ་སློང་གི་དགེ་འདུན་དང་བཅས་པ་ཡུལ་ཝཱ་ར་གི་ཟེར་མི་འདི་ནང་ལུ་བྱོན་སོ་ནུག་ཟེར་མས། ཏེ་སངས་རྒྱས་ཨ་ནཱ་ལུ་བྱོནམ་ད་ལུ་ཝཱ་ར་གིའི་རྒྱལ་པོ་ཤུན་ཙི་དཱ་ཟེར་མི་འདི་ཨིན་པས། ཏེ་ཨ་ནི་རྒྱལ་པོ་ཤུན་ཙི་དཱ་དང་དེ་ནང་གི་མི་སེར་བློན་པོ་འདི་ཚུ་གིས་ཏེ་སངས་རྒྱས་ཀྱི་ཞབས་བསུ་ད་སངས་རྒྱས་ཀྱི་ཕེབས་བསུ་ད་ཞབས་བསུ་མེན་ཕེབས་བསུ་ཨིན་པས། ཏེ་ཕེབས་བསུ་ཞུ་ཡི་ཟེར་མས། དེ་ལས་ཀོ་ཤམ་པའི་གི་མི་འདི་ཚུ་གིས་ཏེ་སངས་རྒྱས་ཝཱ་ར་ཎ་སི་ལུ་བྱོན་སོ་ཟེར་གོ་སྟེ་སྦེ་ཨ་ནི་ཀོ་ཤམ་པའི་གི་རྒྱལཔོ་དང་མི་སེར་དེ་ལས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ག་ར་ཕར་ཝཱ་ར་གི་ཟེར་མི་གི་རྒྱལ་ཁབ་འདི་ནང་ལུ་ཏེ་བྱོན་ཡི་ཟེར་མས། དེའི་སྐབས་འདི་ནང་ལུ་རྒྱལ་པོ་དབུ་སྐྲ་ནང་ལུ་འཁོར་ 8000། རྒྱལ་པོ་གཟུགས་ཅན་སྙིང་པོ་ལུ་དེ་དང་མཐུན་པའི་གི་འཁོར། ཏེ་དེ་ལས་མི་ལེ་ཤ་ཅིག་རྒྱལ་པོ་དང་དེ་ཚུ་རྒྱལ་ཁམས་ནང་གི་བློན་པོ་མི་སེར་ལེ་ཤ་ཅིག་ད་ནི་སངས་རྒྱས་དང་ཕྱི་རོལ་མུ་སྟེགས་པའི་སྟོན་པ་དྲུག་རྫུ་འཕྲུལ་འགྲན་ས་ལུ་བལྟ་ནི་སྦེ་ཏེ་ག་ར་སངས་རྒྱས་ཀྱི་ཏེ་རྟིང་བདའ་སྟེ་སྦེ་སངས་རྒྱས་བྱོན་ས་གི་ས་གོ་ནང་ལུ་བྱོན་ཡི་ཟེར་མས། དེ་ལས་ཁོང་ཕར་ལྷོད་པའི་ཤུལ་ལས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གིས་རྒྱལ་པོ་ཤུན་ཙི་དཱ་ལུ་ད་ང་བཅས་དང་སངས་རྒྱས་ཤཱཀྱ་ཐུབ་པ་རྫུ་འཕྲུལ་འགྲན་ནི་ཡོདཔ་ཅིག་ཏེ་རྒྱལ་པོ་གིས་སྦེ་མཛད་དགོ་ཟེར། ད་ཨ་ནི་སྦེ་ཞུཝ་ད་ལུ་རྒྱལ་པོ་གིས་སངས་རྒྱས་སྐུ་མདུན་བྱོན་ཏེ་སྦེ་ཏེ་ད་ཕྱི་རོལ་མུ་སྟེགས་སྟོན་པ་དྲུག་གིས་སངས་རྒྱས་དང་རྫུ་འཕྲུལ་འགྲན་ནི་ཟེར་ཨིན་པས་ཟེར། ད་ཨ་ནི་རྫུ་འཕྲུལ་འགྲན་ཏེ་སྦེ་བཀའ་དྲིན་བསྐྱང་དགོ་པས་ཟེར་ཞུཝ་ད་ཏེ་སངས་རྒྱས་ཀྱིས་ནམ་རྫུ་འཕྲུལ་འགྲན་ནི་ན་དེ་གི་དུས་ཚོད་ང་ར་གིས་མཁྱེན་ཟེར་ཏེ་གསུངས་ཡི་ཟེར་མས། དོ་རུང་འདི་ནང་རྒྱལ་པོ་གིས་རྫུ་འཕྲུལ་འགྲན་ས་གི་ས་གོ་འདི་ཚུ་ཏེ་གྲ་སྒྲིག་རྐྱབ་སྦེ་འབདཝ་ད་ལུ་དེ་ལས་ད་རྒྱལ་པོ་ཤུན་ཙི་དཱ་གིས་སངས་རྒྱས་དང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་རྫུ་འཕྲུལ་འགྲན་ས་གི་ཏེ་ས་ཕྱོགས་ཡངས་ཏོག་ཏོ་ཅིག་ཕྱག་དར་རྐྱབ། དེ་ལས་འདི་ནང་ལུ་གདུགས་འཕན་རྒྱལ་མཚན་ཟེར་བའི་གི་མཆོད་རྫས་འདི་ཚུ་གིས་ཏེ་གནམ་མེད་ས་མེད་མཛེས་ཏོག་ཏོ་བཟོ་སྦེ་འབད་སྦེ་དོ་རུང་རྫུ་འཕྲུལ་འགྲན་རིམ་ད་ལུ་ཏེ་སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་པ་ཏེ་ཡུལ་རྒྱལ་ཁབ་འདི་ནང་ལས་ཡུལ་ཝཱ་ར་ཎ་སི་ལུ་བྱོན་སོ་ནུག་ཟེར་མས། ཏེ་ཨ་ནི་གི་སྐབས་ལུ་ཝཱ་ར་ཎ་སིའི་རྒྱལ་པོ་འདི་རྒྱལ་པོ་ཚངས་བྱིན་ཟེར་མི་འདི་ཨིན་པས། ཏེ་རྒྱལ་པོ་ཚངས་བྱིན་བློན་པོ་ཏེ་འབངས་མི་སེར་གྱངས་ཁ་གིས་མ་ཆོདཔ་གིས་ཏེ་སངས་རྒྱས་ལུ་ཕེབས་བསུ་ཞུ་ཡི་ཟེར་མས། དེ་ལས་སངས་རྒྱས་ཝཱ་ར་ཎ་སི་ལུ་བྱོན་སོ་ཟེར་གོ་སྟེ་སྦེ་ཏེ་ཏི་ཀི་ཙ་ཤ་ཡི་གི་རྒྱལ་པོ་དང་ཕྱི་རོལ་མུ་སྟེགས་པའི་སྟོན་པ་དྲུག་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པ་ཏེ་འཁོར་ཁྲི་ཕྲག་དང་བཅས་པའི་ཏེ་ག་ར་ཨ་ནི་ཡུལ་ཝཱ་ར་ཎ་སི་ལུ་སངས་རྒྱས་ཀྱི་རྟིང་བདའ་སྟེ་སྦེ་སོང་ཡི་ཟེར་མས། དེ་ལས་འདི་ནང་ལྷོད་དེ་སྦེ་ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་ཏེ་ཡུལ་ཝཱ་ར་ཎ་སི་གི་རྒྱལ་པོ་ཚངས་བྱིན་ལུ་ད་སངས་རྒྱས་དང་ང་བཅས་རྫུ་འཕྲུལ་འགྲན་ནི་སྦེ་ཨིན། དེ་འབདཝ་ད་སངས་རྒྱས་ཀྱིས་ཕྱོགས་གཅིག་ར་བཞུགས་ད་མས་ཟེར། ཏེ་རྒྱལ་པོ་གིས་ད་ང་བཅས་དང་སངས་རྒྱས་རྫུ་འཕྲུལ་འགྲན་ནི་གི་ཨ་ནེམ་ཅིག་བཟོ་དགོ་པས་ཟེར་ཏེ་རྒྱལ་པོ་ལུ་ཞུཝ་ད་ཏེ་རྒྱལ་པོ་གིས་ཏེ་སངས་རྒྱས་ལུ་ཞུ་སྦེ་འབདཝ་ད་སངས་རྒྱས་ཀྱིས་ཏེ་ནམ་རྫུ་འཕྲུལ་འགྲན་ནི་ན་ང་ར་གིས་ཤེས་ཟེར་ཏེ་བཀའ་གནང་ཡི་ཟེར་མས། དེ་ལས་རྒྱལ་པོ་ཚངས་བྱིན་གྱིས་དོ་རུང་འདི་ནང་ལུ་རྫུ་འཕྲུལ་འགྲན་ས་གི་ས་གོ་གྲ་སྒྲིག་རྐྱབ་སྟེ་སྦེ་ཏེ་འབདཝ་ད་ལུ་ཏེ་ནངས་པ་རྫུ་འཕྲུལ་འགྲན་ནི་ཨིན་ཟེར་བའི་གི་ད་རིས་ལུ་སངས་རྒྱས་དགེ་སློང་གི་དགེ་འདུན་དང་བཅས་པ་ཏེ་ཡུལ་སེར་སྐྱ་ཟེར་སངས་རྒྱས་ཁོ་ར་གི་འཁྲུངས་ས་གི་རྒྱལ་ཁབ་འདི་ཨ་ནཱ་ལུ་བྱོན་སོ་ནུག་ཟེར་མས། ཏེ་སངས་རྒྱས་འདི་ནང་བྱོན་པའི་སྐབས་ལུ་ཏེ་སེར་སྐྱ་གི་མི་འདི་ཤཱཀྱའི་གི་མི་འདི་ཚུ་ཨིན། ཨ་གཅིག་གིས་གཅིག་སླབ་སྟེ་སྦེ་ཏེ་སངས་རྒྱས་བྱོན་དོ་ཟེར་ཏེ་ག་ར་གིས་ཏེ་སངས་རྒྱས་ལུ་ཕེབས་བསུ་ཞུ་ཡི་ཟེར་མས། དེ་ལས་ཝཱ་ར་ཎ་སི་གི་མི་འདི་ཚུ་གིས་སངས་རྒྱས་ཝཱ་ར་ཎ་སི་ལས་སེར་སྐྱ་ལུ་བྱོན་སོ་ནུག་ཟེར་ཧ་གོ་སྟེ་སྦེ་ཏེ་ཡུལ་ཝཱ་ར་ཎ་སི་གི་རྒྱལ་པོ་ཚངས་བྱིན་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པ་འཁོར་དང་བཅས་པ་ག་ར་ཏེ་སངས་རྒྱས་ཀྱི་རྟིང་བདའ་སྟེ་སྦེ་སངས་རྒྱས་གང་དུ་བྱོན་སའི་གི་གནས་འདི་ནང་ལུ་ཏེ་ཁོང་ཡང་འདི་ནང་ལུ་སོང་ཡི་ཟེར་མས། སེར་སྐྱ་གི་གྲོང་ནང་ལུ་འགྱོ་བཞུགས་མས་ཁོང་ཡང་། དེ་ལས་སྟོན་པ་དྲུག་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་སེར་སྐྱ་གི་གྲོང་ཁྱེར་ནང་ལུ་ལྷོད་པའི་ཤུལ་ལས་ཏེ་ཤཱཀྱ་གི་མི་འདི་ཚུ་ལུ་ད་དགེ་སྦྱོང་གཽ་ཏ་མ་སངས་རྒྱས་ཤཱཀྱ་ཐུབ་པ་དང་ཆོ་འཕྲུལ་འགྲན་ནི་སྦེ་ཨིན་ཟེར། ད་ང་བཅས་ཀྱི་མཐུ་དང་ནུས་པ་ལུ་ད་ཁོ་འདྲོག་སྟེ་སྦེ་ཁོ་ཕྱོགས་གཅིག་ར་འགྱོ་དོ་མས་ཟེར་ཨ་ནི་བཟུམ་སྦེ་ལོ་རྒྱུས་སླབ་ཅི་ཟེར་མས། དེ་ལས་ཤཱཀྱ་གི་རིགས་འདི་ཚུ་གིས་ཏེ་སངས་རྒྱས་བཅོམ་ལྡན་འདས་ལུ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གིས་ཏེ་ཨ་ནི་སྦེ་སླབ་སྟེ་སངས་རྒྱས་ཀྱིས་ཨིན་ཅི་མིན་ཅི་ད་ཁོང་དང་རྫུ་འཕྲུལ་འགྲན་ནི་སྦེ་བཀའ་དྲིན་བསྐྱང་དགོ་པས་ཟེར་ཞུཝ་ད། ཏེ་སངས་རྒྱས་བཅོམ་ལྡན་འདས་ཀྱིས་ད་ནམ་རྫུ་འཕྲུལ་འགྲན་ནི་ཨིན་ན་དེའི་དུས་ཚོད་ང་ར་གིས་མཁྱེན་ཟེར་ད་ཨ་ནི་སྦེ་གསུངས་ཡི་ཟེར་མས། དེ་ལས་འདི་ནང་ཤཱཀྱ་གི་རིགས་འདི་ཚུ་གིས་ཏེ་ད་རྫུ་འཕྲུལ་འགྲན་ས་གི་ས་གོ་གྲ་སྒྲིག་རྐྱབ་སྟེ་སྦེ་འབདཝ་ད་ད་ནངས་པ་རྫུ་འཕྲུལ་འགྲན་ནི་ཨིན་ཟེར་བའི་གི་ད་རིས་བཟུམ་ཅིག་ཁར་ལུ་སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་པ་ཏེ་མཉན་ཡོད་ཟེར་མི་གི་རྒྱལ་ཁབ་ནང་ལུ་ ཏེ་བྱོན་སོ་ནུག་ཟེར་མས། དེ་ལས་སངས་རྒྱས་མཉན་ཡོད་ནང་ལུ་བྱོན་པའི་སྐབས་འདི་ནང་མཉན་ཡོད་ཀྱི་རྒྱལ་པོ་དེ་སངས་རྒྱས་ཀྱི་སྦྱིན་བདག་གཙོ་བོ་རྒྱལ་པོ་གསལ་རྒྱལ་ཟེར་མི་འདི་ཨིན་པས། ཨ་ནི་གིས་ཏེ་རྒྱལ་པོ་གསལ་རྒྱལ་འཁོར་དང་བཅས་པ་གིས་སངས་རྒྱས་ཀྱི་ཕེབས་བསུ་ཞུ་ཡི་ཟེར་མས། དེ་ལས་ཤཱཀྱའི་རིགས་འདི་ཚུ་གིས་སངས་རྒྱས་མཉན་ཡོད་ནང་ལུ་བྱོན་སོ་ནུག་ཟེར་ཧ་གོ་ཡི་ཟེར་མས། དེ་ལས་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག། དེ་ལས་ཤཱཀྱ་གི་མི་ཆ་ཁྱབ་རྒྱལ་པོ་གཟུགས་ཅན་སྙིང་པོ་ལ་སོགས་པའི་གི་རྒྱལ་པོ། དེ་ལས་དེ་ཚུ་གི་མི་སེར་ད་ཨ་ནི་ཚུ་ག་ར་སངས་རྒྱས་ཀྱི་རྟིང་བདའ་སྟེ་སྦེ་ད་མཉན་ཡོད་ནང་ལུ་ཏེ་སོང་ཡི་ཟེར་མས། དེ་ལས་མཉན་ཡོད་ནང་ལུ་ལྷོད་ཚར་ཞིནམ་ལས་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་ཕྱི་རོལ་མུ་སྟེགས་པའི་གི་བླམ་དྲུག་གིས་རྒྱལ་པོ་གཟུགས་ཅན་སྙིང་པོ་ལུ་དེ་སྦེ་ཞུ་ནུག། ད་སངས་རྒྱས་ཤཱཀྱ་ཐུབ་པ་དང་ང་བཅས་རྫུ་འཕྲུལ་འགྲན་ནི་སྦེ་དུས་ཚོད་བཟོ་གེ་ར་ཏེ་སངས་རྒྱས་ཤཱཀྱ་ཐུབ་པ་གིས་བྱོག་ཅི་ར་བྱོག་བྱོག་ཅི་ར་བྱོག་སྦེ་སྡོད་ཡི་ཟེར། ད་འདི་ནང་ད་རྒྱལ་པོ་གཟུགས་ཅན་སྙིང་པོ་ཁྱོད་ཀྱི་རྒྱལ་ཁམས་མཉན་ཡོད་ནང་ལུ་ད་རྒྱལཔོ་དང་མི་སེར་དང་ལེ་ཤ་ཅིག་ཚོགས་འདུག་ཟེར། ད་ནཱ་མཉན་ཡོད་ནང་ལུ་སྦེ་ང་བཅས་ད་ཏེ་རྫུ་འཕྲུལ་ག་དེ་འབད་རུང་འགྲན་ཚུགསཔ་ཅིག་རྒྱལ་པོ་གིས་སྦེ་ཆ་རོགས་མཛད་དགོ་ཟེར་ཞུཝ་ད་ལུ་རྒྱལ་པོ་གསལ་རྒྱལ་གྱིས་དྲག་སྟེ་སྦེ་ཏེ་སངས་རྒྱས་བཅོམ་ལྡན་འདས་ཟེར་མི་འདི་ཏེ་ཡོན་ཏན་ངོ་མཚར་ཆེ་བ་བསམ་གྱིས་མི་ཁྱབ་པ་སྦེ་ཡོད་ཟེར། ཁྱེད་བཟུམ་ཨིན་པ་ཅིན་ཏེ་མ་རབས་ག་ནི་ཡང་མ་ཤེས་མི་ཙང་ཙང་ཨིན། ཁྱེད་ཀྱིས་སངས་རྒྱས་བཅོམ་ལྡན་འདས་དང་རྫུ་འཕྲུལ་ག་ཏེ་འགྲན་ཚུགས་ནི་ཨིན་ཟེར། ཏེ་ཨ་ནི་སྦེ་རྒྱལ་པོ་གིས་ཕྱི་རོལ་མུ་སྟེགས་པའི་སྟོན་པ་དྲུག་ལུ་དེ་སྦེ་སླབ་ཅི་ཟེར་མས། ཏེ་ཨ་ནི་སྦེ་སླབ་ད་ལུ་ཏེ་སྟོན་པ་དྲུག་གིས་ད་ང་བཅས་རྫུ་འཕྲུལ་ཆེཝ་ཨིན་ན་ཁོ་ཆེཝ་ཨིན་ན་ཁོ་ལུ་ཡོན་ཏན་བསམ་གྱིས་མི་ཁྱབ་པ་དང་ཡོད་ག་མེད་ག་ད་ཨ་ནི་རྫུ་འཕྲུལ་འགྲན་ལྟ་བའི་སྐབས་ལུ་ཤེས་ཡི་ཟེར། ད་ལྟོ་ཚུན་ཚོད་ཁོ་གིས་བྱོག་ཅི་ར་སྡོད་ཡི་ཟེར། ཏེ་ད་རྫུ་འཕྲུལ་འགྲན་པའི་སྐབས་ལུ་ཧ་གོ་ཚུགས་ཟེར། ཏེ་ཨ་ནི་སྦེ་ཏེ་རྒྱལ་པོ་ལུ་ཞུ་སྦེ་ཏེ་ཁོང་གིས་ཨིན་ཅི་མིན་ཅི་ད་སངས་རྒྱས་དང་ཁོང་རྫུ་འཕྲུལ་འགྲན་ནི་གི་ཨ་ནེམ་ཅིག་རྒྱལ་པོ་གིས་བཟོ་དགོ་ཟེར་ཞུཝ་ལས་བརྟེན་ཏེ་སྦེ་ཏེ་རྒྱལ་པོ་གིས་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་སྟེ་སྦེ་ད་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་འདི་གནམ་མེད་ས་མེད་ང་རྒྱལ་སེམས་ལུ་ང་རྒྱལ་གྱིས་སྦེ་ཏེ་ད་སངས་རྒྱས་ཀྱིས་ཁོང་དང་རྫུ་འཕྲུལ་འགྲན་རུང་ད་བྱོག་ཅི་ར་འགྱོཝ་མས། སངས་རྒྱས་ཀྱིས་ཁོང་ལུ་རྫུ་འཕྲུལ་འགྲན་མི་ཚུགས་པས་ཟེར་ཨ་ནི་སྦེ་ང་རྒྱལ་གྱིས་ཏེ་སྦེ་ཏེ་ཨ་ནི་སྦེ་ད་ཨིན་ཅི་མིན་ཅི་རྫུ་འཕྲུལ་འགྲན་དགོ་པས་དེ་སྦེ་སླབ་ཨིན་པས་ཟེར། ད་སངས་རྒྱས་བཅོམ་ལྡན་འདས་ཀྱིས་ཕྱི་རོལ་མུ་སྟེགས་པའི་གི་ཏེ་སྟོན་པ་དྲུག་དང་གཅིག་ཁར་ལུ་ཏེ་རྫུ་འཕྲུལ་ག་དེ་འབད་རུང་འགྲན་ཏེ་སྦེ་མཛད་གནང་དགོ་པས་ཟེར། ད་ཁོང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་གིས་ཏེ་ང་བཅས་ལུ་ལོག་ཅི་ལོག་ཅི་ར་རྫུ་འཕྲུལ་འགྲན་དགོ་པས་སླབ་ཨིན་པས་ཟེར། ཏེ་སངས་རྒྱས་ཀྱིས་ད་རྫུ་འཕྲུལ་འགྲན་ཏེ་སྦེ་ད་ཁོང་ཆ་ཁྱབ་ཚར་བཅད་དེ་སྦེ་ད་ཨ་ནི་སྦེ་མཛད་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་པོ་གསལ་རྒྱལ་ལུ་ད་ནམ་རྫུ་འཕྲུལ་འགྲན་ནི་ཨིན་ན་ང་ར་གིས་དུས་ཚོད་མཁྱེན་ཟེར་ད་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་རྒྱལ་པོ་གསལ་རྒྱལ་གྱིས་བློན་པོ་འདི་ཚུ་ལུ་བཀའ་གནང་སྟེ་སྦེ་ཏེ་སངས་རྒྱས་དང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཏེ་རྫུ་འཕྲུལ་འགྲན་སའི་གི་ས་གོ་གནམ་མེད་ས་མེད་ཡངས་ཏོག་ཏོ་ཅིག་ཕྱག་དར་རྐྱབ། དེ་ནང་མེ་ཏོག་སྤོས་སེང་གེ་གི་ཁྲི་འདི་ཚུ་ཏེ་བཤམས། དེ་ལས་གདུགས་རྒྱལ་མཚན་བ་དན་ཏེ་དར་ག་ནི་བ་ནི་ག་ནི་བ་མཛེས་སྦེ་ད་ཨ་ནི་སྦེ་བཤམས་ཏེ་སྦེ་དེ་ནང་ལུ་ཏེ་དེ་ལས་འཁོར་ལེ་ཤ་ཅིག་འཛོམས་ཏེ་སྦེ་འབད་ཡི་ཟེར་མས། ད་ནཱ་མཉན་ཡོད་ནང་ལུ་ལྷོདཔ་ལས་ཏེ་རྒྱལ་པོ་ར་རྒྱལ་པོ་ཁག་བདུན་བརྒྱད་ཅིག་འཛོམས་ཅི་འདུག། ཕར་རྒྱལ་པོའི་ཁབ་ཀྱི་རྒྱལཔོ་གཟུགས་ཅན་སྙིང་པོ། ཡངས་པ་ཅན་གྱི་ལི་ཙ་བྱི་ཟེར་མི་འདི། ཀོ་ཤམ་བི་གི་རྒྱལ་པོ་ཨུ་ཏྲ་ཡ་ན་ཟེར་མི་འདི། དེ་ལས་ཡུལ་ཏི་ཀི་ཙ་ཤྲི་ཟེར་མི་རྒྱལ་པོ་ཨིནྡྲ་བྷ་མི་ཟེར་མི་འདི། ཝཱ་ར་ཎ་སི་གི་རྒྱལཔོ་ཚངས་སྦྱིན་ཟེར་མི་འདི། དེ་ལས་སེར་སྐྱ་གི་གྲོང་ཁྱེར་གྱི་ཤཱཀྱའི་རིགས་འདི་ཚུ། དེ་ལས་མཉན་ཡོད་ཁོ་ར་གི་རྒྱལཔོ་གསལ་རྒྱལ་འབདཝ་ད་ལུ་རྒྱལཔོ་ཏེ་བདུན་ཨིན་ན་ཅིག། དེ་ལས་འདི་ནང་གི་བློན་པོ་མི་སེར་ད་མི་ཏེ་ཁྲི་ཕྲག་ཁྲི་ཕྲག་སྦེ་འཛོམས་ཏེ་སྦེ་ཏེ་སངས་རྒྱས་ཀྱིས་ད་དོ་རུང་རྫུ་འཕྲུལ་འགྲན་རནམ་ད་ར་ཏེ་འདི་ནང་ལས་ས་གོ་སོ་སོ་ཅིག་ནང་ལུ་ཏེ་བྱོག་བྱོན་ཟེར་སྟབས་བྱོག་བྱོན་དོ་བཟུམ་སྦེ་བྱོན། དོ་རུང་ཁོང་འདི་ནང་མུ་སྟེགས་དྲུག་འདི་འདི་ནང་རྟིང་བདའ་འོང་། དོ་རུང་འདི་ནང་རྫུ་འཕྲུལ་འགྲན་རནམ་ད་ར་དོ་རུང་གཞན་ཁ་ལུ་བྱོན་སྦེ་ད་ཨ་ནི་སྦེ་དེ་སྦེ་འབད་སྒང་ལས་ཏེ་རྒྱལ་ཁབ་སོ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 ་གི་རྒྱལཔོ་དང་མི་སེར་འདི་ཚུ་ཡང་སངས་རྒྱས་ཀྱི་ཏེ་རྟིང་བདའ་སྟེ་སྦེ་ད་ཕྱི་རོལ་མུ་སྟེགས་པའི་སྟོན་པ་དྲུག་དང་ཏེ་སངས་རྒྱས་ཤཱཀྱ་ཐུབ་པ་རྫུ་འཕྲུལ་འགྲན་ས་ལུ་ཏེ་མཇལ་ནི་གི་དོན་དག་ལུ་འོང་སྦེ་ཏེ་ད་མི་འབུམ་ཕྲག་སྦེ་ར་ཏེ་ཨ་ནི་མཉན་ཡོད་ནང་ལུ་མི་འབུམ་ཕྲག་སྦེ་ར་ཨ་ནི་སྦེ་འཛོམས་འཛོམསམ་ཨིན་པས། དེ་ལས་ད་ཨ་ནི་མཉན་ཡོད་ནང་ལུ་ད་ང་བཅས་ར་ཟླཝ་དང་པའི་གི་ཚེས་1། ཏེ་ང་བཅས་ར་ད་ཟླཝ་དང་པ་འདི་ཆོ་འཕྲུལ་དུས་ཆེན་ཟེར་སླབ་དོ་སྨོ་ལགས། ཏེ་ཟླཝ་དང་པའི་གི་ཚེས་1་ལས་འགོ་བཙུགས་ཚེས་15་ཚུན་ཚོད་འདི་ཨ་ནི་སངས་རྒྱས་བཅོམ་ལྡན་འདས་དང་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཏེ་རྫུ་འཕྲུལ་འགྲན་ཏེ་སྦེ་འབད་བའི་གི་དུས་ཚོད་འབད་ནི་འདི་གིས་ཏེ་ཆོ་འཕྲུལ་དུས་ཆེན་ཟེར་ཞུ་མི་འདི་ཨ་ནི་ཨིན་པས། ད་ཨ་ནི་ད་ཟླཝ་དང་པའི་གི་ཚེས་1་ལུ་ཏེ་སངས་རྒྱས་བཅོམ་ལྡན་འདས་ཏེ་རྫུ་འཕྲུལ་འགྲན་ས་གི་གནས་ནང་ལུ་བྱོན་ཡི་ཟེར་མས། ཨ་ནི་རྫུ་འཕྲུལ་འགྲན་ས་གི་གནས་ནང་ལུ་བྱོན་པའི་སྐབས་དེ་ནང་ལུ་ཏེ་རྒྱལ་པོ་གསལ་རྒྱལ་གྱིས་ཏེ་སངས་རྒྱས་དགེ་འདུན་དང་བཅས་པ་ལུ་ཏེ་མཆོད་ནི་གི་བཞེས་སྒོ་ཅ་ལ་ཏེ་བཞེས་སྒོ་དེ་ཚུ་ཡང་མ་བཏུབ་བཏུབ་སྦེ་བཀྲམ་སྦེ་ཏེ་དེ་ལས་སངས་རྒྱས་བཅོམ་ལྡན་འདས་ལུ་རྒྱལཔོ་ཁོ་ར་གིས་ར་ཏེ་ཁོ་རའི་ཕྱག་གིས་སྦེ་བཞེས་སྒོ་དེ་ཚུ་ཨ་ནི་སྦེ་ཕུལ་ཡི་ཟེར་མས། ཏེ་ཨ་ནི་སྐབས་འདི་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ད་ང་བཅས་ར་སོ་ལོང་ནི་གི་ཚེམས་ཤིང་ཟེར་ཡོདཔ་སྨོ། ཨ་ནི་སོ་ལོང་ནི་གི་ཚེམས་ཤིང་འདི་ཏེ་ཡར་སོ་ལོང་སྦེ་ཚེམས་ལོང་སྦེ་འབད་ཚརཝ་ད་ལུ་ཨ་ནི་ཚེམས་ཤིང་འདི་ས་ཁ་ལུ་བཙུགས་གནང་ཡི་ཟེར། ཚེམས་ཤིང་འདི་ས་ལུ་བཙུགས་ཅི། ཏེ་དེ་ལས་མར་ས་ཁ་ལས་ཨ་ནི་ཚེམས་ཤིང་འདི་སྐྱེས་ཏེ་སྦེ་ཤིང་གི་ཡལ་ག་ཏེ་འདབ་ལེབ་འདི་ཚུ་ག་ནི་བ་ཏེ་ལེབ་སྦེ། དེ་ལས་ཤིང་འདི་གི་སྦོམ་ཆུང་ར་འགྱུར་ར་མེད་པས། ཏེ་དཔག་ཚད་500་ཨིན་པས། ད་ང་བཅས་ཀྱིས་ནཱ་ལས་འབད་ནི་འདི་ད་མིག་གིས་མཐོང་མ་མཐོང་ས་གོ་ནང་ལུ་མས། ཨ་ནི་དཔག་ཚད་500་ད་མི་ཊར་ཏེ་ད་ཁྲི་སྦོམ་སྦེ་ཡོད་ནི་མས། ད་ཨ་ནི་འབད་མི་གི་ཤིང་ཅིག་ལུ་འགྱུར་ཏེ་སྦེ་ཨ་ནི་ཚེམས་ཤིང་འདི། ཏེ་དེ་ལས་ད་ཨ་ནི་ཤིང་དཔག་ཚད་500་འབད་མི་འདི་ཁ་ལས་ད་ཡལ་ག་དང་འདབ་ལེབ་དང་འདི་ཚུ་འདི་གིས་ཏེ་མཐའ་སྐོར་ལུ་འདི་སྦེ་དཔག་ཚད་500་500་ཁྱབ་སྦེ་ད་ཨ་ནི་སྦེ་བསྟན་གནང་ཡི་ཟེར་མས། དེ་ལས་ད་ཨ་ནི་ཤིང་དཔག་ཚད་500་འབད་མི་འདི་ཁ་ལས་ཏེ་མེ་ཏོག་འདི་ཚུ་ར་ཆུང་ཀུ་མེན་མས། མེ་ཏོག་འདི་ཚུ་ར་ང་བཅས་ར་རྟ་ག་རི་གི་འཁོར་ལོ་ཡོད་མེན་ན། ད་རེས་ནངས་པ་ག་རི་ཊཱག་ཡོདཔ་ཨ་ནི་ག་རི་ཊཱག་གི་འཁོར་ལོ་བཟུམ་སྦེ་ཏེ་སྐྱེས་ཏེ་སྦེ། ཏེ་དེ་ལས་ད་ཤིང་འདི་ཁ་གི་འབྲས་བུ་རྡོག་མ་འདི་ར་ཏེ་བྲེ་ལྔ་ལྔ་དེ་རེ་ཤོང་མི་གི་བུམ་པ་བཟུམ་སྦེ་ཏེ་ག་ནི་བ་སྦོམ་སྦེ། དེ་ལས་ཨ་ནི་ཤིང་འདི་གི་ར་ཏོ་ཡལ་ག་འདབ་ལེབ་འདི་ཚུ་ག་ར་གསེར་དངུལ་གཡུ་བྱུ་རུ་མུ་ཏིག་ལ་སོགས་པའི་རིན་པོ་ཆེ་སྣ་བདུན་ཨིན་པས་ཟེར་མས། ཨ་ནི་ཤིང་འདི་ཁ་དོག་དཀར་སེར་དམར་ལྗང་ཁ་དོག་ག་ནི་བ་མཛེས་པས། ཏེ་ཁ་དོག་རྣམ་པ་སྣ་ཚོགས་ཏེ་ཉིམ་དང་ཟླཝ་བཟུམ་སྦེ་འོད་འབར་མི། ཨ་ནི་ཤིང་འདི་གི་འོད་འདི་གིས་ཉིམ་དང་ཟླཝ་ཡང་ཟིལ་གྱིས་གནོན་བཏང་མི་གི་ཤིང་ཅིག་ཨ་ནི་སྦེ་རྫུ་འཕྲུལ་བསྟན་གནང་ཡི་ཟེར་མས། ད་ནཱ་འཛོམས་མི་གི་མི་འདི་ཚུ་གིས་སངས་རྒྱས་ཀྱིས་ཨ་ནི་སྦེ་ཚེམས་ཤིང་ས་ལུ་བཙུགས་ཏེ་སྦེ་སྐྱེས་ཏེ་འབད་མི་གི་ཨ་ནི་ཤིང་འདི་གི་འབྲས་བུ་འདི་ཟ་ཡི་ག་ལས་ཏེ་ཤིང་འདི་གི་འབྲས་བུ་གི་རོ་འདི་ང་བཅས་ར་བདུད་རྩི་བ་ལྷགཔ་སྦེ་ཏེ་ག་ནི་བ་ཞིམ་པས། ཤིང་འདི་གི་དྲི་འདི་གིས་ཏེ་གནམ་མེད་ས་མེད་དྲིམ་ཞིམ་ཏོང་ཏོ་མནམ་སྟེ་སྦེ་ཏེ་དྲི་ཕོག་རིགས་ཕོག་ཚད་ཀྱི་ཏེ་ང་བཅས་ར་མི་དང་སེམས་ཅན་ག་ར་དྲི་འདི་གིས་ར་ཡིད་ཚིམ་ཚུགསཔ་སྦེ་ཏེ་ཨིན་པས་ཟེར་མས། དེ་ལས་ཤིང་འདི་ཁ་ལུ་ཏེ་རླུང་བསིལ་ཏོང་ཏོ་ཕོགཔ་འགོ་ལས་ཨ་ནི་རླུང་འདི་ཡལ་ག་དང་འདབ་ལེབ་འདི་ཚུ་ཁ་ལུ་ཕོགཔ་འགོ་ལས་ཨ་ནི་ཤིང་འདི་ཁ་ལས་ཏེ་དམ་པའི་ཆོས་ཀྱི་སྒྲ་ཨོཾ་མ་ཎི་པདྨེ་ཧཱུྃ་ལོ་ཆོས་ཐམས་ཅད་མི་རྟག་པ་ཡིན་ལོ་ཟེར་མི་གི་སྒྲ་འདི་ཚུ་ག་ནི་བ་ཧེང་སྦེ་བྱུངམ་ཨིན་པས་ཟེར་མས། ད་ཨ་ནི་སྦེ་བསྟནམ་འགོ་ལས་ཏེ་མི་འདི་ཚུ་ག་ར་ཏེ་སེམས་ཁ་ལུ་གནམ་མེད་ས་མེད་དད་པའི་སེམས་ཀྱིས་ཏེ་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་ལུ་ཆོས་གསུངས་གནང་འབདཝ་ད་ལུ་ཏེ་དེ་ནང་གི་མི་ལེ་ཤ་ཅིག་ཏེ་དེ་ལས་ཡར་རྒྱུན་ཞུགས་ལོ་ཟེར་མི་གི་འབྲས་བུ་ཐོབ་སྟེ་སྦེ་འབད་ཡི་ཟེར་མས། ད་ནཱ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཉིནམ་དང་པ་ལུ་ད་རྫུ་འཕྲུལ་ཨ་ནི་སྦེ་བསྟན་གནང་ནུག་མས། ཚེས་གཅིག་ལུ་ང་བཅས་ཟླཝ་དང་པའི་ཚེས་གཅིག་ལུ་ཏེ་སངས་རྒྱས་ཁོ་ར་གིས་གསོལ་ཚོགས་བཞེས་པའི་གི་ཨ་ནི་སོ་ལོང་ནི་གི་ཚེམས་ཤིང་ས་ཁར་བཙུགས། ས་ཁར་བཙུགས་འགོ་ལས་ཤིང་འདི་གནམ་མེད་ས་མེད་ཏེ་ག་ནི་བ་སྦོམ་ཡལ་ག་དང་ལོ་མ་འདི་ཚུ་ག་ནི་བ་ལེབ་དཔག་ཚད་500་500་སྦེ་ཏེ་ད་དཔག་ཚད་500་ཟེར་བ་ཅིན་ང་བཅས་ནཱ་འབྲུག་རྒྱལ་ཁབ་ཀྱི་ས་གོ་ག་ར་ཁྱབ་ཚུགས་པའི་གི་ཤིང་ཨ་ནི་བཟུམ་སྦེ་ཏེ་བཏོན་ཏེ་སྦེ་དེ་ལས་ཤིང་འདི་ཚུ་ཁ་ལས་ཏེ་རིན་པོ་ཆེ་ཡལ་ག་ལོ་མ་འདི་ཚུ་ཡང་རིན་པོ་ཆེ་སྣ་བདུན། དེ་ལས་ཤིང་འདི་ཚུ་གི་མེ་ཏོག་འདི་ཚུ་ར་ཏེ་ག་ནི་བ་སྦོམ་ཏེ་ང་བཅས་ར་དེ་ལས་རྟ་ག་རི་གི་འཁོར་ལོ་བཟུམ་སྦེ་ཡོདཔ་སྦེ། དེ་ལས་འབྲས་བུ་འདི་ཚུ་ཏེ་ང་བཅས་ར་མི་འདི་ཚུ་གིས་ཟ་ཡི་ག་ལས་བདུད་རྩི་གི་རོ་ལྷགཔ་སྦེ། དྲི་འདི་ཚུ་རེ་རེ་རེ་ཟེར་ཅིག་ག་ར་འདི་གིས་ར་ཏེ་ག་ནི་འབད་མི་དགོ་སེམས་ཡིད་ཚིམ་ཚུགསཔ་སྦེ། ཏེ་དེ་ལས་ནི་ཡལ་ག་དང་ལོ་མ་འདི་ཚུ་ལས་དམ་པའི་ཆོས་ཀྱི་སྒྲ་ཏེ་ག་ནི་བ་ཧེང་སྦེ་ད་ཨ་ནི་བཟུམ་སྦེ་ཐོན་པའི་སྤྲུལ་ཏེ་སྦེ་དེ་ནང་ལུ་ཆོས་བསྟནམ་ད་ལུ་ཏེ་མི་ལེ་ཤ་ཅིག་འབྲས་བུ་ཐོབ་སྟེ་སྦེ་ཨ་ནི་སྦེ་འགྱོ་ཞིནམ་ཨིན་པས། ཏེ་ཉིནམ་དང་པ་ལུ་ཏེ་རྫུ་འཕྲུལ་ཨ་ནི་སྦེ་བསྟན་གནང་ཡི་ཟེར་ཨིན་པས། ད་ཚེས་གཉིས་ཚེ་ཏེ་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ད་ཨ་ནི་སྐོར་ལས་ཞུ་ནི་ཨིན། ད་ཨ་ནི་ད་ཚེས་གཅིག་གི་ཚེ་གི་སངས་རྒྱས་ལུ་གསོལཝ་དྲང་མི་གི་སྦྱིན་བདག་བཟུམ་འབད་བ་ཅིན་མཉན་ཡོད་ཀྱི་རྒྱལཔོ་གསལ་རྒྱལ་མཛེས་ཟེར་མས་སྨོ། ད་ཨ་ནི་ཚེས་གཉིས་ཀྱི་ཉིནམ་ལུ་ཏེ་དེ་ལས་ཨ་ནི་རྒྱལཔོ་ཨུ་ཏྲ་ཡ་ན་ཟེར་མི་འདི་གིས་ཏེ་སངས་རྒྱས་སྤྱན་དྲངས་ཏེ་སྦེ་ཏེ་ད་བཞེས་སྒོ་དང་འདི་ཚུ་གི་མཆོད་པ་འདི་ཚུ་མ་བཏུབ་བཏུབ་སྦེ་བཤམས་ཏེ་སྦེ་ཏེ་མཆོད་པ་ཕུལ་ཡི་ཟེར་མས། ད་ཨ་ནི་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་རྒྱལ་པོ་ཨུ་ཏྲ་ཡ་ན་གི་སྤྱན་འདྲེན་ཏེ་སྦེ་མཆོད་པའི་སྐབས་འདི་ནང་ལུ་ཏེ་སངས་རྒྱས་ཁོ་ར་གི་གཡས་དང་གཡོན་ལུ་ཏེ་གསེར་དངུལ་གཡུ་བྱུ་རུ་འདི་ཚུ་ལས་གྲུབ་པའི་གི་རི་ཡོདཔ། ཨ་ནི་རི་གཉིས་སངས་རྒྱས་ཁོ་ར་གི་གཡས་ལུ་རི་གཅིག་དང་གཡོན་ལུ་རི་གཅིག་སྤྲུལ་ཡི་ཟེར་མས། ཨ་ནི་རི་འདི་གནམ་མེད་ས་མེད་རི་སྦོམ། ཏེ་དེ་ལས་ཇོ་མོ་ལྷ་རི་གངས་བཟུམ་སྦེ་གནམ་མེད་ས་མེད་སྦོམ། ཏེ་དེ་ལས་མཐོ་དྲགས། ཏེ་གནམ་མེད་ས་མེད་འཇའ་ཆི་ཆི། ད་ཨ་ནི་རི་འདི་ཚུ་ཁ་ལས་ཏེ་རིན་པོ་ཆེ་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་རྣམ་པ་སྣ་ཚོགས་ཀྱི་ཁ་དོག་ཏེ་ང་བཅས་ར་ཉི་མའི་གི་འོད་ཟེར་ཤར་དོ་བཟུམ་སྦེ་འོད་ཟེར་བ། དེ་ལས་ཨ་ནི་རི་འདི་ཁ་ལུ་ཤིང་རྣམ་པ་སྣ་ཚོགས། ཏེ་ད་ཙན་དན་དཀར་མེ་ཤིང་ཙན་དན་དམར་མེ་ཤིང་ཨ་ནི་བཟུམ་མའི་གི་ཏེ་དེ་ལས་ཤིང་ག་ནི་བ་ལེགསཔ་རྣམ་པ་སྣ་ཚོགས་སྐྱེ་འོང་པས། ཏེ་དེ་ལས་ཤིང་འདི་ཚུ་ཁ་ལས་མེ་ཏོག་འབྲས་བུ་ག་ནི་བ་ལེགསཔ་ག་ནི་བ་རྒྱ་ཆེ་འོང་པས། དེ་ལས་ཨ་ནི་ཤིང་འདི་ཚུ་ཁ་ཡོདཔ་ལས་ཏེ་དེ་ལས་བྱ་ ག་ནི་བ་སྐྱིད་ཧེམ་སྦེ་ད་ཨ་ནི་སྦེ་བསྟན་ཡི་ཟེར་མས་རི་གཅིག་འདི། དེ་ལས་རི་གཅིག་གི་རྩེ་མོ་ལུ་ཏེ་དེ་ལས་ད་ཨ་ནི་འབྲས་བུ་ད་རི་གཅིག་འདི་ཤིང་ག་ནི་བ་ལེགསཔ་ག་ནི་བ་མཛེསཔ་ཏེ་མེ་ཏོག་ག་ནི་བ་འཇའཝ་ཏེ་འབྲས་བུ་ག་ནི་བ་ལེགསཔ་ཡོདཔ་སྦེ་ཨ་ནི་སྦེ་སྤྲུལ་བསྟན་ཏེ་མས། ཏེ་དེ་ལས་རི་གཅིག་འདི་ཨ་ནི་རི་གཅིག་གི་རྩེ་མོ་ལུ་ཏེ་འབྲས་བུ་ཏེ་རོ་བརྒྱ་འབད་མི་ཏེ་ག་ནི་བ་འཇམ་ག་ནི་བ་མངརཝ་ཏེ་ཨ་ནི་བཟུམ་ཏེ་བསམ་གྱིས་མི་ཁྱབ་པ་ཡོདཔ་སྦེ་སྤྲུལ་བསྟན་ཡི་ཟེར་མས། དེ་ལས་འདི་ནང་ལུ་རོ་ག་ནི་བ་ཞིམ་རོ་ག་ནི་བ་འཇམ་ག་ནི་བ་མངརཝ་སྦེ་སྤྲུལ་ཞིནམ་ཏེ་ཨ་ནི་རོ་འདི་ཚུ་ཁ་ལུ་ཏེ་དེ་ལས་ད་མི་ཏེ་གྱངས་ཁ་གིས་མ་ཆོད་པའི་གི་མི་གིས་ད་ཨ་ནི་རི་འདི་ཁ་ལས་ཏེ་རང་སོ་སོ་གི་བློ་འདོད་དང་བསྟུན་ཏེ་སྦེ་ཁམ་ཟ་དགོ་མནོ་མི་ཁམ་ཨེ་པཱལ་ཟ་དགོ་མནོ་མི་ཨེ་པཱལ་ཨ་ནི་བཟུམ་སྦེ་ཡིད་བཞིན་དུ་ཏེ་དེ་ལས་ཨ་ནི་འབྲས་བུ་ཤིང་ཐོག་ཨ་ནི་གིས་ཏེ་དེ་ནང་ཡོད་མི་མི་ག་ར་ཡིད་ཚིམ་སྦེ་ཨ་ནི་སྦེ་མཛད་ཅི་ཟེར་མས། རི་གཅིག་གི་མགུ་ཏོ་ཁ་ལུ་ཏེ་རྩྭ་ཤིན་ཏུ་འཇམ་ཏོང་ཏོ་མངར་ཏོག་ཏོ་འབད་ཞིནམ་ཨ་ནི་རི་འདི་ཁ་ལུ་ཏེ་རྩྭ་ག་ནི་བ་ལེགསཔ་ག་ནི་བ་འཇམ་ག་ནི་བ་མངརཝ་ཡོད་ས་ལུ་ཏེ་དུད་འགྲོ་བ་གླང་ར་ལུག་མ་ཧེ་ཏེ་ཨ་ནི་བཟུམ་མའི་གི་ཏེ་དུད་འགྲོ་གི་སེམས་ཅན་ཀ་ཤ་གླང་ལ་སོགས་པ་ལྟ་བུའི་གི་རི་དྭགས་ཀྱི་སེམས་ཅན་ཨ་ནི་ཆ་ཁྱབ་འདི་ཏེ་དེ་ལས་རང་སོ་སོ་གི་སེམས་དང་མཐུན་པ་བློ་འདོད་དང་མཐུན་པ་སྦེ་ག་ཟ་དགོ་མནོ་ཟ་སྟེ་སྦེ་ད་ཨ་ནི་སྦེ་བསྟན་ཡི་ཟེར་མས། ཨ་ནི་རི་དྭགས་འདི་ཚུ་དུད་འགྲོ་འདི་ཚུ་ཡིད་ཚིམ་ཚུགསཔ་སྦེ་ཨ་ནི་སྦེ་སྤྲུལ་ཡི་ཟེར་མས། དེ་ལས་ཨ་ནི་གི་རི་དྭགས་དང་འདི་ཚུ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་ཏེ་བསྟནམ་ད་ལུ་ཏེ་དེ་ནང་གི་རི་དྭགས་དང་ཏེ་དེ་ནང་གི་ཏེ་རི་གཅིག་ཁ་ལུ་ཏེ་རྩྭ་ག་ནི་བ་མངརཝ་ག་ནི་བ་ལེགསཔ་སྦེ་དེ་ཁ་ལུ་རི་དྭགས་ལྟེམ་ལྟེ་སྦེ་དུད་འགྲོ་གི་སེམས་ཅན་ལྟེམ་ལྟེ་སྦེ་རྩྭ་ཟ་རང་སོ་སོ་གི་བློ་འདོད་དང་བསྟུན་ཏེ་སྦེ་ཏེ་དེ་ལས་རི་གཅིག་དེ་ཁ་ལུ་ཏེ་འབྲས་བུ་ག་ནི་བ་ཏེ་ལེགསཔ་རོ་བརྒྱ་ཕྲག་ལྡནམ། ཏེ་ཨ་ནི་ཁ་ལུ་ཏེ་མི་ལེ་ཤ་གིས་ཏེ་ཨ་ནི་ཤིང་འདི་ཚུ་ཁ་ལས་ཏེ་འབྲས་བུ་འདི་ཚུ་བཏོག་ཟ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་ཁ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་བསྟན་གནངམ་ད་ལུ་དེ་ནང་གི་སེམས་ཅན་འདི་ཚུ་ཏེ་སེམས་འཁོར་བ་ལས་རྣམ་པར་གྲོལ་ཏེ་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་གི་དོན་དག་ལུ་བྱང་ཆུབ་ཏུ་སེམས་བསྐྱེད་ཅི་ཟེར་མས། ཏེ་ཨ་ནཱ་གི་སེམས་ཅན་མཐོ་རིས་ཀྱི་ལྷ་ནང་ལུ་སྐྱེ་མི་ཏེ་གྱངས་ཁ་མ་ཆོདཔ་སྦེ་ཨ་ནི་སྦེ་བསྟན་གནང་ཡི་ཟེར་མས། ཨ་ནི་མཚན་ཉིད་ཀྱི་སྐབས་འདི་ནང་ལུ་ཏེ་དེ་ལས་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ཨ་ནི་སྦེ་བསྟན་གནང་ནུག་མས། དེ་ལས་ད་ཚེས་གསུམ་གྱི་སྐབས་འདི་ནང་ལུ་ཏེ་སངས་རྒྱས་དགེ་འདུན་དང་བཅས་པ་ཨ་ནི་སྦྱིན་བདག་རྒྱལ་པོ་ཤི་ཙ་ད་ཟེར་མི་འདི་གིས་སྤྱན་འདྲེན་ཏེ་སྦེ་ཏེ་ད་བཞེས་སྒོ་དང་འདི་ཚུ་མ་ཐུབ་ཐུབ་བཤམས་སྦེ་མཆོད་པ་ཕུལཝ་ད་ལུ་ཏེ་ད་སངས་རྒྱས་བཅོམ་ལྡན་འདས་ཀྱིས་དང་པ་ཏེ་རྒྱ་གར་ནང་གི་ལུགས་སྲོལ་ལུ་ཕྱག་བསིལ་ཞལ་བསིལ་ནི་གི་ཆུ་ཕུལཝ་མས་པ། ཨ་ནི་སངས་རྒྱས་ལུ་ཞལ་བསིལ་གྱི་ཆུ་ཕུལཝ་ད་ལུ་ཨ་ནི་སངས་རྒྱས་ཀྱིས་ཞལ་བསིལ་སྦེ་འབད་སྦེ་ཨ་ནི་ཞལ་བསིལ་གྱི་ཆུ་འདི་ཏེ་ས་ཁར་བོ་ཡི་ཟེར་མས། ཨ་ནི་ཞལ་བསིལ་གྱི་ས་ཆུ་ལུ་བོཝ་ད་ལུ་ཏེ་སངས་རྒྱས་ཀྱི་རྫུ་འཕྲུལ་དེ་ལས་ཨ་ནི་ཆུ་འདི་ས་ལུ་བོཝ་ཅིག་ཏེ་རིན་པོ་ཆེ་གི་ཆུ་ཡི་རྫིང་གནམ་མེད་ས་མེད་སྦོམ་ད་མཐའ་སྐོར་རྐྱབ་སྟེ་དཔག་ཚད་200་ཡོད་མི་གི་ཆུ་ཡི་རྫིང་ཅིག་ལུ་སྤྲུལ་ཅི་ཟེར་མས། ཨ་ནི་རིན་པོ་ཆེ་གི་ཆུ་ཡི་རྫིང་འདི་ཏེ་གསེར་དངུལ་གཡུ་བྱུ་རུ་ལ་སོགས་པའི་རིན་པོ་ཆེ་རྣམ་པ་སྣ་ཚོགས་ཀྱིས་ཏེ་ག་ནི་བ་ལེགསཔ་སྦེ་ཡོདཔ། དེ་ལས་ཆུ་ཡི་རྫིང་འདི་ཁ་ལས་ཏེ་ཁ་དོག་དཀར་སེར་དམར་ལྗང་ཏེ་འོད་རྣམ་པ་སྣ་ཚོགས་འོད་འཕྲོ་བ་ཉིམ་ཁ་ལས་འོད་འཕྲོ་དོ་བཟུམ་སྦེ། ད་ཨ་ནི་རྫིང་བུ་འདི་ནང་གི་ཆུ་འདི་ཚུ་ཆུ་ཡན་ལག་བརྒྱད་ལྡན་ཙང་ཙང་ཆུ་སིང་ཏོག་ཏོ་ཞིམ་ཏོག་ཏོ་ཕོཝ་ནང་ལུ་མ་གནོད་ཀྱིམ་ལུ་གནོད་པ་མེད་མི་གི་ཆུ་ཡན་ལག་བརྒྱད་ལྡན་ཙང་ཙང་ཨིན་ཟེར། དེ་ལས་མར་ཆུ་ཡི་རྫིང་འདི་གི་གཤམ་འདི་ཚུ་ཡང་ཏེ་དེ་ལས་གསེར་དངུལ་གཡུ་བྱུ་རུ་ལ་སོགས་པའི་གི་རིན་པོ་ཆེ་སྣ་བདུན་གྱིས་བྱིན་ལྟེམ་ལྟེ་སྦེ་ཡོདཔ་སྦེ། ད་ཨ་ནི་ཆུ་ཡི་རྫིང་འདི་ནང་ལས་ཏེ་མེ་ཏོག་པདྨ་འདི་ཚུ་སྦོམ་ཆུང་ར་ང་བཅས་ར་ག་རི་བྲག་གི་འཁོར་ལོ་བཟུམ་སྦེ་རྟ་ག་རི་གི་འཁོར་ལོ་བཟུམ་སྦེ་ཏེ་མེ་ཏོག་པདྨ་འདི་རྣམ་པ་སྣ་ཚོགས་དཀར་སེར་དམར་ལྗང་འདྲ་མི་འདྲ་གི་ཆུ་ཡི་རྫིང་འདི་ལྟེམ་ལྟེ་གང་སྦེ་ཨ་ནི་སྤྲུལ་ཡི་ཟེར་མས། དེ་ལས་མེ་ཏོག་པདྨ་འདི་ཚུ་ཁ་ལས་དྲི་ག་ནི་བ་ཞིམ་སྟེ་མནམ་སྟེ་སྦེ་ཨ་ནི་མེ་ཏོག་པདྨ་ཁ་གི་དྲི་འདི་གིས་ད་ཨ་ནི་ཆུ་ཡི་རྫིང་ནང་འདི་ཚུ་ཏེ་དེ་ལས་དྲི་གིས་ཁྱབ་སྟེ་སྦེ་ཨ་ནི་སྦེ་སྤྲུལ་ཡི་ཟེར་མས། ཏེ་དེ་ལས་མེ་ཏོག་པདྨ་འདི་ཚུ་ཡང་རང་སོ་སོ་གི་ཁ་དོག་དང་འཁྲིལ་ཏེ་སྦེ་འོད་ཟེར་འཕྲོ་སྟེ་སྦེ་འོད་ཁ་དོག་དམར་པོ་གིས་འོད་དམར་པོ་འཕྲོ། ཁ་དོག་སྔོན་པོ་གིས་འོད་སྔོན་པོ་འཕྲོ་སྦེ་ཨ་ནི་སྦེ་ཏེ་དེ་ལས་འཕྲོ་སྟེ་སྦེ་ཏེ་འབདཝ་ད་འོད་ཟེར་འདི་གིས་གནམ་དང་ས་ག་ར་ལྟེམ་ལྟེ་སྦེ་ཁྱབ་སྦེ་ཨ་ནི་སྦེ་སྤྲུལ་གནང་ཡི་ཟེར་མས། དེ་ལས་འདི་ནང་ཡོད་མི་གི་འཁོར་འདི་ཚུ་ལུ་ཏེ་དེ་ནང་ཡོད་མི་གི་འཁོར་འདི་ཚུ་ཡང་དེ་བཟུམ་མའི་གི་རིན་པོ་ཆེ་ཧེ་མ་རིན་པོ་ཆེ་གི་ཆུ་ཡི་རྫིང་དེ་ཧེ་མ་མཐོང་མ་མཐོང་འདི་གིས་ཏེ་ག་ར་དེ་ལུ་མིག་ཏོ་ལྟ་ཡེངས་སྦེ་ཏེ་ཨ་ནི་སྦེ་ལུས་སོ་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་དེ་ལས་ཨ་ནི་འཁོར་འདི་ཚུ་ལུ་ཏེ་ཆོས་རྣམ་པ་སྣ་ཚོགས་ཏེ་དེ་ལས་བསྟན་ཏེ་སྦེ་ད་ཨ་ནི་ཆོས་འདི་ཚུ་འཁོར་སློབ་མ་འདི་ཚུ་གིས་གོ་དོན་དག་རྟོགས་སྦེ་འབད་དེ་སྦེ་ཏེ་དེའི་སྐབས་འདི་ནང་ལུ་ཏེ་སངས་རྒྱས་ཀྱི་གོ་འཕང་ང་བཅས་སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་སངས་རྒྱས་གོ་འཕང་ཐོབ་བཅུག་ཟེར་ད་ཨ་ནི་བཟུམ་སྦེ་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་མི་ལེ་ཤ་ཐོན་ཡི་ཟེར་མས། ལ་ལུ་ཅིག་ཏེ་འབྲས་བུ་ཡང་རྒྱུན་ཞུགས་ལུ་དགྲ་བཅོམ་ལ་སོགས་པའི་འབྲས་བུ་ཐོབ་འགྱོ། ལ་ལུ་ཅིག་ད་ཨ་ནི་སངས་རྒྱས་ཀྱི་རྫུ་འཕྲུལ་ཨ་ནི་སྦེ་བསྟན་པའི་སྐབས་དེ་ནང་ལུ་མཐོ་རིས་ཀྱི་ལྷ་ཡི་གི་ལུས་རྟེན་ཐོབ་འགྱོ། ཏེ་ལ་ལུ་ཅིག་དེ་ནང་ལུ་བསོད་ནམས་ཀྱི་དགེ་བ་བསོད་ནམས་རྒྱ་ཆེན་པོ་ཏེ་བསགས་ཏེ་སྦེ་ཨ་ནི་སྦེ་འབད་ཚུགས་མི་གྱངས་ཁ་མ་ཆོདཔ་སྦེ་ཐོན་ཡི་ཟེར་མས། དེ་ལས་ད་ཟླཝ་དང་པའི་གི་ཚེས་4ལུ་ད་སངས་རྒྱས་ཀྱིས་རྫུ་འཕྲུལ་ག་དེ་སྦེ་བསྟན་ཡི་ག་ཟེར་བ་ཅིན་ད་ཟླཝ་དང་པའི་གི་ཚེས་4ཨ་ནི་ཉིནམ་བཞི་པ་འདི་ནང་ལུ་སངས་རྒྱས་ཀྱིས་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་དང་རྫུ་འཕྲུལ་འགྲན་པའི་གི་ཉིནམ་བཞི་པ་འདི་ནང་ལུ་ཏེ་རྒྱལ་པོ་ཨིནྡྲ་བརྨ་ཟེར་མི་འདི་གིས་སྦྱིན་བདག་མཛད་དེ་སྦེ་ཏེ་སངས་རྒྱས་ལུ་ཏེ་སངས་རྒྱས་བཞེངས་ནི་གི་བཞེས་སྒོ་དང་དེ་ཚུ་མཆོད་པའི་ཡོ་བྱད་ཚུ་མ་ཐུབ་ཐུབ་སྦེ་བཤམས་ཏེ་སྦེ་སངས་རྒྱས་གདན་འདྲེན་ཡི་ཟེར་མས། ད་ཨ་ནི་ཏེ་རྒྱལ་པོ་ཨིནྡྲ་བརྨ་གིས་ཉི་མ་གུང་ཚིགས་དང་དེ་ཚུ་ལུ་གདན་འདྲེན་པའི་གི་ཉི་མ་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དེ་ལས་དེ་ཚེ་ཉི་མ་རིན་པོ་ཆེ་གི་ཆུ་ཡི་གི་རྫིང་ཏེ་ཤར་ལྷོ་ནུབ་བྱང་ཏེ་ངོས་བཞི་ནང་ལུ་ཏེ་དེ་ལས་ཆུ་ཡི་གི་གཡུར་བ་བརྒྱད་བརྒྱད་བརྒྱད་ཏེ་ཡོད་པས། ད་ཨ་ནི་ཆུའི་གཡུར་བ་བརྒྱད་བརྒྱད་དེ་ཚུ་ཡང་ཏེ་དེ་ལས་ལོག་ལྟ་ར་ཆུ་ཨ་ནི་རིན་པོ་ཆེ་རྫིང་འདི་ནང་ལས་བབས་ཏེ་ཐོན་ཏེ་སྦེ་ལོག་ལྟ་ར་ཨ་ནི་རིན་པོ་ཆེ་རྫིང་འདི་ནང་བབས་སྦེ་ཨ་ནི་སྦེ་སྤྲུལ་གནང་ཡི་ཟེར་མས། ཨ་ནི་རིན་པོ་ཆེ་གི་ཏེ་དེ་ལས་ཆུ་ཡི་རྫིང་ནང་བབས་པའི་གི་ཆུ་དེ་ཚུ་ཁ་ལས་ཏེ་སྒྲ་དད་པ་བརྩོན་འགྲུས་དྲན་པ་ཏིང་ངེ་འཛིན་ཤེས་རབ་ཟེར་མི་གི་ཏེ་དབང་པོ་ལྔ་སྟོབས་ལྔ་བྱང་ཆུབ་ཀྱི་ཡན་ལག་བདུན། ཨ་ནི་མངོན་ཤེས་དྲུག། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་ཟེར་མི་གི་ཕ་རོལ་ཏུ་ཕྱིན་པ་དྲུག། བྱམས་པ་སྙིང་རྗེ་དགའ་བ་ཚད་མེད་ཟེར་མི་གི་ཚད་མེད་བཞི་ལ་སོགས་པའི་གི་ཏེ་ཆོས་རྣམ་པ་སྣ་ཚོགས་ཅིག་ཨ་ནི་ཏེ་དེ་ལས་ཆུ་འབབ་པའི་གི་སྒྲ་དེ་ལས་ཏེ་དམ་པའི་ཆོས་ཀྱི་སྒྲ་རྣམ་པ་སྣ་ཚོགས་ཨ་ནི་སྦེ་བྱུང་ཡི་ཟེར་མས། ཏེ་དེ་ནང་ཡོད་མི་གི་ཏེ་སེམས་ཅན་ལ་ལུ་ད་ཨ་ནི་ཆུ་འབབ་པའི་གི་སྒྲ་དེ་ལས་ཆོས་ཀྱི་སྒྲ་བྱུངམ་ད་ལུ་དེ་ལས་སྦེ་ཆོས་ཀྱི་དོན་དེ་རྟོགས་ཏེ་སྦེ་ཏེ་དེ་ལས་སངས་རྒྱས་ཀྱི་གོ་འཕང་ཐོབ་ནིའི་དོན་དག་ལུ་བྱང་ཆུབ་ཏུ་སེམས་བསྐྱེད་འབད་མི། དེ་ལས་འབྲས་བུ་ཐོབ་མི། མཐོ་རིས་ལྷ་དང་མིའི་གོ་འཕང་ཐོབ་མི། ཏེ་བསོད་ནམས་དགེ་བའི་གི་ལས་བསགས་ཏེ་སྦེ་འབད་མི། ད་ཨ་ནི་གི་སྐབས་དེ་ནང་ལུ་གྱངས་ཁ་མ་ཆོད་པའི་དོན་ཨིན་ཟེར་མས། ནང་ལུ་ད་ཚེས་5འི་གི་ཚེ་ད་ཨ་ནི་ཉིནམ་ལྔ་པ་གི་ནང་ལུ་ཏེ་རྫུ་འཕྲུལ་ག་དེ་སྦེ་སྟོན་ཏེ་སྦེ་མཛད་གནང་ཡི་ག་ད་ཨ་ནི་གི་སྐོར་ལས་ཞུ་ནི་ཨིན། ཏེ་ཆོ་འཕྲུལ་གྱི་བསྟོད་པའི་ནང་ལུ་ཚེས་5 ཚངས་ཆེན་གྱིས་ནི་མཆོད་པའི་ཚེ། ཞལ་གྱི་སྒོ་ནས་འོད་ཟེར་སྣ་ཚོགས་ཀྱིས། འོད་དེས་རེག་པའི་སེམས་ཅན་ཐམས་ཅད་ཀྱི། ལུས་སེམས་བདེ་བའི་ཆར་ལ་ཕྱག་འཚལ་ལོ་ཟེར། ཏེ་གསུངས་གནང་དོ་གི་འགྲོས་བཟུམ་སྦེ་ད་ཚེས་5འི་སྐབས་འདི་ནང་ལུ་ཏེ་རྒྱལ་པོ་ཚངས་ཆེན་ཟེར་མི་འདི་གིས་སངས་རྒྱས་ཏེ་གདན་འདྲེན་ཞུ་སྟེ་སྦེ་ཏེ་སངས་རྒྱས་ལུ་ཏེ་མཆོད་པའི་གི་ཡོ་བྱད་ཏེ་རྒྱ་ཆེན་པོ་བསམ་གྱིས་མི་ཁྱབ་པ་ཏེ་བཤམས་གནང་ནུག་པ་ཨིན། ད་དེའི་སྐབས་འདི་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱི་ཞལ་གྱི་སྒོ་ལས་ཏེ་གསེར་གྱི་མདོག་བཟུམ་སྦེ་གི་འོད་ཟེར་ཏེ་སྟོང་གསུམ་གྱི་འཇིག་རྟེན་གྱི་ཁམས་ཐམས་ཅད་ག་ར་ཁྱབ་སྦེ་ཨ་ནི་སྦེ་སྟོན་གནང་ཡི་ཟེར་མས། ཏེ་ང་བཅས་ར་སངས་རྒྱས་ཀྱི་ཞལ་ལས་འོད་ཟེར་ཡང་ནམ་མཁའ་ལས་ཉིམ་ཤརཝ་ད་ཉི་མའི་གི་འོད་ཟེར་ཤར་ཏེ་སྦེ་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ག་ར་ཁྱབ་འོང་ནི་འདུག་པ་སྨོ། ཨ་ནི་གི་འགྲོས་བཟུམ་སྦེ་སངས་རྒྱས་ཀྱི་ཞལ་འདི་གསེར་གྱི་མདོག་བཟུམ་སྦེ་འབད་ཞིན་ན་འདི་ནང་ལས་འོད་ཟེར་ཏེ་བསམ་གྱིས་མི་ཁྱབ་པ་སྦེ་ཏེ་འཕྲོ་བའི་སྒང་ལས་དེ་གིས་ཏེ་སྟོང་གསུམ་གྱི་འཇིག་རྟེན་གྱི་ཁམས་ག་ར་ཨ་ནི་ཏེ་ཉི་མའི་གི་འོད་འདི་གིས་ཁྱབ་དོ་ཡོད་དོ་བཟུམ་འོད་ཟེར་གྱིས་འཇིག་རྟེན་གྱི་ཁམས་ག་ར་ཁྱབ། དེ་ལས་འཇིག་རྟེན་གྱི་ཁམས་ག་ར་ད་ཨ་ནི་སྦེ་མཐོང་ཚུགསཔ་སྦེ་ད་ཨ་ནི་སྦེ་མཛད་གནང་ཡི་ཟེར་མས། དེ་ལས་དེ་གིས་མ་ཚད་ཨ་ནི་སངས་རྒྱས་ཀྱི་ཞལ་གྱི་སྒོ་ལས་འོད་ཟེར་གསེར་གྱི་མདོག་བཟུམ་བསམ་གྱིས་མི་ཁྱབ་པ་སྦེ་ཏེ་བྱུང་སྒོ་ལས་ཨ་ནི་འོད་འདི་རེ་རེ་རེག་ཚད་ཀྱི་སེམས་ཅན་ཐམས་ཅད་ཏེ་འདོད་ཆགས་ཞེ་སྡང་གཏི་མུག་ཉོན་མོངས་པ་དུག་གསུམ། དེ་ལས་ཏེ་ང་བཅས་ར་སྒྲིབ་པ་ལྔ་ཟེར། འདོད་པ་ལ་འདུན་པ་ཟེར། ཏེ་འདོད་པའི་ཡོན་ཏན་ལུ་སེམས་ཆགས་ནི། གཉིད་ལོག་ནི། སེམས་ཧིང་སངས་ས་མེད་པའི་གི་རྨུགས་པ། དེ་ལས་ཡར་དཀོན་མཆོག་དང་འཕགས་པའི་བདེན་པ་བཞི་ལམ་འདི་ཚུ་ལུ་བདེན་ག་མི་བདེན་ག་མནོ་ཐེ་ཚོམ་ཟ་ནི། ཏེ་སེམས་ཕྱི་རོལ་གྱི་ཡུལ་ལུ་ཤོར་ཏེ་སྦེ་ཏེ་སེམས་འགྱོ་ནི། ཧེ་མ་རང་གིས་འབད་འབད་བའི་ལཱ་འདི་ཚུ་ལུ་བློ་འགྱོ་ནི། ཨ་ནི་བཟུམ་མའི་གི་སྒྲིབ་པ་ལྔ་འདི་ཚུ་ཏེ་ག་ར་ཏེ་མེདཔ་འགྱོ་སྟེ་སྦེ། ད་ཨ་ནི་སངས་རྒྱས་ཀྱི་ཞལ་གྱི་སྒོ་ལས་བྱུང་མི་གི་འོད་ཟེར་འདི་ཏེ་ད་སེམས་ཅན་ཁ་མ་རེག་མ་ཤེས་སེམས་ཅན་རེ་རེ་རེག་ཚད་ཅིག་འདི་ག་ར་ལུས་ལུ་བདེ་བ་བསམ་གྱིས་མི་ཁྱབ་པ། སེམས་ལུ་བདེ་བ་བསམ་གྱིས་མི་ཁྱབ་པ། ད་ཨ་ནི་སེམས་ཀྱི་བདེ་བ་དེ་དགེ་སློང་བསམ་གཏན་གསུམ་པ་ལུ་ཏེ་ཕར་སྒོམ་ཉམས་ལེན་གནང་དོ་གི་འགྲོས་བཟུམ་མའི་གི་ཏེ་བདེ་བ་ཁྱད་པར་ཅན་ད་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་གི་སྐབས་འདི་ནང་ལུ་ཏེ་འཁོར་ལེ་ཤ་ཅིག་འཛོམས་མས་པ་སྨོ་ཤིག། ད་རྒྱལ་པོ་ལེ་ཤ་ཅིག་བྱོན་ཡི། རྒྱལ་པོ་འདི་དང་མཉམ་བློན་པོ་ལེ་ཤ་བྱོན་ཡི། དེ་ལས་རྒྱལ་ཁབ་རིམ་བཞིན་གྱི་འབངས་མི་སེར་ལེ་ཤ་བྱོན་ཡི། ད་ཨ་ནི་འབདཝ་ད་དེ་ནང་འཛོམས་ཡོད་མི་གི་ཏེ་འཁོར་འདི་ཚུ་ག་ར་ཏེ་སངས་རྒྱས་ཀྱི་ཡོན་ཏན་ཏེ་སངས་རྒྱས་ཀྱི་རྫུ་འཕྲུལ་ཧ་ལས་པ་ཨ་ནི་སྦེ་སྟོན་མི་འདི་ལུ་ཏེ་དེ་ལས་དད་པ་དང་མོས་གུས་སྐྱེས་ཏེ་སྦེ་འབད་ཡི་ཟེར་མས། དེ་ལས་སངས་རྒྱས་ཀྱིས་ཨ་ནཱ་འཛོམས་མི་གི་འཁོར་སློབ་མ་འདི་ཚུ་ལུ་ཆོས་བསྟན་ཏེ་སྦེ་འབད་སྒང་ལས་ ཏེ་དེ་ནང་གི་སེམས་ཅན་ལེ་ཤ་ཅིག་ཏེ་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད། ད་བླ་ན་མེད་པའི་བྱང་ཆུབ་ལུ་སེམས་བསྐྱེད་ཟེར་བ་ཅིན་སེམས་ཅན་ག་ར་ང་གིས་འཁོར་བ་དང་ངན་སོང་གི་སྡུག་བསྔལ་ལས་སྒྲོལ་ཏེ་སྦེ་ཏེ་སངས་རྒྱས་གོ་འཕང་བཀོད་ནི་མནོ་བའི་གི་སེམས་བསྐྱེད། ཏེ་ལ་ལུ་ཅིག་མཐོ་རིས་ཀྱི་ལྷ་ནང་ལུ་སྐྱེས། ད་ནི་སངས་རྒྱས་ཀྱི་རྫུ་འཕྲུལ་ཉིནམ་བསྟན་དགོ་ལས་འདི་གི་སེམས་ལུ་གནམ་མེད་ས་མེད་དགའ་བ་དང་དད་པ་མོས་པ་སྐྱེས། འདི་གིས་སྦེ་ཏེ་ཚེ་འཕོས་དགོ་ལས་མཐོ་རིས་ལྷ་ནང་ལུ་སྐྱེས། ལ་ལུ་ཅིག་ཏེ་སེམས་ཁ་ལུ་བསོད་ནམས་ཀྱི་ཏེ་དགེ་བ་རྒྱ་ཆེན་པོ་སྦེ་ཐོབ་སྟེ་སྦེ་འབད་མི་ཏེ་གྱངས་ཁ་མ་ཆོདཔ་སྦེ་ཐོན་ཡི་ཟེར་ཨིན་པས། ད་ཨ་ནི་འདི་ཏེ་དེ་ལས་ཉིནམ་ལྔ་པ་གི་ཚེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་ག་དེ་སྦེ་སྟོན་གནང་ཡི་ག་ཨ་ནི། དེ་ལས་ད་ཉིནམ་དྲུག་པ་གི་སྐབས་འདི་ནང་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་རྫུ་འཕྲུལ་ག་དེ་སྦེ་སྟོན་གནང་ཡི་ག་ཟེར་བ་ཅིན། ཚེས་དྲུག་ལི་ཙ་རྣམས་ཀྱིས་མཆོད་པའི་ཚེ། སྟོན་པའི་མཐུ་ཡིས་འཁོར་གྱི་སེམས་ཅན་རྣམས། རབ་ཏུ་དགྱེས་ཤིང་སོ་སོར་སྨོན་ལམ་འདེབས། སྟོན་པའི་ཡོན་ཏན་བརྗོད་ལ་ཕྱག་འཚལ་ལོ། ཟེར་གསུངས་དོ་གི་འགྲོས་བཟུམ་སྦེ། ཏེ་ད་ཨ་ནི་ཉིནམ་དྲུག་པ་གི་སྐབས་འདི་ནང་ལུ་སངས་རྒྱས་ཀྱིས་ཉིནམ་གི་གུང་ཚིགས་དྲང་ཨ་ནི་བཟུམ་འབད་མི་གི་སྦྱིན་བདག་འདི་ཏེ་རྒྱ་གར་ལི་ཙ་བི་ཟེར་མི་འདི་ཚུ་གི་མི་འདི་ཚུ་ཨིན་པས། ཏེ་ཨ་ནི་ཚུ་གིས་སངས་རྒྱས་འཁོར་དང་བཅས་པ་སྤྱན་དྲངས་ཏེ་སྦེ་ཏེ་ཉིནམ་གི་བཞེས་སྒོ་འདི་ཚུ་མ་བཏུབ་བཏུབ་སྦེ་བཤམས་ཏེ་སྦེ་མཆོད་པའི་ཡོ་བྱད་འདི་ཚུ་མ་བཏུབ་བཏུབ་བཤམས་ཏེ་སྦེ་ཏེ་སངས་རྒྱས་ལུ་ཕུལ་ཡི་ཟེར་མས། ཏེ་དེ་གི་ཉིནམ་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་བྱིན་གྱིས་བརླབས་ཏེ་སྦེ་ཨ་ནཱ་ལུ་འཛོམས་མི་མི་གི་མི་ག་ར་ཏེ་གཅིག་གིས་མནོ་བསམ་ག་ཅི་བཏང་དོ་ག་གཅིག་གིས་ཤེས་ཚུགས་པས། དཔེ་བཞག་པ་ཅིན་ང་གིས་མནོ་བསམ་ག་བཏང་མི་འདི་ཕ་རོལ་འདི་གིས་ཤེས་པས། ཕ་རོལ་འདི་གིས་མནོ་བསམ་ག་བཏང་མི་འདི་ང་གིས་ཤེས་པས། ད་ཨ་ནི་སྦེ་བྱིན་གྱིས་བརླབས་གནང་ཡི་ཟེར་མས། དེ་ལས་འདི་མ་ཚད་ཏེ་དེ་ནང་འཛོམས་མི་མི་ག་ར་གིས་ད་དགེ་བ་སྒྲུབ་པ་ཅིན་དེ་ལས་བརྟེན་ཏེ་སྦེ་ད་རྣམ་སྨིན་འབྲས་བུ་ག་དང་ག་བཟུམ་མྱོངམ་ཨིན་ན། མི་དགེ་བ་བསགས་པ་ཅིན་མི་དགེ་བ་ལས་བརྟེན་ཏེ་སྦེ་རྣམ་སྨིན་སྡུག་བསྔལ་ག་ག་བཟུམ་མྱོངམ་ཨིན་ན། མི་དགེ་བ་འདི་ག་བཟུམ་ལུ་སླབ་ཨིན་ན། དགེ་བ་ཟེར་མི་འདི་ག་དང་ག་ཨིན་ན། ཨ་ནི་ཚུ་ག་ར་ཏེ་སངས་རྒྱས་ཀྱིས་བྱིན་གྱིས་བརླབས་ཏེ་སྦེ་སངས་རྒྱས་ཀྱི་ཐུགས་རྗེ་བྱིན་རླབས་ལུ་བརྟེན་ཏེ་སྦེ་དེ་ནང་འཛོམས་མི་མི་ག་ར་གིས་ཏེ་དགེ་བ་དང་མི་དགེ་གི་ལས་འདི་ཚུ་ཧ་གོ་སྟེ་སྦེ་ཏེ་དེ་ལས་ཏེ་དེ་ནང་འཛོམས་མི་མི་འདི་ཚུ་གནམ་མེད་ས་མེད་སེམས་ཁ་ལུ་ཏེ་དགའ་བ་དང་དད་པ་འདི་ཚུ་ཏེ་ཐོབ་ཅི་ཟེར་ཨིན་པས། དེ་ལས་སྦེ་ཏེ་དེ་ལས་དེ་ནང་འཛོམས་མི་མི་ག་ར་གིས་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་སངས་རྒྱས་ཟེར་མི་འགྲན་ཟླ་དང་བྲལ་བ་ཨིན་པས། སངས་རྒྱས་ཟེར་མི་འདི་སྤང་བྱ་ཡོད་ཚད་ཅིག་སྤངས་ཟིན་པ་ཨིན་པས། རྟོགས་བྱ་གི་ཡོན་ཏན་ག་ར་ཐུགས་ལུ་མཁྱེན་ཚར་བ་ཨིན་པས་ཟེར། ཏེ་དེ་ནང་འཛོམས་མི་མི་འདི་ཚུ་ག་ར་གིས་ཏེ་དེ་ལས་སངས་རྒྱས་ལུ་བསྔགས་པ་བརྗོད་ཅི་ཟེར་མས། སངས་རྒྱས་ལུ་བསྟོད་བསྔགས་ཕུལ་ཡི་ཟེར་མས། ད་ཨ་ནི་འབདཝ་ད་ལུ་དེ་ནང་འཛོམས་མི་གི་འཁོར་འདི་ཚུ་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཐུགས་བརྩེ་བས་གཟིགས་ཏེ་སྦེ་ཏེ་དམ་པའི་ཆོས་བསྟན་གནངམ་ད་ལུ་ཏེ་སངས་རྒྱས་ཀྱིས་གསུངས་མི་གི་དམ་པའི་ཆོས་འདི་དེ་ནང་འཛོམས་མི་གི་འཁོར་འདི་ཚུ་གིས་ཏེ་རྟོགས་ཧ་གོ་སྦེ་ཏེ་ཁོང་ཡང་ད་སངས་རྒྱས་ཤཱཀྱ་ཐུབ་བཟུམ་སྦེ་སྐྱེ་བཅུག་ཟེར། མ་འོངས་པ་ནང་ལུ་སངས་རྒྱས་ཤཱཀྱ་ཐུབ་བཟུམ་སྦེ་སངས་རྒྱས་ཏེ་སྦེ་ཏེ་སེམས་ཅན་གྱི་དོན་རྒྱ་ཆེན་པོ་སྦེ་འབད་བཅུག་ཟེར་ཏེ་ཨ་ནི་བཟུམ་སྦེ་ཏེ་སྨོན་ལམ་བཏབ་ཅི་ཟེར་མས། ཏེ་དེ་ནང་ལུ་འཁོར་ཆོས་ཞུ་མི་ལ་ལུ་ཅིག་རྒྱུན་ཞུགས་ལོ་ཕྱིར་འོང་ལོ་ཕྱིར་མི་འོང་ལོ་ཟེར་མི་གི་འབྲས་བུ་ཐོབ་ཅི་ཟེར་མས། ལ་ལུ་ཅིག་ཏེ་དེ་ནང་ལས་ཤི་འབདཝ་ད་མཐོ་རིས་ཀྱི་ཏེ་ལྷ་ལུ་ཏེ་སྐྱེས་ཡི་ཟེར་མས། ཏེ་དེ་ལས་འདི་ནང་ལུ་ལ་ལུ་ཅིག་མཐོ་རིས་ཀྱི་ལྷ་ལུ་སྐྱེ་བཅུག་ཟེར་ཏེ་སྨོན་ལམ་བཏབ་མི་གྱངས་ཁ་མ་ཆོདཔ་སྦེ་ཐོན་ཡི་ཟེར་མས། ད་ཨ་ནི་གི་ཉིནམ་དྲུག་པའི་སྐབས་ལུ་ད་སངས་རྒྱས་ཀྱིས་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག། ད་ཨ་ནི་ཞུ་ཚརཝ་ཨིན། དེ་ལས་ད་ཉིནམ་བདུན་པ་ད་ཚེས་བདུན་པའི་གི་སྐབས་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་རྫུ་འཕྲུལ་ག་དེ་སྦེ་སྟོན་གནང་ཡི་ག་ཟེར་བ་ཅིན་ཆོ་འཕྲུལ་གྱི་བསྟོད་པ་ནང་ལུ། ཚེས་བདུན་ཤཱཀྱ་རྣམས་ཀྱིས་མཆོད་པའི་ཚེ། སྟོན་པའི་མཐུ་ཡིས་འཁོར་གྱི་སེམས་ཅན་རྣམས། རྒྱལ་པོར་གྱུར་ཅིང་རིན་ཆེན་སྣ་བདུན་ལྡན། ཀུན་ཀྱང་སྤྲོ་བ་སྐྱེད་ལ་ཕྱག་འཚལ་ལོ། ཟེར་གསུངས་དོ་བཟུམ་སྦེ་ད་ཨ་ནི་ཉིནམ་བདུན་པ་གི་སྐབས་ཀྱི་སྦྱིན་བདག་འདི་ཏེ་དེ་ལས་ད་སངས་རྒྱས་ཁོ་རའི་གི་གཡུས་ཁ་གི་མི་ཏེ་ཤཱཀྱ་གི་རིགས་འདི་ཚུ་ཨིན་པས་ལགས། ད་ཨ་ནི་ཤཱཀྱ་གི་རིགས་འདི་ཚུ་གིས་དེ་ཚེ་སངས་རྒྱས་ཀྱི་ཉིན་མོའི་གུང་ཚིགས་ཀྱི་སྦྱིན་བདག་འབད་དེ་སྦེ་ཏེ་ཉིན་མོ་གི་གུང་ཚིགས་གསོལཝ་ཚོགས། དེ་ལས་དེ་ནང་ལུ་བཞེས་ནི་བཅའ་ནི་འཐུང་ནི་བཅའ་ནི་ཨ་ནི་ཚུ་གི་རིགས་འདི་ཚུ་མ་བཏུབ་བཏུབ་སྦེ་བཤམས་ཞིནམ་ལས་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་དགེ་འདུན་དང་བཅས་པ་ཏེ་གདན་འདྲེན་ཡི་ཟེར་ཨིན་པས། ཚེས་བདུན་ཤཱཀྱ་རྣམས་ཀྱིས་མཆོད་པའི་ཚེ་ཟེར། དེ་ལས་ཨ་ནི་སྦེ་གདན་འདྲེན་ཏེ་སྦེ་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་གི་ཉིནམ་འདི་ནང་ལུ་ཏེ་དེ་ནང་ཡོད་མི་གི་ཏེ་འཁོར་ལེ་ཤ་ཅིག་ཡོད་སྨོ་ཤིག་ལགས། རྒྱལ་ཁབ་ར་རྒྱལ་ཁབ་བདུན་བརྒྱད་ཅིག་གི་མི་ཡོད། རྒྱལཔོ་ཡོད། བློན་པོ་ཡོད། ད་ཨ་ནི་ཚུ་གི་མི་ལེ་ཤ་འཛོམས་ཡོད་མི་འདི་ཚུ་ཏེ་དེ་ལས་སངས་རྒྱས་ཀྱི་མཐུ་དང་ནུས་པ་ལུ་བརྟེན་ཏེ་སྦེ་སངས་རྒྱས་ཀྱི་རྫུ་འཕྲུལ་སྒོ་ལས་དེ་ནང་ཡོད་མི་ག་ར་རྒྱལཔོ་སྤྱིར་བཏང་ཅིག་མེན་པར་འཁོར་ལོས་སྒྱུར་བའི་རྒྱལཔོ་སྦེ་ཡར་སོ་ནུག། འཁོར་ལོས་སྒྱུར་བའི་རྒྱལཔོ་སྦེ་འགྱོ། ཏེ་དེ་ལས་འཁོར་ལོས་སྒྱུར་བའི་རྒྱལཔོ་ལུ་རྒྱལ་སྲིད་སྣ་བདུན་ཟེར་འཁོར་ལོ་རིན་པོ་ཆེ་བློན་པོ་རིན་པོ་ཆེ་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་ཡོདཔ་སྨོ་ལགས། ཨ་ནི་རིན་པོ་ཆེ་སྣ་བདུན། དེ་ལས་འཁོར་ལོས་སྒྱུར་རྒྱལ་པོ་འདི་ཚུ་ག་ར་ལུ་ཏེ་བུ་སྟོང་ཕྲག་སྟོང་ཕྲག་སྦེ་ལྡན་པ་སྦེ་སྤྲུལ་ཞིནམ་ལས་ཏེ་དེ་ལས་རྒྱལ་ཕྲན་དང་རྒྱལ་ཕྲན་ཟེར་བ་ཅིན་ཏེ་རྒྱལ་ཁབ་ཆུང་ཀུ་གི་རྒྱལཔོ། ཨ་ནི་རྒྱལ་ཕྲན་དང་བློན་པོ་འདི་ཚུ་གིས་ཨ་ནི་འཁོར་ལོས་སྒྱུར་རྒྱལ་པོ་འདི་ཚུ་ལུ་ཏེ་སྤྱིར་བཏང་ཟེར་བ་ཅིན་ཞབས་ཏོག་བསྙེན་བཀུར། ཏེ་ཞབས་ཏོག་བསྙེན་བཀུར་མ་བཏུབ་བཏུབ་སྦེ་ཏེ་ཞུ་ས་ལུ་ག་ར་གིས་ཨ་ནི་སྦེ་རྗེས་སུ་སྦེ་ཨ་ནི་སྦེ་སྟོན་གནང་ཡི་ཟེར་མས། ད་ཨ་ནི་འབདཝ་ལས་དེ་ནང་ཡོད་མི་འཁོར་ག་ར་དེ་ལས་ཏེ་འཁོར་ལོས་སྒྱུར་རྒྱལ་པོ་རིན་པོ་ཆེ་སྣ་བདུན་དང་ལྡན་པ་སྦེ་དེ་ལས་དེ་ནང་ལུ་ཏེ་བློན་པོ་འདི་ཚུ་གིས་ཞབས་ཏོག་བསྙེན་བཀུར་གནམ་མེད་ས་མེད་མ་བཏུབ་བཏུབ་སྦེ་ཞུ་ས་ཏེ་གཅིག་གིས་གཅིག་མཐོང་སྟེ་སྦེ་ད་ཨ་ནི་འབདཝ་ལས་འཁོར་ག་ར་ཧ་ལས་ཏེ་སྦེ་ངོ་མཚར་ཆེ་སྟེ་སྦེ་ཏེ་དེ་ལས་སེམས་ཁ་ལུ་གནམ་མེད་ས་མེད་ཏེ་དགའ་བ་དང་སྤྲོ་བ་སྐྱེས་ཏེ་སྦེ་དེ་སྦེ་ཨིན་ཟེར་མས། ད་ཨ་ནི་དགའ་བ་དང་སྤྲོ་བ་སྐྱེས་ཏེ་སྦེ་འབདཝ་ད་ལུ་དེ་ནང་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་དེ་ནང་གི་འཁོར་འདི་ཚུ་ལུ་ཏེ་དམ་པའི་ཆོས་འདི་ཚུ་བསྟན་གནང་འབདཝ་ད་ལུ་དེ་ལས་དེ་ནང་ཡོད་མི་གི་འཁོར་ག་ར་ཏེ་སེམས་ཡིད་རང་བློ་ཚིམ། ད་ཨ་ནི་སྦེ་དེ་སྦེ་ཏེ་ལ་ལུ་ཅིག་གིས་བྱང་ཆུབ་ཏུ་སེམས་བསྐྱེད། ལ་ལུ་ཅིག་གིས་རྒྱུན་ཞུགས་ལ་སོགས་པའི་གི་འབྲས་བུ་ཐོབ། ཏེ་ལ་ལུ་ཅིག་ཏེ་དེ་ནང་ལས་ཚེ་འཕོས་ཏེ་སྦེ་འགྱོཝ་ད་ལུ་ལྷ་དང་མི་ལུ་སྐྱེས་པའི་མི་ཏེ་གྱངས་ཁ་མ་ཆོདཔ་ཟེར་ཨིན་པས། ད་ཨ་ནི་ཚེས་བརྒྱད་ད་ཉིན་བརྒྱད་པ་གི་ཚེ་ཏེ་སངས་རྒྱས་བཅོམ་ལྡན་འདས་ཀྱིས་རྫུ་འཕྲུལ་ག་དེ་སྦེ་སྟོན་གནང་ཡི་ག་ཟེར་བ་ཅིན་ཏེ་ཆོ་འཕྲུལ་སྟོནམ་འདི་ནང་ལུ། ཚེས་བརྒྱད་བརྒྱ་བྱིན་གྱིས་ནི་མཆོད་པའི་ཚེ། སེང་གེའི་ཁྲི་ལས་གླང་ཆེན་སྒྲ་སྐད་ཐོས། སྲིན་པོ་ལྔ་དང་ཕྱག་ན་རྡོ་རྗེ་སྤྲུལ། མུ་སྟེགས་སྐྲག་མཛད་ཁྱོད་ལ་ཕྱག་འཚལ་ལོ། ཟེར་གསུངས་དོ་བཟུམ་སྦེ། ཏེ་ཨ་ནི་ཉིནམ་བརྒྱད་པ་གི་འདི་ནང་ལུ་ཏེ་ལྷ་དབང་པོ་བརྒྱ་བྱིན་གྱིས་སྦྱིན་བདག་འབད་དེ་སྦེ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ཏེ་སྤྱན་དྲངས་ཡི་ཟེར་མས། དེ་ལས་ཨ་ནཱ་ལུ་སེང་གེ་གི་ཁྲི་བཤམས་ཏེ་སྦེ་སངས་རྒྱས་བཞུགས་ས་སེང་གེ་གི་ཁྲི་བཤམས་ཏེ་སྦེ་ཡོད་དོ་མས། ཏེ་ཨ་ནཱ་ལུ་སངས་རྒྱས་བཅོམ་ལྡན་འདས་བཞུགས་འབདཝ་ད་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་གཡས་ཁ་ཐུག་ལས་སྦེ་གཡོན་ཁ་ཐུག་ལས་སྦེ་སངས་རྒྱས་བཅོམ་ལྡན་འདས་ལུ་མཆོད་པ་ཕུལ། ལྷ་ཚངས་པའི་གི་རྒྱལཔོ་གིས་སངས་རྒྱས་བཅོམ་ལྡན་འདས་ཀྱི་གཡས་ཁ་ཐུག་ལས་སྦེ་ཏེ་སངས་རྒྱས་ལུ་མཆོད་པ་ཕུལ་ཟེར་མས། ད་ཨ་ནི་སྐབས་འདི་ནང་ལུ་འཁོར་འདི་ཚུ་ཏེ་ཁུ་སིམ་སི་སྦེ་ཏེ་ཡར་སངས་རྒྱས་ཀྱི་ཞལ་མཇལ་སྦེ་ད་ཨ་ནི་སྦེ་འཁོར་གྱངས་ཁ་མ་ཆོདཔ་ཅིག་ཨ་ནཱ་ལུ་ཏེ་སངས་རྒྱས་ཀྱི་ཞལ་མཇལ་སྦེ་ཨ་ནི་སྦེ་འཛོམས་ཡི་ཟེར་མས། དེ་ལས་ཨ་ནི་སྦེ་མཆོདཔ་ད་ལུ་ཏེ་བརྒྱ་བྱིན་གྱིས་ཨ་ནི་སྦེ་མཆོད་པའི་སྐབས་འདི་ནང་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱི་ཕྱག་འདི་ཁོ་ར་བཞུགས་ས་གི་སེང་གེ་གི་ཁྲི་འདི་ལུ་མར་ཨ་ནི་སྦེ་ཨེབ་ད་ལུ་ཨ་ནི་སེང་གེ་གི་ཁྲི་འདི་ལས་ཏེ་གླངམོ་ཆེ་གི་སྐད་བཟུམ་སྦེ་གི་ཏེ་སྒྲ་སྐད་གནམ་མེད་ས་མེད་སྦོམ་སྦེ་ཏེ་བྱུང་ཡི་ཟེར་མས། སངས་རྒྱས་ཀྱི་ཕྱག་མར་ཁྲི་འདི་ཁར་བཀལ་བ་ཅིན། ཏེ་ཚེས་བརྒྱད་བརྒྱ་བྱིན་གྱིས་ནི་མཆོད་པའི་ཚེ། སེང་གེའི་ཁྲི་ལས་གླང་ཆེན་སྒྲ་སྐད་ཐོས་ཟེར་མི་དོན་དག་འདི་ཨ་ནི། ད་ཨ་ནི་སྦེ་སྐད་གནམ་མེད་ས་མེད་གླངམོ་ཆེ་གི་སྐད་བཟུམ་སྦེ་ཏེ་བྱུངམ་ཅིག། ད་ཨ་ནི་བྱུང་ཚར་ཡི་གི་དེའི་རྟིང་མ་ར་སྲིནམོ་ལྔ་ཏེ་ག་ཏེ་ལས་འོངམ་ཨིན་ན་མ་ཤེས་པར་སྲིནམོ་ལྔ་འོང་སྟེ་སྦེ་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་ཡོདཔ་སྨོ། འོད་སྲུང་རྫོགས་བྱེད་ལོ་ཀུན་ཏུ་རྒྱུ་གནག་ལྷས་ཀྱི་བུ་ཟེར་ཕྱི་རོལ་མུ་སྟེགས་པའི་བླམ་དྲུག། ཨ་ནི་ཕྱི་རོལ་མུ་སྟེགས་པའི་གི་བླམ་དྲུག་དེ་ཁྲི་ལུ་བཞུགས་ཏེ་སྦེ་ཡོད་དོ་མས། ཨ་ནི་ཕྱི་རོལ་མུ་སྟེགས་པའི་གི་བླམ་དྲུག་བཞུགས་མི་གི་ཏེ་ཁྲི་དེ་ཏེ་མར་རྩ་བ་ལས་ར་ཏེ་དེད་བཏང་ད་ཡི་ཟེར་མས། ཨ་ནི་སྲིནམོ་ལྔཔོ་དེ་གིས། དེ་ལས་ཏེ་ཕྱག་ན་རྡོ་རྗེ་ལུ་སྤྲུལ་ཏེ་སྦེ་ཏེ་དཔལ་ཕྱག་ན་རྡོ་རྗེ་བྱོན་ཏེ་སྦེ་འབད་བའི་སྒང་ལས་ཏེ་ཕྱག་ན་རྡོ་རྗེ་གི་ཕྱག་ལུ་རྡོ་རྗེ་ཡོདཔ། ཨ་ནི་རྡོ་རྗེ་གི་རྩེ་ཁ་ལུ་མེ་འབར་ཏེ་སྦེ་འབད་བའི་སྒང་ལས་ཨ་ནི་ཕྱག་ན་རྡོ་རྗེ་གི་ཕྱག་ལུ་ཡོད་པའི་རྡོ་རྗེ་རྩེ་ལུ་མེ་འབར་མི་དེ་འབག་སྟེ་སྦེ་ཏེ་སྟོན་པ་དྲུག་གི་མགུ་ཏོ་ཁ་ལས་མར་ཏེ་དེ་ལུ་བླུགས་ས་ས་སྦེ་ད་ཨ་ནི་སྦེ་མཛད་ཅི་ཟེར་མས་ཕྱག་ན་རྡོ་རྗེ། ད་ཨ་ནི་འདི་སྲིན་པོ་ལྔ་དང་ཕྱག་ན་རྡོ་རྗེ་སྤྲུལ་ཟེར་མི་དེ་ནང་ཨ་ནི། ཨ་ནི་སྦེ་ད་སྲིན་པོ་ལྔ་བྱུང་སྟེ་སྦེ་ག་ཏེ་ལས་འོངམ་ཨིན་ན་མ་ཤེས་པར་སྲིན་པོ་ལྔ་འདི་གིས་མུ་སྟེགས་སྟོན་པ་དྲུག་གི་ཁྲི་བཤིག་བཏང་། ཕྱག་ན་རྡོ་རྗེ་གི་ཕྱག་ལུ་རྡོ་རྗེ་མེ་འབར་མི་བསྣམས་ཏེ་སྦེ་མུ་སྟེགས་པ་གི་སྟོན་པ་བླམ་ཨ་ནི་དྲུག་གི་མགུ་ཏོ་ཁ་ལས་ཕར་བླུགས་ས་ས་སྦེ་འབད་བའི་སྒང་ལས་མུ་སྟེགས་པའི་གི་བླམ་དྲུག་འདི་ཏེ་ག་ཅི་འབད་ན་མ་ཤེས་པར་གནམ་མེད་ས་མེད་འདྲོག་སྟེ་སྦེ་བྱོག་སྟེ་སྦེ་ཏེ་ལ་ལུ་ཅིག་ངོ་ཚ་ལ་ལུ་ཅིག་བྱོག་འགྱོ་ལ་ལུ་ཅིག་ཏེ་མུ་སྟེགས་པའི་སྟོན་པ་དྲུག་ལས་དག་པ་ཅིག་རེ་རེ་གཉིས་གཉིས་ཅིག་ཆུ་ནང་མཆོངས་ཏེ་ཤི་སོ་ཡི་ཟེར་མས། ཨ་ནི་མུ་སྟེགས་སྟོན་པ་དྲུག་དེ་རྒྱུད་གྲྭ་མེན་པས། མུ་སྟེགས་སྟོན་པ་དྲུག་ལུ་འཁོར་སློབ་མ་90000་འདུག། ཨ་ནི་མུ་སྟེགས་སྟོན་པ་དྲུག་གི་འཁོར་སློབ་མ་ལེ་ཤ་འདུག། ལེ་ཤ་ཡོད་པའི་ནང་ལས་90000་དེ་ཏེ་ཨ་ནི་ཁ་ལས་སངས་རྒྱས་ལུ་ཏེ་སྐྱབས་སུ་འགྲོ། སངས་རྒྱས་ཀྱི་ཏེ་རྗེས་འཇུག་སྦེ་འབད་ནི་སྦེ་ཏེ་དད་པ་དང་མོས་གུས་སྐྱེས། ཏེ་ཁོང་རབ་ཏུ་བྱུང་ན་ཟེར་སངས་རྒྱས་ལུ་གསོལཝ་བཏབ་འབདཝ་ད་ལུ་ཏེ་སངས་རྒྱས་ཀྱིས་ཏེ་ཁྱེད་རབ་ཏུ་བྱུང་ནི་ཟེར་འོང་མི་དེ་ལེགས་ཤོམ་ཨིན་པས་ཟེར་ལེགས་པར་འོངས་སོ་ཟེར་ད་ཨ་ནི་སྦེ་བཀའ་གནང་འབདཝ་ད་ལུ་ཁོང་ཏེ་ཁ་ཡི་སྤུ་སྐྱ་འདི་ཚུ་རང་བཞིན་གྱིས་ཕར་བྲེགས་འགྱོ་སྟེ་སྦེ་ཏེ་དགེ་སློང་སྦེ་ཡར་སོ་ཡི་ཟེར་མས། ད་མུ་སྟེགས་པའི་གི་སློབ་མ་རྗེས་འཇུག་ལེ་ཤ་ཡོད་པའི་ནང་ལས་ཏེ་དེའི་སྐབས་འདི་ནང་ལུ་མུ་སྟེགས་90000་གིས་ཏེ་དེ་ལས་དགེ་སློང་ནང་ལུ་འཛུལ་སོ་ནུག། དེ་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཁོང་མུ་སྟེགས་པའི་གི་རྗེས་འཇུག་དགེ་སློང་ནང་འཛུལ་མི་90000་། དེ་ལས་དེ་ནང་ཡོད་མི་གི་འཁོར་འདི་ཚུ་ལུ་ཏེ་ཆོས་བསྟན་གནངམ་ད་ལུ་ཨ་ནི་མུ་སྟེགས་པའི་གི་སློབ་མ་འབད་མི་དགེ་སློང་ནང་འཛུལ་མི་ཨ་ནི་90000་འདི་ཚུ་མང་ཆེ་བ་ཏེ་སེམས་ཁ་གི་ཉོན་མོངས་པ་ཕར་སྤངས་ཏེ་སྦེ་ཉོན་མོངས་པ་ལས་གྲོལ་ཏེ་སྦེ་ཏེ་དགྲ་བཅོམ་པ་ཐོབ་ཡར་སོ་ཡི་ཟེར་མས། དེ་ལས་ཨ་ནི་སྐབས་དེ་ནང་ལུ་སངས་རྒྱས་ཀྱི་སྐུ་ཡི་བ་སྤུའི་བུ་ག་བརྒྱད་ཁྲི་ལས་ ཏེ་འོད་ཟེར་དཀར་སེར་དམར་ལྗང་ཉི་མའི་གི་འོད་ཟེར་བཟུམ་སྦེ་འོད་ཟེར་ཨ་ནི་སྦེ་ཏེ་འཕྲོ་སྟེ་སྦེ་འོད་ཟེར་ཨ་ནི་སྦེ་བྱུང་སྟེ་སྦེ་འོངམ་ད་ལུ་འོད་ཟེར་འདི་གིས་ཏེ་ནམ་མཁའ་གི་ཁམས་ལྟེམ་སྟེ་སྦེ་ཏེ་ང་བཅས་ར་ཉི་མའི་གི་འོད་ཀྱིས་ནམ་མཁའ་ཁྱབ་དོ་བཟུམ་སྦེ་སངས་རྒྱས་ཀྱི་སྐུ་གཟུགས་ཀྱི་བ་སྤུའི་བུ་ག་80000ལས་ཐོན་མི་གི་འོད་ཟེར་འདི་གིས་ནམ་མཁའི་ཁམས་ཐམས་ཅད་ལྟེམ་སྟེ་སྦེ་ཁྱབ་ཡར་སོ་ཡི་ཟེར་མས། ད་ཨ་ནེམ་ཅིག་འདི་གིས་ད་ཚེས་དྲུག་གི་སྐབས་ཚེས་བདུན་ཚེ་ཚེས་བརྒྱད་ཏེ་ཚེས་དགུ་ཨ་ནེམ་ཅིག་ནང་ལུ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཕྱི་རོལ་མུ་སྟེགས་པའི་གི་སྟོན་པ་དྲུག་དང་རྫུ་འཕྲུལ་འགྲནམ་ད་ལུ་ཏེ་རྫུ་འཕྲུལ་ག་དེ་ག་དེ་སྦེ་བསྟན་གནང་ཡི་ག་ད་ཨ་ནི་ཞུ་ཚརཝ་ཨིན་ཟེར་ཞུ་དོ་ལགས་སོ། དེ་ལས་ཨ་ནི་འོད་ཟེར་རེ་རེ་གི་མགུ་ཏོ་ཁ་ལུ་ཏེ་མེ་ཏོག་པདྨ་རེ། ཨ་ནི་མེ་ཏོག་པདྨ་རེ་སྤྲུལ་ཞིནམ་ལས་ཏེ་མེ་ཏོག་པདྨ་རེ་རེ་གི་སྟེང་ལུ་ཏེ་སྤྲུལ་པའི་གི་སངས་རྒྱས་དེ་ལས་འཁོར་སློབ་མ་དང་བཅས་པ་དེ་ལས་སངས་རྒྱས་འདི་ཚུ་གིས་ཏེ་འཁོར་སློབ་མ་འདི་ཚུ་ལུ་ཏེ་དམ་པའི་ཆོས་སྟོན་པའི་གི་སྤྲུལ་པ་གྱངས་ཁ་གིས་མ་ཆོདཔ་སྦེ་ཏེ་བསྟན་ཡི་ཟེར་མས། དེ་ལས་འདི་ན་ཡོད་མི་གི་འཁོར་འདི་ཚུ་གིས་སངས་རྒྱས་ཀྱིས་ཨ་ནི་སྦེ་འོད་ཟེར་བསམ་གྱིས་མི་ཁྱབ་པ་སྤྲུལ། འོད་ཟེར་གྱི་རྩེ་ལུ་མེ་ཏོག་པདྨ་བསམ་གྱིས་མི་ཁྱབ་པ་སྤྲུལ། མེ་ཏོག་པདྨའི་གི་ཏེ་ནང་ལུ་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་བཞུགས། འདི་ཚུ་གིས་འཁོར་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པ་ལུ་ཆོས་བསྟན་སྦེ་ཨ་ནི་བཟུམ་ཏེ་འདི་ན་འཛོམས་ཡོད་མི་གི་འཁོར་འདི་ཚུ་གིས་ཏེ་མཇལ་མཐོང་བའི་སྒོ་ལས་ད་ནཱ་རྫུ་འཕྲུལ་འགྲན་ས་ལུ་ཡོད་མི་གི་འཁོར་མང་ཆེ་བ་ཏེ་སེམས་ཁ་ལུ་དད་པའི་སེམས་སྐྱེས་ཡི་ཟེར་མས་སངས་རྒྱས་བཅོམ་ལྡན་འདས་ལུ། ཏེ་ཨ་ནི་ཁོང་གི་རྒྱུད་ལུ་དད་པ་སྐྱེཝ་ད་ལུ་དེ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆོས་དཔག་ཏུ་མེདཔ་ཅིག་བསྟན་གནངམ་ད་ལུ་ཏེ་ཡར་གོང་ལུ་བཟུམ་སྦེ་ར་ལ་ལུ་ཅིག་གིས་ད་སེམས་ཅན་ག་ར་གི་དོན་ལུ་སངས་རྒྱས་གོ་འཕང་ཐོབ་པར་ཤོག་ཅིག་ཟེར་བྱང་ཆུབ་ཏུ་སེམས་བསྐྱེད། ལ་ལུ་ཅིག་གིས་དེ་ནང་ར་དགྲ་བཅོམ་པའི་གི་གོ་འཕང་ཐོབ་འགྱོ། ཏེ་དེ་ལས་ལ་ལུ་ཅིག་དེ་ནང་ར་ལོག་ཚེ་ཤུལ་མ་ལྷ་དང་མི་ལུ་སྐྱེ་ནི་གི་ཏེ་བསོད་ནམས་ཀྱི་ཚོགས་ཏེ་བསགས་ཏེ་སྦེ་འབད་འབད་མི་ཏེ་གྱངས་ཁ་མ་ཆོདཔ་སྦེ་ཐོན་ཡི་ཟེར་ཨིན་པས་ལགས། ཚེས་དགུ་ལུ་ཏེ་སངས་རྒྱས་ཀྱིས་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ད་ཨ་ནི་གི་སྐོར་ལས་ཞུ་དོ་འབད་བ་ཅིན། ཚེས་དགུ་ཚངས་པའི་རྒྱལ་པོས་མཆོད་པའི་ཚེ། ཚངས་པའི་བར་དུ་ཁྱབ་པའི་སྐུ་སྤྲུལ་ནས། སྐུ་ལས་འོད་ཟེར་ཆེན་པོ་འབྱུང་གྱུར་པ། ཀུན་གྱིས་མཐོང་བ་མཛད་ལ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ། ཏེ་ཚེས་དགུ་གི་སྐབས་འདི་ནང་ལུ་ཏེ་སངས་རྒྱས་ཀྱི་སྦྱིན་བདག་འདི་ལྷ་ཚངས་པའི་གི་རྒྱལཔོ་ཨིན་པས། ཨ་ནི་ལྷ་ཚངས་པའི་གི་རྒྱལཔོ་གིས་ད་སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་དང་བཅས་པ་ཏེ་གདན་འདྲེན་ཏེ་སྦེ་ཞབས་ཏོག་བསྙེན་བཀུར་ཚུ་ཞུ་སྟེ་སྦེ་ཏེ་འབད་ཡི་ཟེར་ཨིན་པས། ད་ཨ་ནི་སྐབས་ལུ་སངས་རྒྱས་ཀྱིས་རྫུ་འཕྲུལ་ག་དེ་སྦེ་སྟོན་ཡི་གོ་ཟེར་བ་ཅིན། ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་འདི་གནམ་མེད་ས་མེད་སྦོམ་སྦེ་ཏེ་ཡར་ལྷ་ཚངས་ལྷ་ཟེར་ཡོདཔ་སྨོ་ཤིག་ལགས། གཟུགས་ཁམས་ཀྱི་ལྷ། ཏེ་ཨ་ནཱ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་སངས་རྒྱས་ཀྱི་ལྷ་འདི་ག་ཅི་ལོ་སངས་རྒྱས་ཀྱི་སྐུ་གཟུགས་འདི་གིས་ཡར་ཚངས་ལྷ་གི་ལྷ་ཡི་གི་གནས་ལས་ཏེ་སྦོམ་སྦེ། དེ་ལས་སྐུ་གཟུགས་ཨ་ནི་སྦེ་གནམ་མེད་ས་མེད་སྦོམ་ཡར་གཟུགས་ཁམས་ཚངས་པའི་གི་ལྷ་ཡི་གནས་ཚུན་ཚོད་ཁྱབ་སྦེ་བསྟན་ཞིནམ་ལས་ད་ཨ་ནཱ་ལུ་སངས་རྒྱས་ཀྱི་ཏེ་སྐུ་འདི་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་ད་ཨ་ནི་སྦེ་སྤྲུལ་ཏེ་སྦེ་ཏེ་སངས་རྒྱས་ཀྱི་སྐུ་གཟུགས་ཁ་ལས་འོད་ཟེར་གྱངས་ཁ་གིས་མ་ཆོདཔ་སྦེ་ཏེ་འོད་ཟེར་བསམ་གྱིས་མི་ཁྱབ་པ་སྦེ་ཏེ་འཕྲོ་ཞིནམ་ལས་དེ་གིས་གནམ་དང་ས་ཡོད་རིགས་ཡོད་ཚད་ཅིག་ག་ར་འོད་ཟེར་གྱིས་ཁྱབ། ཏེ་གནམ་དང་ས་འདི་ཚུ་ག་ར་འོད་ཟེར་གྱིས་གསལ་ཏོག་ཏོ་སྦེ་ད་ཨ་ནི་སྦེ་ཏེ་མཐོང་སྦེ་རྫུ་འཕྲུལ་ཨ་ནི་སྦེ་བསྟན་གནང་ཡི་ཟེར་མས། ད་ཨ་ནི་རྫུ་འཕྲུལ་ཨ་ནི་སྦེ་སངས་རྒྱས་ཀྱི་སྐུ་གཟུགས་གནམ་མེད་ས་མེད་སྦོམ་ནཱ་འཇིག་རྟེན་འཛམ་བུ་གླིང་ནང་ལས་ཡར་གཟུགས་ཁམས་ཚངས་པའི་གི་ལྷ་ཚུན་ཚོད་ཁྱབ་སྦེ། དེ་ལས་འདི་ནང་ལུ་སངས་རྒྱས་སྐུ་གཟུགས་འདི་གཟི་བརྗིད་དང་འོད་མདངས་དང་ཚད་མེད་པའི་འོད་ཟེར་གྱིས་གནམ་དང་ས་ག་ར་ཁྱབ་སྦེ་ད་ཨ་ནི་སྦེ་སྤྲུལ་ཏེ་སྦེ་བསྟན་གནངམ་ད་ལུ། ཏེ་ད་ཨ་ནི་སྦེ་སངས་རྒྱས་ཀྱི་སྐུ་གཟུགས་འདི་ཏེ་དེ་ནང་འཛོམས་མི་གི་སེམས་ཅན་ག་ར་གིས་མཐོང་ཚུགསཔ་སྦེ་བྱིན་གྱིས་བརླབས། དེ་ལས་ཨ་ནི་སྦེ་ཞིནམ་ལས་སངས་རྒྱས་ཀྱིས་ཏེ་དམ་པའི་ཆོས་འདི་གསུངས་འབདཝ་ད་ལུ་ཏེ་དེ་ནང་འཛོམས་མི་སེམས་ཅན་ག་ར་གིས་སངས་རྒྱས་ཀྱིས་གསུངས་མི་གི་དམ་པའི་ཆོས་འདི་ཚུ་ཏེ་རྣམ་ཅོ་ཁ་ལུ་ཐོས་ཏེ་སྦེ། ཏེ་ཡང་ཆ་ཁྱབ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་རང་སོ་སོ་གི་བློ་ཡི་གི་རིམ་པ་དང་འཚམས་པའི་གི་ཆོས་རྣམ་པ་སྣ་ཚོགས་ཏེ་བསྟན་ཏེ་སྦེ་འབདཝ་ད་ལུ་ཏེ་འཁོར་ལེ་ཤ་ཅིག་ཏེ་ཡང་བྱང་ཆུབ་མཆོག་ཏུ་སེམས་བསྐྱེད། དེ་ལས་སྦེ་རྒྱུན་ཞུགས་ཕྱིར་འོང་ཕྱིར་མི་འོང་ལ་སོགས་པའི་གི་འབྲས་བུ་ཐོབ། དེ་ལས་ཏེ་ལྷ་དང་མི་ཡི་གི་དགེ་བའི་རྩ་བ་བསྐྱེད་དེ་སྦེ་ཏེ་འབད་མི་གྱངས་ཁ་གིས་མ་ཆོདཔ་སྦེ་ཐོན་ཡི་ཟེར་ཨིན་པས་ལགས། ཏེ་དེ་ལས་ད་ཚེས་10གི་ཚེ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ཟེར་བ་ཅིན། ཚེས་10རྒྱལ་ཆེན་བཞི་ཡིས་མཆོད་པའི་ཚེ་ཟེར་ཨ་ནི་ཚེས་10གི་ཚེ་ཏེ་ད་སངས་རྒྱས་ཀྱི་སྦྱིན་བདག་འདི་ཤར་ཕྱོགས་རྒྱལཔོ་ལྷོ་ཕྱོགས་རྒྱལཔོ་ནུབ་ཕྱོགས་རྒྱལཔོ་བྱང་ཕྱོགས་རྒྱལཔོ་ཨ་ནི་རྒྱལ་ཆེན་བཞི་ཨིན་པས། ཏེ་རྒྱལ་ཆེན་བཞི་གིས་ཏེ་སངས་རྒྱས་དགེ་འདུན་དང་བཅས་པ་སྤྱན་དྲངས་ཏེ་སྦེ་ཏེ་ཉིན་མོ་གི་གུང་ཚིགས་འདི་ཚུ་མ་ཏོག་ཏོ་བཤམས་ཏེ་སྦེ་ཏེ་མཆོད་པ་རྒྱ་ཆེན་པོ་སྦེ་ཕུལ་ཏེ་སྦེ་འབད་ཡི་ཟེར་ཨིན་པས། ད་ཨ་ནི་གི་སྐབས་འདི་ནང་ལུ་ཏེ་སྲིད་རྩེའི་བར་དུ་ཆགས་པའི་སྐུ་སྤྲུལ་ནས། སྐུ་ལས་འོད་ཟེར་སྣ་ཚོགས་འབྱུང་གྱུར་པ་ཟེར། ཏེ་སངས་རྒྱས་ཀྱི་དེའི་སྐབས་ལུ་རྫུ་འཕྲུལ་འདི་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་འདི་ཏེ་རྒྱལ་ཆེན་བཞི་ཡི་རིས་ལས་ཡར་མཐོ་སྦེ་ཡར་སྲིད་པའི་རྩེ་མོ་ཚུན་ཚོད་ལུ་ཏེ་སངས་རྒྱས་ཀྱི་སྐུ་འདི་གིས་ལྷོདཔ་སྦེ་ སྐུ་འདི་གིས་ཨ་ནི་ཏེ་དེ་ལས་འཇིག་རྟེན་གྱི་ཁམས་ལྟེམ་ལྟེ་གང་སྦེ་ད་ཨ་ནི་སྦེ་རྫུ་འཕྲུལ་བསྟན་གནང་ཡི་ཟེར་མས། དེ་ལས་སངས་རྒྱས་ཀྱི་སྐུ་གཟུགས་འདི་ཡང་སྲིད་རྩེ་ཚུན་ཚོད་ཁྱབ་སྦེ་བསྟན་གནང་ཞིནམ་ལས་ཏེ་སངས་རྒྱས་ཀྱི་སྐུ་གཟུགས་དེ་ལས་འོད་ཟེར་བསམ་གྱིས་མི་ཁྱབ་པ་སྤྲོས་ཏེ་སྦེ་ཏེ་དེ་ལས་འོད་ཟེར་གྱིས་ཏེ་འཁོར་འདི་ཚུ་ལུ་ཏེ་དེ་ལས་ཨ་ནི་ད་སངས་རྒྱས་ཀྱིས་ད་འོད་ཟེར་བསམ་གྱིས་མི་ཁྱབ་པ་སྤྲོས་པའི་སྒོ་ལས་སྦེ་ཏེ་འཁོར་འདི་ཚུ་ལུ་ཏེ་དམ་པའི་ཆོས་ཏེ་བསྟན་གནང་ཡི་ཟེར་མས། ད་ཨ་ནི་སྦེ་དམ་པའི་ཆོས་བསྟན་པའི་སྐབས་འདི་ནང་ལུ་ཏེ་གནམ་མེད་ས་མེད་ཚིག་དང་དོན་གསལ་བ་ཏེ་ག་ར་གིས་གོ་ཚུགསཔ། ག་ར་གིས་སངས་རྒྱས་ཀྱི་སྐུ་གཟུགས་འདི་འཇིག་རྟེན་གྱི་ཁམས་ག་ར་ཏེ་ཁྱབ་སྦེ་ཨ་ནི་སྦེ་ཏེ་མཇལ་ཏེ་སྦེ་ཏེ་དེ་ནང་འཛོམས་མི་གི་ལྷ་དང་མི་འདི་སེམས་ཁ་ལུ་གནམ་མེད་ས་མེད་ཏེ་དད་པ་དང་མོས་གུས་དང་དགའ་བ་སྐྱེས་ཅི་ཟེར་མས། ད་ཨ་ནི་འདི་སྐུ་ལས་འོད་ཟེར་སྣ་ཚོགས་རྒྱུན་གྱུར་པ། ཀུན་གྱིས་མཐོང་ཞིང་གསུང་ཐོས་ཕྱག་འཚལ་ལོ་ཟེར་མི་འདི་མས། སངས་རྒྱས་ཀྱི་སྐུ་ལས་འོད་ཟེར་རྣམ་པ་ག་ཅི་ར་དང་པ་སངས་རྒྱས་ཀྱི་སྐུ་གཟུགས་འདི་གིས་ཏེ་སྲིད་རྩེའི་བར་དུ་ཁྱབ་པའི་སྐུ་སྤྲུལ་ནས་ཟེར། སྐུ་འདི་ཡང་སྲིད་པའི་རྩེ་མོ་ཚུན་ཚོད་ཁྱབ་པའི་གི་སྐུ་སྤྲུལ། དེ་ལས་སྐུ་ལས་འོད་ཟེར་སྣ་ཚོགས་རྒྱུན་གྱུར་པ་ཟེར་ཨ་ནི་སྲིད་རྩེ་ཁྱབ་པའི་སྐུ་དེ་ལས་ཉིམ་ལས་འོད་ཟེར་ཤར་ཏེ་འགྱོ་བཟུམ་སྦེ་འོད་ཟེར་བསམ་གྱིས་མི་ཁྱབ་པ་སྦེ་འཕྲོས། དེ་ལས་དེ་བཟུམ་མའི་གི་འོད་ཟེར་སྐུ་གཟུགས་སྲིད་རྩེར་ཁྱབ་པ་འདི་ཏེ་དེ་ནང་འཛོམས་མི་ག་ར་གིས་ཏེ་མཇལ་ཚུགསཔ། སངས་རྒྱས་ཀྱིས་གསུངས་མི་གི་ཏེ་ཚིག་འདི་ཚུ་ག་ར་གིས་ཏེ་གོ་ཚུགསཔ་སྦེ་འབད་དེ་སྦེ་དེ་ནང་ལུ་ལྷ་དང་མི་འདི་སེམས་ལུ་གནམ་མེད་ས་མེད་དགའ་བ་དང་དད་པ་དང་མོས་པ་རངས་པ་སྐྱེས་ཅི། ད་ཨ་ནི་འབདཝ་ད་ལུ་དེ་ནང་ལུ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་འཁོར་སློབ་མ་འདི་ཚུ་རང་སོ་སོའི་གི་བློ་དང་འཚམས་པའི་གི་ཆོས་ཏེ་བསྟན་གནངམ་ད་ལུ་ཏེ་འཁོར་སློབ་མ་ཆ་ཁྱབ་དེ་ནང་འཛོམས་མི་གི་འཁོར་ཆ་ཁྱབ་ཏེ་ལ་ལུ་ཅིག་ད་སེམས་ཅན་ག་ར་འཁོར་བའི་སྡུག་བསྔལ་ལས་གྲོལ་ཏེ་སྦེ་རྫོགས་པའི་སངས་རྒྱས་གོ་འཕང་བཀོད་ནི་ཟེར། ཏེ་སེམས་ཅན་ག་ར་གི་དོན་དག་ལུ་ང་གིས་སངས་རྒྱས་གོ་འཕང་སྒྲུབ་ནི་ཟེར། ཨ་ནི་བྱང་ཆུབ་མཆོག་ཏུ་སེམས་བསྐྱེད་མི་ལེ་ཤ་ཐོན། དེ་ལས་རྒྱུན་ཞུགས་ཕྱིར་འོང་ཕྱིར་མི་འོང་ལ་སོགས་པའི་འབྲས་བུ་ཐོབ་མི་ཏེ་ལྷ་དང་མིའི་དགེ་བའི་རྩ་བ་བསྐྱེད་དེ་སྦེ་ཏེ་འབད་མི་གྱངས་ཁ་གིས་མ་ཆོད་པའི་དོན་ཨིན་ཟེར་ཨིན་པས། ད་ཉིནམ་11པ་ཟེར་རུང་འདྲ་ཚེས་11གི་ཚེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ཟེར་བ་ཅིན། 11 མགོན་མེད་ཟས་སྦྱིན་གྱིས་མཆོད་ཚེ་ཟེར། ཏེ་དེ་ལས་ད་ཉིནམ་11པའི་གི་སྐབས་འདི་ནང་ལུ་ད་སངས་རྒྱས་ཀྱི་སྦྱིན་བདག་འདི་སངས་རྒྱས་ཁོ་རའི་གི་སྦྱིན་བདག་ཡོད་ཤོས་མེད་ཤོས་ཏེ་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་འདི་ཨིན་པས། ཨ་ནི་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ཁོང་གི་ཁྱིམ་ནང་ལུ་གདན་འདྲེན་ཏེ་སྦེ་ཏེ་སངས་རྒྱས་ལུ་ཉི་མ་གི་གུང་ཚིགས་འདི་ཚུ་མ་བཏུབ་བཏུབ་སྦེ་བཤམས་ཏེ་སྦེ་ཏེ་ཞབས་ཏོག་བསྙེན་བཀུར་ཞུ་ཡི་ཟེར་ཨིན་པས། ཨ་ནི་སྐབས་ལུ་ད་རྫུ་འཕྲུལ་ག་དེ་སྦེ་སྟོན་ཡི་ག་ཟེར་བ་ཅིན། སྟོན་པ་སེང་གེའི་ཁྲི་ལ་བཞུགས་བཞིན་དུ། སྐུ་ནི་མི་སྣང་འོད་ཀྱི་ཕུང་པོར་གྱུར། ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཏེ་དེ་ལས་ཐུགས་བྱམས་པའི་ཏིང་ངེ་འཛིན་ལུ་ཏེ་མཉམ་པར་བཞག་སྟེ་སྦེ་ཨ་ནི་ཚེས་11གི་ཉིནམ་ཁྱིམ་བདག་མགོན་མེད་ཟས་སྦྱིན་གྱིས་སྤྱན་དྲངས་ཏེ་སྦེ་མཆོད་པའི་སྐབས་ལུ་ཏེ་སངས་རྒྱས་ཐུགས་བྱམས་པའི་ཏིང་ངེ་འཛིན་ལུ་བཞུགས་ཞིནམ་ལས་ཏེ་སྐུ་མདོག་འདི་ཏེ་གསེར་གྱི་མདོག་བཟུམ་སྦེ་ཏེ་སེང་གེ་གིས་བཏེགས་པའི་ཁྲི་ལུ་བཞུགས་ཅི་ཟེར་ཨིན་པས། དང་པ་སྟོན་པ་སེང་གེའི་ཁྲི་ལ་བཞུགས་བཞིན་དུ། དེ་ལས་སངས་རྒྱས་ཨ་ནི་ཐུགས་བྱམས་པའི་ཏིང་ངེ་འཛིན་ལ་བཞུགས། དེ་ལས་སྐུ་མདོག་གསེར་གྱི་མདོག་བཟུམ་ཏེ་གསེར་གྱི་ཁྲི་ལ་བཞུགས་ཞིནམ་ལས་དེ་ལས་ག་དེ་སྦེ་མཛད་ཅི་ག་ཟེར་བ་ཅིན། སྐུ་ནི་མི་སྣང་འོད་ཀྱི་ཕུང་པོར་གྱུར། ད་སངས་རྒྱས་ཀྱི་སྐུ་འདི་ག་གིས་མ་མཐོང་པས། ག་གིས་མཇལ་མ་ཚུགས། ཏེ་འོད་ཟེར་དཀར་སེར་དམར་ལྗང་ཏེ་འབར་ཏེ་སྦེ་ཏེ་ཨ་ནི་སྦེ་བསྟན་གནང་ཡི་ཟེར་མས། ད་སངས་རྒྱས་ཀྱི་སྐུ་ངོ་མ་ག་གིས་མཇལ་མ་ཚུགས་པས་ཞིནམ་ལས་ཏེ་འཇིག་རྟེན་གྱི་ཁམས་འདི་དེ་ནང་ལུ་འོད་ཟེར་ཏེ་དཀར་སེར་དམར་ལྗང་གི་འོད་ཟེར་དཀར་སེར་དམར་ལྗང་ཏེ་སྦེ་བསྟན་གནང་། དེ་ལས་སངས་རྒྱས་ཀྱིས་ཏེ་ཤིན་ཏུ་འཇམ་པའི་གསུང་གི་སྒོ་ལས་སྦེ་ཏེ་འཁོར་སློབ་མ་འདི་ཚུ་ལུ་ཏེ་དམ་པའི་ཆོས་བསྟན་ཏེ་སྦེ་ཨ་ནི་ཏེ་དམ་པའི་ཆོས་བསྟན་གནང་མི་འདི་འཁོར་སློབ་མ་འདི་ཚུ་གིས་དེ་བཟུམ་མའི་གི་དམ་པའི་ཆོས་འདི་ག་ར་གིས་ཏེ་གོཝ་སྦེ་ཏེ་དེ་སྦེ་མཛད་གནང་ཡི་ཟེར་མས། སྐུ་ནི་མི་སྣང་འོད་ཀྱི་ཕུང་པོར་གྱུར། གསུང་གིས་ཆོས་སྟོན་མཛད་ལ་ཕྱག་འཚལ་ལོ་ཟེར་མི་འདི། ད་ཨ་ནི་སྦེ་སངས་རྒྱས་ཀྱིས་ཏེ་འཁོར་སློབ་མ་འདི་ཚུ་ག་ར་གིས་གོཝ་སྦེ་ཏེ་དམ་པའི་ཆོས་ཨ་ནི་སྦེ་བསྟན་གནངམ་ད་ལུ་ཨ་ནི་ཉིནམ་11པའི་གི་སྐབས་ནང་ལུ་ཏེ་འཁོར་ལེ་ཤ་ཅིག་གིས་ཏེ་བྱང་ཆུབ་མཆོག་ཏུ་སེམས་བསྐྱེད། ཏེ་ལ་ལུ་ཅིག་ཏེ་འབྲས་བུ་རྒྱུན་ཞུགས་དགྲ་བཅོམ་ལ་སོགས་པའི་གི་ཏེ་ཡང་འཕགས་པའི་གི་འབྲས་བུ་ཐོབ་འགྱོ། ལ་ལུ་ཅིག་ཏེ་ལྷ་དང་མི་ལུ་སྐྱེ་ནི་གི་བསོད་ནམས་ཡང་ཏེ་རྒྱ་ཆེན་པོ་བསགས་ཏེ་སྦེ་འབད་མི་ཏེ་གྱངས་ཁ་གིས་མ་ཆོད་པའི་དོན་ཨིན་ཟེར་ཨིན་པས་ལགས། ལགས་སོ་ལགས། ད་ཨ་ནི་གི་ཚེས་1ལས་ཚེས་11ཚུན་ཚོད་ལུ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ད་ཕྱི་རོལ་མུ་སྟེགས་པའི་གི་སྟོན་པ་སྡེ་དྲུག་དང་རྫུ་འཕྲུལ་འགྲན་པའི་སྐབས་ལུ་ཏེ་རྫུ་འཕྲུལ་ག་དེ་སྦེ་བསྟན་གནང་ཡི་ག་ད་ཨ་ནི་གི་སྐོར་ལས་ཞུ་ཚར་སོ་ཡི་ཟེར་ཞུ་དོ་ལགས། ལགས་སོ། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།